པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། ཨོ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག་ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་འཕྲིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། དེ་ཁར་བཀྲ་ཤིས་སྒང་སག་སྟེང་རྒེད་འོག་གི་མི་ཚུ་གིས་འཚོ་བ་སྐྱོང་ནིའི་དོན་ལུ་ལུག་གསོ་དོ་ཡོདཔ་ཨིན་རུང་ཏེ་ད་རེས་ལུག་གསོ་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ཨིན་མས། ཏེ་ད་རེས་བལ་དང་ཁོང་རའི་རང་ལུགས་ཀྱི་གྱོན་ཆས་འཐག་ནི་གི་དོན་ལུ་ཏེ་ལུག་གསོ་མི་འདི་ཁྱིམ་གུང་པ་40་དེ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་རི་ཁ་ལས་ཕར་འཁྱམས་སྡོད་མི་རོ་ཁྱི་ཚུ་གིས་ལོ་ལྟར་བཞིན་དུ་ལུག་30་དང་40་གི་བར་ན་བསད་དོ་ཡོདཔ་ལས་ཏེ་མི་སེར་ཚུ་ལུག་གསོ་ནི་གི་སྤྲོ་བ་བྱུངམ་མས་ཟེར་བཤད་ཅི། རི་ཁ་ལས་ཕར་འཁྱམས་སྡོད་མི་རོ་ཁྱི་ཚུ་གིས་ཚལ་མ་དང་ཆུའི་མཐའམ་དང་དེ་ལས་རྡོ་སྦོམ་ཚུ་གི་རྒྱབ་ཁ་ལས་ཕར་ཡིབ་སྡོད་དེ་ལུག་ཚུ་གདོང་ཁར་ལྷོདཔ་ཅིག་བསད་དོ་ཡོདཔ་ཨིན་མས། ལུག་སྲུང་ནི་གི་དོན་ལས་མི་ཚུ་གིས་ཁོང་རའི་ལུག་ཚུ་གཡུས་ཀྱི་རྩ་བ་ལས་ཕར་དང་ས་གོ་ལ་ལུ་ཅིག་ར་བ་བསྒོར་ཏེ་བཞག་དོ་ཡོད་རུང་ལུག་ཚུ་རོ་ཁྱི་ལུ་ཤོར་ནི་འདི་བཀག་མ་ཚུགས་པར་འདུག། ཏེ་ལུག་ཚུ་རྩྭ་ཟ་སའི་རྩྭ་འབྲོག་ལངམ་སྦེ་མེད་མི་དང་སེམས་ཅན་ཚུ་གིས་གནོད་པ་བཀལ་མི་ལུ་བརྟེན་སག་སྟེང་ལུ་ལུག་གསོ་མི་འདི་མར་ཕབ་འགྱོ་དོ་ཡོདཔ་སྦེ་བཤད་ཅི། གོ་མ་ཏེ་ཨོམ་མང་པོ་མ་ལ་ཨོམ་30་ཨོབ་ཏུར་ཕང་། ཧེ་མ་འབད་བ་ཅིན་ང་ལུ་ལུག་30་དེ་ཅིག་ཡོད་རུང་རི་ཁ་ལས་ཕར་འཁྱམས་སྡོད་མི་རོ་ཁྱི་ཚུ་གིས་བསད་དོ་ཡོདཔ་ལས་ལུག་གི་གྱངས་ཁ་མར་ཕབ་འགྱོ་སྟེ་ཡོད། ཏེ་ང་བཅས་ཀྱིས་ལུག་སྲུང་རུང་ར་རོ་ཁྱི་འདི་ཚུ་གིས་བསད་ནི་ལས་བཀག་ར་མི་ཚུགས་པས། ངམ་རང་ངམ་ཨོམ་ད་རེ་གོ་ནི་བུ་ངམ་རང་ཆུ་ན་སར་ཨོམ། གཞུང་གི་རང་སྐྱོང་གི་ལ་ས། ཨོ་དེར་ག་ཉིང་ཐུ་རེ། ང་ལུ་ལུག་ཚུ་རྒེད་འོག་གིས་གནང་ཡོདཔ་ད་ཁོང་གིས་གནམ་དགུན་ལུ་ཚར་གཅིག་དང་སོ་ཁ་ཚར་གཅིག་སྦེ་ལོ་གཅིག་ནང་ཕྱུ་གུ་ཚར་གཉིས་ཚརཝ་ཨིན། ཨིན་རུང་ཁོང་ག་ར་རོ་ཁྱི་གིས་བསད་དཔ་ལས་ད་རེས་ང་ལུ་ལུག་གཉིས་ལས་མེད། ཏེ་རོ་ཁྱི་འདི་ཚུ་གིས་ལུག་བསད་པ་གིས་མ་ཚད་པར་རང་གཅིག་སྦེ་སྡོད་པ་ཅིན་ང་བཅས་ཡང་སྡང་འོང་མས། ད་རེས་ཆོ་འདི་ད་གནམ་ས་མེད་ཡང་མ་ན་ཐུ་ནི་ཚུན་ཚོད་འདི་ཨའི་ནི་སོང་རང་ཁུ་ང་མ་ལས། ཏེ་མི་ཚུ་གིས་སླབ་མི་ནང་ལུག་གི་གྱངས་ཁ་མར་ཕབ་འགྱོ་མི་འདི་གིས་བལ་གྱི་ཐོན་ཤུགས་ལུ་ཐོ་ཕོག་དོ་ཡོདཔ་ལས་སག་སྟེང་གི་རང་ལུགས་ཀྱི་གྱོན་ཆས་དང་གདན་ཚུ་འཐག་ནི་ལུ་ལཱ་ཁག་བཏངམ་མས་ཟེར་ཨིན་མས། རོ་ཁྱི་གི་མར་ཕབ་འབད་ནི་འདི་ངོ་མ་འདི་ལགས་ད་ཐབས་ལམ་འདི་ང་བཅས་ཀྱིས་ད་ཨ་ནི་ཁབ་ད་ང་བཅས་གཞུང་གིས་ཨ་ནི་གོ་སྐབས་གནང་ཞིནམ་ལས་ད་ཚད་ཅིག་མར་ཕབ་འགྱོ་འོང་ཟེར་ཏེ་རེ་བ་ཅིག་ཨ་ནི་སྦེ་བསྐྱེད་དོ། ཏེ་ད་ནཱ་ལས་ཕར་ཏེ་ང་བཅས་ཀྱིས་ནཱ་གིས་གསུང་དོ་བཟུམ་སྦེ་ཏེ་རོགས་མ་གིས་ང་བཅས་ཀྱི་གཞུང་གིས་ཨ་ནི་རོ་ཁྱི་གི་གསོ་སྐྱོང་འཐབ་ས་ལས་ཀྱི་ཕར་ཏེ་ག་དེ་སྦེ་ཁོང་གིས་ཐབས་ལམ་འབད་ཚུགས་ག་ཏེ་ད་ཐབས་ལམ་ཅིག་གནང་པ་ཅིན་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་འབྲི་ནི་གི་འཆར་གཞི་ཅིག་ཡོད་ལགས། ན་ཧིང་གི་རྩིས་ལོ་ནང་རྒེད་འོག་བདག་སྐྱོང་གིས་སག་སྟེང་ལུ་ལུག་གསོ་ནི་འདི་ལོག་ཧེ་མ་བཟུམ་སྦེ་བཟོ་ནིའི་དོན་ལུ་ཟད་འགྲོ་དངུལ་ཀྲམ་འབུམ་ཕྱེད་དང་གཉིས་བཏང་སྟེ་བུམ་ཐང་དང་ཕོབ་སྦྱིས་ཁ་ལས་ལུག་150་ཉོ་ཡོདཔ་ཨིན་མས། ཏེ་ད་རེས་སག་སྟེང་ལུ་ཁྱིམ་གུང་པ་40་དེ་ཅིག་ནང་ལུག་ཡོངས་བསྡོམས་200་མ་ལངམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ལོ་10དེ་ཅིག་གི་ཧེ་མ་པདྨ་དགའ་ཚལ་ཁང་མ་སྤྱི་འོག་གི་མི་སེར་ཚུ་གི་འོང་འབབ་བཟོ་ནི་དང་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལུ་ཏེ་ཨར་ལེན་ཅིག་གི་ལཱ་འབད་ནི་འགོ་བཙུགས་ནུག། དེ་ལས་ཚུར་མི་ཚུ་གིས་དངུལ་གྱི་འོང་འབབ་དུམ་གྲ་རེ་བཟོ་ཚུགས་ཏེ་ཡོདཔ་ཨིན་རུང་ཏེ་ཁོང་གིས་མནོ་དོ་བཟུམ་སྦེ་འོང་འབབ་བཟོ་མ་ཚུགས་པས། ཨིན་རུང་དུས་ཅི་ཨར་ལེན་ཅིག་གི་གོང་ལོག་ལྟབ་ཀྱིས་ཡར་སེང་སོང་ཡོདཔ་ལས་ཏེ་ཨར་ལེན་ཅིག་གི་ལཱ་འབད་མི་ཚུ་ཏི་རུ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་བསྐྱེད་དོ་ཡོདཔ་སྦེ་བཤད་ཅི། ལོ་10དེ་ཅིག་གི་ཧེ་མ་པདྨ་དགའ་ཚལ་ཁང་མ་ལུ་ཚལ་ལུ་ཚུ་ནད་འབུབ་ཀྱིས་ཤི་ནི་འགོ་བཙུགས་པའི་ཤུལ་མི་སེར་ཚུ་གིས་ཨ་ལན་ཅི་གི་ལཱ་འབད་ནི་འགོ་བཙུགས་ནུག། ཏེ་ན་ཧིང་ཨ་ལན་ཅི་ཀེ་ཇི་གང་ལུ་དངུལ་ཀྲམ་700ལས་ལྷག་སྟེ་ཐོབ་མ་ཚུགས་རུང་དུས་ཅི་1400དང་1500དེ་རེ་ཐོབ་ཚུགས་དོ་ཡོདཔ་སྦེ་བཤད་ཅི། དུས་ཅི་ཨ་ལན་ཅི་གི་གོང་འདི་ལེགས་ཤོམ་སྦེ་ཐོབ་ཅི། ད་ལས་ཕར་ཡང་གོང་འདི་དེ་སྦེ་ར་སྡོད་པ་ཅིན་མི་ཚུ་གིས་ཨ་ལན་ཅི་གི་ལཱ་འདི་བརྩོན་ཤུགས་བསྐྱེད་དེ་ར་འབད་འོང་ཟེར་མནོཝ་མས། དུས་ཅི་གོང་ལེགས་ཤོམ་ཐོབ་ནི་དེ་གིས་ལཱ་རྩ་འགེངས་འབད་ནི་གི་སེམས་ཤུགས་ཐོབ་ཅི། ཏེ་དུས་ཅི་བཟུམ་སྦེ་འོང་འབབ་མང་སུ་བཟོ་ཚུགས་པའི་སྒང་ལས་ཕམ་སྤུན་ཆ་ཚུ་ལུ་འབད་དགོཔ་བཅའ་དགོཔ་ཡོད་མི་ཚུ་ཡང་འབད་ཚུགས་པའི་ཁར་སྐྱིན་འགྲུལ་བཏབ་དགོ་མི་ཚུ་ཡང་བཏབ་ཚུགས་པས། དུས་ཅི་གཡུས་ཁའི་མི་མང་ཤོས་ཅིག་གིས་ར་གོང་ལེགས་ཤོམ་ཐོབ་སྟེ་འོང་འབབ་ལེགས་ཤོམ་སྦེ་བཟོ་ཚུགས་ཅི། ཨ་ལུ་ཚུ་གིས་ཡང་གཡུས་ཁ་ལུ་སྡོད་དེ་ལཱ་རྩ་འགེངས་འབད་ཚུགས་པ་ཅིན་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་བློ་སྟོབས་ཐོབ་ནུག། ཏེ་དུས་ཅི་ཁྱིམ་གུང་པ་རེ་གིས་ཨ་ལན་ཅི་ཚོང་འབྲེལ་འཐབ་སྟེ་འོང་འབབ་དངུལ་ཀྲམ་སྟོང་ཕྲག་50ལས་འབུམ་བདུན་གྱི་བར་ན་ཐོབ་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་ད་ལས་ཕར་ཡང་ཨ་ལན་ཅི་གི་ལཱ་རྒྱ་སྐྱེད་འབད་དེ་རྩ་འགེངས་ལཱ་འབད་ནི་གི་རེ་བ་ཡོད་ཟེར་བཤད་ཅི། ཨ་ལུ་ཚུ་ཕྱི་ཁ་ལས་ཕར་སྡོད་དོ་ཡོདཔ་ལས་ཁྱིམ་ནང་ལུ་སྡོད་མི་ང་བཅས་གཉིས་ལས་མེད་རུང་ལཱ་འདི་འཕྲོ་མཐུད་དེ་འབད་ནི་གི་འཆར་གཞི་ཡོད། ཏེ་ད་ལྟོ་ཨ་ལན་ཅི་འདི་ས་ཆ་ཨེ་ཀར་1ལྷགཔ་ཅིག་ནང་འབད་དོ་ཡོད་རུང་རྒྱ་སྐྱེད་འབད་ནི་གི་རེ་བ་ཡོད། ང་བཅས་ལུ་ཞིང་ཆུ་ཡོད་པ་ཅིན་ཐོན་ཤུགས་འདི་ཧེང་སྐལ་ར་ལེགས་ཤོམ་འོང་ནི་མས། དེ་ཡང་ཆུའི་བཀག་གི་འོག་ལུ་ར་ངེ་གི་ཨ་ལན་ཅི་གི་ཞིང་མི་ཅིག་ཡོད་མི་འདི་ཆུ་ཡོད་ནི་དེ་གིས་ཐོན་ཤུགས་ལེགས་ཤོམ་འདུག། ཏེ་ཆུ་ར་ཡོད་པ་ཅིན་མཇུག་ལས་མཇུག་སུ་ལཱ་འདི་རྒྱ་སྐྱེད་འབད་ནི་གི་རེ་བ་ཡོད། ཧེ་མ་འབད་བ་ཅིན་ཨ་ལན་ཅི་ཟླཝ་དྲུག་ནང་ཚར་གཅིག་ལས་བརྒལ་བསལ་ནི་མེད། ད་ཨ་ལན་ཅི་གི་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་ལས་ཟླཝ་རེ་ནང་ཚར་རེ་བསལ་ནི་གི་རེ་བ་ཡོད། དུས་ཅི་ཡུ་རུང་རྒེད་འོག་ནང་ལས་ཨ་ལན་ཅི་མེ་ཊིག་ཊོན་6ལྷགཔ་ཅིག་ཚོང་འབྲེལ་འཐབ་སྟེ་འོང་འབབ་དངུལ་ཀྲམ་ས་ཡ་9ལྷགཔ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ཏེ་སྤྱི་འོག་ཚུ་གི་གྲས་ལས་ཁང་མ་ལས་ཨ་ལན་ཅི་མེ་ཊིག་ཊོན་4ལྷགཔ་ཅིག་ཚོང་འབྲེལ་འཐབ་ཡོདཔ་ད་དེ་གིས་འོང་འབབ་དངུལ་ཀྲམ་ས་ཡ་6ལྷགཔ་ཅིག་བཟོ་ཚུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་གླང་ཤིང་ཕུག་རྒེད་འོག་གི་མི་སེར་ཚུ་གིས་མོ་རིང་ག་ཟེར་མི་འདི་ཤིང་བྱ་གི་འདབ་མ་ཚོང་འབྲེལ་འཐབ་སྟེ་འོང་འབབ་ཐེབས་བཟོ་དོ་ཡོདཔ་ཨིན་མས། དེ་ཡང་མི་ཚུ་གིས་བྱ་ཤིང་གི་འདབ་མ་ཚུ་རྒེད་འོག་ནང་ལུ་ཇ་བཟོ་ནི་གི་ཚོང་ལཱ་འབད་མི་ན་གཞོན་མཉམ་ལས་སྡེ་ཚན་ལུ་བཙོང་དོ་ཡོདཔ་སྦེ་བཤད་ཅི། མོ་རིང་ག་ཟེར་མི་ཤིང་འདི་བཟའ་འཐུང་དང་སྨན་རྫས་སྦེ་ཡང་ལག་ལེན་འཐབ་དོ་ཡོདཔ་ལས་ཤིང་བཅུད་ཅན་ཅིག་སྦེ་བརྩིཝ་ཨིན་མས། ཨིན་རུང་ཤིང་འདི་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ལུ་མི་འཕྲོད་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་གླང་ཆེན་ཕུག་ལུ་སྡོད་མི་ཚུ་གིས་ཤིང་འདི་ལས་རྡོག་མ་ཚུ་རྐྱངམ་ཅིག་བཏོག་སྟེ་ཚོད་བསྲེ་སྦེ་བཟའ་དོ་ཡོདཔ་ད་ཤིང་འདི་གི་འདབ་མ་འདི་བཅུད་ཡོདཔ་ཨིནམ་མ་ཤེས་པར་ལུས་སོ་ནུག། ཨིན་རུང་ད་རེས་ན་གཞོན་ཚུ་གིས་འབད་དོ་ཡོད་མི་ཚོང་ལཱ་འདི་ལས་བརྟེན་ཤིང་འདི་གི་འདབ་མ་མཁོ་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་ལས་སོ་ནམ་པ་ཚུ་ལུ་འོང་འབབ་ཀྱི་གཞི་ཅིག་ལུ་འགྱུར་ཏེ་འདུག། ཏེ་གླང་ཆེན་ཕུག་ལུ་ཡོད་མི་ཚོང་ལས་འདི་གིས་ཤིང་གི་འདབ་མ་འདི་ལག་ལེན་འཐབ་སྟེ་ཇ་བཟོ་དོ་ཡོདཔ་ད་ཚོང་ལས་འདི་གིས་སོ་ནམ་པ་ཚུ་ལུ་ཤིང་གི་གྱངས་ཁ་དང་འཁྲིལ་མཐོ་ཤོས་དངུལ་ཀྲམ་སྟོང་ཕྲག་10དེ་རེ་སྤྲོད་དེ་ཉོཝ་ཨིན་མས། ཤིང་གི་འདབ་མ་འདི་བསྡུ་ཚར་བའི་ཤུལ་ལུ་ཚོང་ལས་འདི་གིས་འདབ་མ་འདི་དང་པ་ར་ལེགས་ཤོམ་སྦེ་འཁྱུ་སྟེ་བརྔོཝ་ཨིནམ་ད་དེ་གི་ཤུལ་ལས་སྐམ་བཞག་སྟེ་མཇུག་ར་ཕྱི་དྲོ་ཞིནམ་ལས་སྒམ་རྐྱབ་ཨིན་མས། ཧེ་མ་འབད་བ་ཅིན་ཤིང་གི་འདབ་མ་འདི་བཙོང་ནི་མེད་རུང་ད་རེས་ཉོ་མི་ཡོདཔ་ལས་བཙོངམ་ཨིན། འདབ་མ་འདི་ཇ་བཟོ་ནི་གི་དོན་ལུ་ལག་ལེན་འཐབ་ཨིན་མས། ཏེ་ཚོང་ལཱ་འདི་ལེགས་ཤོམ་འགྱོ་བ་ཅིན་ཤུལ་ལས་ཤིང་མང་སུ་སྦེ་བཙུགས་ནི་ཨིན། बस्तीलाई राम्रो हुन्छ। हामीले यो यसको फल मात्रै ད་ལྟོ་ཚུན་ང་བཅས་ཀྱིས་ཤིང་གི་རྡོག་མ་འདི་རྐྱངམ་ཅིག་བཙོང་སྡོད་ཅི། ད་འབདན་འདབ་མ་ཡང་བཙོང་ཚུགས་པས། ཏེ་དེ་གིས་ང་བཅས་ལུ་ཁེ་ཕན་ཡོདཔ་ལས་འོང་འབབ་ཐོབ་བཟོ་ནི་གི་དོན་ལུ་ཤིང་མང་སུ་སྦེ་བཙུགས་ནི་གི་མནོ་བསམ་བཏང་དོ། आफूलाई पनि राम्रो हुने रहेछ, इन्कम राम्रो हुने रहेछ। ཇ་འདི་སྒམ་རྐྱབ་ཚརཝ་ད་བསམ་གྲུབ་ཆོས་གླིང་དྲུང་ཁག་དང་བསམ་གྲུབ་ལྗོངས་མཁར་ཁྲོམ་ཁར་བཙོང་པར་བསྐྱལཝ་ཨིན་མས། ཏེ་སྤྱིར་བཏང་ཕར་གཡུས་ཁ་གི་མི་སྡེ་ཚུ་ལུ་ཡང་ཏེ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། ཏེ་གཅིག་ཁར་ལུ་ང་བཅས་ན་གཞོན་འདི་ཚུ་ལུ་ཏེ་ལཱ་འདི་ཚུ་གི་གོ་སྐབས་ཡང་ཏེ་ལེ་ཤ་ར་ཐོན་ཏེ་ཏེ་འདི་གུ་ནི་ཕན་པས་ཟེར་ཞུ་ནི། ཏེ་ད་ང་བཅས་གཞི་བཙུགས་སྦེ་ནོ་བེམ་བར་11ནང་ལུ་གཞི་བཙུགས་སྦེ་ཟེར་ཞུ་ནི། ཕར་བསམ་གྲུབ་ཆོས་གླིང་ནང་འབད་བ་ཅིན་ཏེ་ནཱ་བསམ་གྲུབ་ལྗོངས་མཁར་འབད་བ་ཅིན་ཏེ་ཁ་ཙ་ རྒྱལ་ཡོངས་དུས་ཆེན་ནང་ལུ་ཨོ་པན་འབད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་བཅས་རའི་ནཱ་པྲོ་ཌག་འདི་ཚུ་ཏེ་ཚོང་འདི་དང་ལོ་ཀཱལ་ནང་ལུ་རྐྱངམ་ཅིག་ཟེར་ཞུ་ནི། བསམ་ལྗོངས་མཉམ་ལས་ཚོགས་པ་འདི་མགྱོགས་པ་ར་ཇོ་མོ་གཙང་ཁ་དྲུང་ཁག་དང་ཐིམ་ཕུག་ལུ་ཡང་སྒོ་ཕྱེ་ནི་ཨིནམ་ལས་མི་སེར་ཚུ་ལུ་ཡང་ཤིང་འདི་གི་འདབ་མ་ལས་འོང་འབབ་ཐེབས་བཟོ་ནི་གི་གོ་སྐབས་འོང་ནི་ཨིན་མས། ཏེ་མཉམ་ལས་ཚོགས་པ་འདི་ཧེ་མའི་ཟླཝ་ལས་ལཱ་འབད་ནི་འགོ་བཙུགས་ཏེ་ད་ལྟོ་ཚུན་མོ་རིང་ག་ཇ་སྒམ་400ལྷགཔ་ཅིག་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བལ་པོ་ལུ་སྦེ་རྒྱལ་སྤྱིའི་ན་གཞོན་མཐུན་གྲོགས་ཀྱི་རྐང་རྩེད་འགྲན་བསྡུར་ནང་ད་རེས་འབྲུག་པའི་སྐྱེས་ལོ་19མན་ཆད་ཀྱི་ཨམ་སྲུའི་རྐང་རྩེད་སྡེ་ཚན་གྱིས་བལ་པོ་དང་གཅིག་ཁར་རྩེད་འགྲན་འབད། ཏེ་དེ་ཁར་སྡེ་ཚན་གཉིས་ཆ་ར་གིས་བར་མཚམས་མ་རིངམ་སྦེ་ཧེ་མ་གོལ་ཕུད་རྡོག་ཅིག་ར་བཙུགས་མ་ཚུགས་རུང་ཏེ་བར་མཚམས་ཀྱི་ཤུལ་ལས་གོལ་རེ་རེ་འགྲན་འགྲན་བཙུགས་ཏེ་རྒྱལ་ཕམ་ཕྱེ་མ་ཚུགས་པས། ཏེ་ཨིན་རུང་གཟའ་སྤེནམ་གྱི་ཚེ་འབྲུག་པའི་སྐྱེས་ལོ་16མན་ཆད་ཀྱི་བུམོ་གི་སྡེ་ཚན་གྱིས་བལ་པོ་གི་སྡེ་ཚན་ལས་གོལ་5དང་1སྦེ་རྒྱལ་ཁ་ཐོབ་ཡོདཔ་ཨིན། ཏེ་འབྲུག་པའི་སྡེ་ཚན་གཉིསཔོ་འདི་རྒྱལ་སྤྱིའི་མཐུན་གྲོགས་ཀྱི་རྐང་རྩེད་འགྲན་བསྡུར་གྱི་དོན་ལུ་ད་རེས་ཀྱི་བདུན་ཕྲག་འགོ་བཙུགས་ཁམས་ཅིག་ཁར་ཏེ་བལ་པོ་ལུ་སོང་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་23གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་ཨ་ལུ་ས་སྐྱེས་ཕྱི་ཁར་བཏོན་ནི་རྩིས་ཐོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉི་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་24གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཆ་བགོས་རྐྱབ་ནི་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དམག་སྦྱོང་འགོ་བཙུགས་ནི་དང་དམག་དཔོན་གསར་བསྐོ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉི་མ་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30དྲོ་པ་ཆུ་ཚོད་10དང་སྐར་མ་30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700་023226000་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེཀ་ཊི་ཕ་ཡརསི་དང་AC/DC ventilation controller, AC and ventilation and inverter ཁྲོམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་20ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་21ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་jigdrel.wangchuk@bt.bt དེ་ལས་17112449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་BBS online platform གཙོ་སྒྲིག་ལྟ་ཞིབ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་02-322600 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་02-322600 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་ དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཏམ་ཁུ་འདི་ཆད་དང་འཇིག་པའི་སྙིགས་ཆར་རི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་དོན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱས་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། དངུལ་གཏོང་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་ཉིན་གྲངས་17གྱི་རིང་རྡོ་རྗེ་གདན་གྱི་ཉེ་འདབས་ཀྱི་ས་གནས་ནཱ་ལནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་174113ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་ཆེན་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་174441དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30ལས་བའིཀ་དང་ཨི་སི་ཀུ་ཊར་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700་དང་023226000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་བུའི་ལྟ་ཚེ་ཁྱིམ་འཇིགས་སྐྲག་སྦེ་ཡོདཔ་ད་མགོནམ་རྡོ་རྗེ་ཁྱིམ་ཨིནམ་འདྲས་ཟེར་མནོ་སྟེ་འོང་། མེན་མེན། མེན་མེན། རོགས་ཀྱིས་མེན། ནཱ་བུ་ཨ་ནི་བཟུམ་བཞེངས་ནི་གི་དང་འདོད་འདྲཝ་ཅིག་འབད་བ་ཅིན་ད་རེས་17ལས་འགོ་བཙུགསཔ་མས་སྨ་རེ་ལགས། ཀེལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30 ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་མེད་ས་མེད་སྦེ་འདུག། གོང་ཚད་ང་བཅས་ར་15%ལས་50%ཚུན་ཚོད་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊེམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་ཏེ་ཞི་བདེ་སེལ་གྱི་ཁ་ཐུག་ལས་ཀལ་ཀི་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀལ་ཀི་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རང་ཟླ་10པའི་25ལས་རང་ཟླ་11པའི་ཚེས་1ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ཕུན་ཚོགས་གླིང་པ་ས་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམིགས་བསལ་འབྲུག་གི་དབུ་ཁྲིད་དམ་པ་མི་དབང་ཡབ་སྲས་སྐུ་འཁོར་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་ཀྱི་དགོངས་བཞེད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་འབྱུང་བ་བཞིའི་རྐྱེན་ངན་བཟློག་ཐབས་ལུ་མ་ཎི་དུང་སྒྲུབ་ཐེངས་19པ་གནང་ནི་ཟེར་ཨིན་མས། རང་ཟླ་11པའི་ཚེས་1ལུ་མ་ཎི་དུང་སྒྲུབ་ཀྱི་རྒྱབ་ཆོག་ཚོགས་འཁོར་དང་སྤྲུལ་སྐུ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ག་ར་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཞུ་ནི་དང་24ལུ་ཕུན་ཚོགས་གླིང་པ་ས་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་ག་ར་གིས་ཞབས་ཏོག་འདི་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77752395གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀ་ཊི་རེ་ཇེསི་དང་ཊོ་ནར་པི་རིན་ཊིང་དང་སི་ཊེ་ཤ་ན་རི་དེ་ལས་ཡུ་ནི་ཕོམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་དོར་ཁ་འགྱོ་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཐུགས་རྗེ་དབང་མོ་གིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་ཐེངས་117པ་དེ་ལྕང་གླིང་མི་ཐང་ནང་སྦེ་མི་སེར་སྟོང་ཕྲག་ལས་བཅད་མི་ཚུ་དང་གཅིག་ཁར་བརྩི་སྲུང་ཞུ་གནང་ཡི། མི་དབང་མངའ་བདག་རིན་པོ་ཆེ་གིས་བཀྲ་ཤིས་ཆོས་རྫོང་ནང་སྦེ་རྒྱ་གར་ཨ་སམ་མངའ་སྡེ་གི་གཙོ་འཛིན་བློན་པོ་ཧི་མན་ཏ་བིས་ཝ་སར་མ་ལུ་མཇལ་འཕྲད་གནང་ཡི། རྒྱལ་ཡོངས་དུས་ཆེན་གྱི་དུས་སྟོན་དང་འབྲེལ་ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གློག་མེ་འཕྲུལ་ཨམ་གཉིས་ནང་ལས་གློག་ཤུགས་བཏོན་ནི་འགོ་བཙུགས་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་གཟའ་ལྷགཔ་ལུ་ཐིམ་ཕུག་ལྕང་གླིང་མི་ཐང་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་སར་དབུ་བཞུགས་མཛད་གནང་ཡི། ད་རུང་དུས་སྟོན་བརྩི་སྲུང་འདི་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན། དེ་བཟུམ་སྦེ་རྒྱལ་སྤྱི་གི་སྐུ་མགྲོན་200རྩིས་ཏེ་སྦེ་མི་སེར་སྟོང་ཕྲག་ཁལ་ལྷགཔ་ཅིག་གིས་གྲལ་ཁར་གཏོགས་ནུག། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རང་ལུགས་ཆིབས་གྲལ་བཅར་ཏེ་གདན་འདྲེན་ཞུ་ཡོདཔ་ཨིན། ཏེ་དུས་ཅི་གི་རྒྱལ་ཡོངས་དུས་ཆེན་ཁར་ད་རེས་འགོ་དང་པ་རྒྱལ་སྲུངཔ་ཚུ་གིས་དྲག་ཁག་གསུམ་གྱི་དམག་མི་དང་གཅིག་ཁར་རུ་སྒྲིག་གི་ལས་རིམ་ནང་གྲལ་ཁར་གཏོགས་ཡོདཔ་ཨིན་མས། ད་རུང་དུས་ཆེན་འདི་ཁར་རང་ལུགས་ཀྱི་ལས་རིམ་མ་འདྲཝ་ཚུ་སྤྱན་འབུལ་ཞུ་ནུག། ད་རེས་ང་བཅས་རྒྱལ་ཡོངས་དུས་ཆེན་117གྱི་འདི་སྐབས་ལུ་བརྩི་སྲུང་འབད་མི་ལུ་བཅའ་མར་གཏོགས་མི་འདི་ལུ་གནམ་མེད་ས་མེད་ངལ་རངས་ཡི། འདི་བཟུམ་མའི་གི་གོ་སྐབས་ཐོབ་མི་འདི་ལུ་ནམ་ཡང་བརྗེད་མ་བཏུབ་པའི་གི་གོ་སྐབས་ཅིག་མས། ནད་ཡམས་ཀོ་བིཌ་19གིས་སྦེ་ནཱ་ལུ་སྟབས་མ་བདེཝ་ཐོན་ཏེ་འོང་མ་ཚུགས། ད་དུས་ཅི་ཡང་ནཱ་ཧེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནུག་ཅིག་ནཱ་སྡོད་དེ་འབད་རུང་ཡང་ང་ལུ་བློ་འགྱོད་མེད་པར་ནཱ་དགའ་དགའ་སྤྲོ་སྤྲོའི་ངང་ལུ་རྒྱལ་ཡོངས་དུས་ཆེན་འདི་ཨ་ནེ་སྦེ་བརྩི་སྲུང་ཞུ་ཟེར་ཞུ་ནི་ལགས། ང་གིས་ལྕང་གླིང་མི་ཐང་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་མི་འདི་འགོ་དང་པ་ཨིན། ཏེ་ང་གིས་དུས་སྟོན་ནང་གྲལ་ཁར་གཏོགས་ཏེ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་ཉན་ནི་གི་གོ་སྐབས་ཐོབ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ཕར་ལ་ཁ་སྦེ་ར་ལགས་ཕར་སྤ་རོ་ལས་ནཱ་འོང་ཡི་ལགས་ཞབས་རྗེས་ནི་སྦེ། ཏེ་བ་ཛར་དྲུག་ནང་ནཱ་ལྷོད་ཅི་ཟེར་ཞུ་དོ་ལགས། ཏེ་ཞབས་རྗེས་འདི་སེམས་དགའ་ཡི་ཟེར་ཞུ་དོ་ལགས། ནཱ་འོང་སྟེ་སེམས་དགའ་ཡི་ལགས། བློ་འགྱོད་འདི་མ་པ་ལས་མེད། དེ་ལས་ད་རེས་ཀིང་གི་སི་པིཆ་འདི་ཚུ་ཉན་སྦེ་གནམ་མེད་ས་མེད་ཨིན་སི་པ་ཡར་ཐལ་ལགས། དེ་ལས་ལྟ་མ་ཕྱི་རུ་གི་པོ་རོ་གརམ་གྱི་དོན་ལས་གནམ་མེད་ས་མེད་ཨེག་སའི་ཊེཌ་ཨིན་ལགས། དུས་སྟོན་བརྩི་སྲུང་འདི་བཀྲ་ཤིས་ལེགས་པའི་སྒོ་འདི་མཇུག་བསྡུ་ཡོདཔ་ཨིན། ཏེ་དུས་སྟོན་འདི་ཡང་གཅིག་མཐུན་དང་གཅིག་སྒྲིལ་དེ་ལས་དཔའ་ཉམས་ཀྱི་སྒོ་ལས་བརྩི་སྲུང་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་རྒྱལ་ཡོངས་དུས་ཆེན་གྱི་གསུང་བཤད་གནང་བའི་སྐབས་ལུ་རྒྱལ་ཁབ་ནང་ད་རེས་རྒྱལ་ཁབ་ཅིག་ནང་ལམ་ལུགས་གཉིས་སྦེ་བཟོ་དོ་ཡོད་མི་འདི་ལོག་ཤུལ་ལས་རྒྱལ་ཁབ་ཅིག་ནང་ལུ་ལམ་ལུགས་གཅིག་སྦེ་བཟོ་ནིའི་དོན་ལུ་མི་དབང་མཆོག་གི་ཐུགས་དགོངས་ལས་འཁྲུངས་མི་ཌའི་མོནཌ་སི་ཊེ་ཊི་ཇི་ཟེར་མི་གི་གཞི་བཀོད་འདི་ལག་ལེན་འཐབ་ནི་ཨིན་ཟེར་གསུངས་ཡི། ཏེ་ཌའི་མོནཌ་སི་ཊེ་ཊི་ཇི་ཟེར་མི་གི་གཞི་བཀོད་འདི་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འགོ་བཙུགས་པའི་ནམ་དུས་ལུ་གཞུང་སྐྱོང་གི་ཕྱག་ལཱ་ཚུ་རང་དབང་སྦེ་གནང་ནི་གི་ཐབས་ལམ་ཚུ་གོ་རིམ་སྦེ་ཡོདཔ་ཨིན་མས། མི་དབང་མངའ་ཞབས་མཆོག་གིས་གཞི་བཀོད་ཀྱི་དམིགས་ཡུལ་སྒྲུབ་ཐབས་ལུ་རྒྱལ་ཁབ་ནང་དམངས་གཙོ་གི་ལམ་ལུགས་འདི་ཐེབས་སྒྲིང་སྒྲིང་བཟོ་ནི་དང་ཞི་གཡོགཔ་ཚུ་མ་འོངས་པའི་གི་འགན་ཁུར་དང་རྟགས་མཐུན་སྦེ་བཟོ་ནི་དེ་ལས་ཁྲིམས་ལེ་ཤ་ལེགས་བཅོས་འབད་ནི་དང་མི་སེར་ཚུ་ཐབས་ཤེས་གནས་སྐབས་བཏོན་ཏེ་སྦེ་ག་དེ་མགྱོགས་མགྱོགས་སྒྲིང་སྒྲིང་བཟོ་ནི་ཚུ་གི་ལཱ་འབད་དགོཔ་ཡོད་ཟེར་གསུངས་ཡི། ང་ཞི་གཡོགཔ་ལུ་ངལ་རངས་ཡོད། ཞི་གཡོགཔ་གྱངས་ཁ་མ་ཆོདཔ་རང་རང་གི་ལཱ་འགན་ཚུ་འབག་མཐའམ་ཐད་ཁར་ལས་ཕར་ཉིན་དུ་མེད་པར་རྩ་འགེངས་ཏེ་སྦེ་ཕྱག་ཞུ་དོ། དེ་ལུ་དགའ་ཚོར་དང་རྒྱབ་སྐྱོར་སྦོམ་སྦེ་ར་ཡོད། ཨིན་རུང་ཞི་གཡོགཔ་ཚུ་ལུ་འགན་ཁུར་དང་བསྟུན་བསྟུན་མི་གི་ལཱ་འདི་བཀལ་ར་བཀལ་དགོ་པས་ལགས། ཏེ་ང་ར་ multinational companies, tech companies ཨ་ནི་ཚུ་ལུ་བལྟ་སྟེ་སྦེ་ང་གནམ་མེད་ས་མེད་སེམས་ཤོརཝ་མས་ལགས། ཨ་ནི་ཀམ་པ་ནི་ཚུ་ག་དེ་ཅིག་མཁས་དྲགས་འདུག། ཐབས་ཤེས་གནས་སྐབས་ག་དེ་སྦེ་སྟོན་མི་དགོ། ལཱ་ག་དེ་སྦེ་འབད་མི་དགོ། ག་ཅི་ར་འབད་རུང་མཁས་ཏོག་ཏོ་སྦེ་འབད་ཤེས་པས། མགྱོགས་སུ་ཅིག་སྦེ་འབད་ཤེས་པས། གྲུབ་འབྲས་འདི་བསམ་གྱིས་མ་ཁྱབ་པའི་སྦོམ་སྦེ་སྟོནམ་མས། ཨའོ་གཞན་ང་བཅས་འབྲུག་རྒྱལ་ཁབ་འདི་ཨ་ནི་ཀམ་པ་ནི་སྦོམ་ཅིག་ཏེ་ཅིག་ལྟ་བཏུབ་སྦེ་འདུག། ཨ་ནི་བཟུམ་གྱི་ལམ་ལུགས་ཅིག་ང་བཅས་ནང་བཙུགས་དགོ་པས་ས། Imagine what we can accomplish, how much stronger we will become ཟེར། ཏེ་ང་ར་གིས་འདི་ཞི་གཡོགཔ་ཚུ་ལུ་ཅོག་ར་འཐདཔ་སྦེ་ར་སླབ་དོ་ལགས། དོ་རུང་ར་ཇི་ཨེམ་སི་ཨིན་ལགས། ཇི་ཨེམ་སི་ཤུལ་མ་ནང་གི་མི་དང་ཕྱི་གི་མི་ག་ར་གིས་ཝའི་ཇི་ཨེམ་སི་འདི་ཧ་ལས་སི་སི་འདུག་སྨ་རེ། ག་ར་ཁ་ལྟེམ་སྟེ་ཛ་ཡི་རོགས་མ་ལྟ་ཤིག་ལགས། འདྲོག་སི་སི་སྦེ་འབད་དེ་ཟེར། འབད་འབད་ཤེས་པས་ཟེར། ད་ཨ་ནེམ་ཅིག་སླབ་པའི་ཞོར་ཁ་ལུ་ཨའེ་ང་བཅས་བློ་འཁྱུ་མི་འཁྱུ་ཕངས་མི་ཕངས་ད་གཞན་ཚུ་ག་ཅི་འབད་འབདཝ་ཨིན་ན་སྨོ་ཟེར་ཚ་གྱང་ལང་ནི་འགོ་བཙུགས་པ་ཅིན་དེ་ཏེ་རྒྱལཔོ་ང་མཐུ་སྦོམ་སྦེ་ར་ཤོར་སོང་བའི་གི་རྟགས་ཨིན་ལགས། ད་རེས་ཀྱི་ཇི་ཨེམ་སི་གི་དམིགས་ཡུལ་འདི་ར་ཞི་གཡོགཔ་དང་ཇི་ཨེམ་སི་འདྲ་འདྲ་སྦེ་ཕོག་བཞག་དགོ་ལགས། གཅིག་གདོང་ཁར་ཐོན་གཅིག་རྒྱབ་ཁར་ལུས་སོང་པ་ཅིན་འདི་གཞུང་མེད་ལགས། ད་ང་ར་ཁ་ཐུག་ལས་འདི་ ཞི་གཡོགཔ་ལས་སླབ་ནི་ཟེར་རུང་ད་ཧེ་མ་བཟུམ་མས། འདྲེ་གིས་བདའ་དོ་བཟུམ་ཚབ་ཚ་རི་རི་སྦེ་འབད་དགོཔ་ཅིག་མ་མཐོང་། ད་ལེགས་ཤོམ་སྦེ་མནོ་བསམ་བཏང་སྟེ་སྦེ་ད་ང་ལོ་10བྱིན་གེ་ལགས། 10 years། འགོ་ལས་མཇུག་ཚུན་ཚོད་ལེགས་བཅོས་འབད། གསོ་དགོཔ་ག་ར་གསོ། བཅོ་ཁ་རྐྱབ། ལོ་10གྱི་རིང་ལུ་དེ་ཁར་ལུ་དམིགས་པ་བསྐྱེད་ལྷོད་ཆི་ཆི་སྦེ་སྲིད་བྱུས་ཚུ་བརྩམས་ཏེ་སྦེ་ཀམ་པ་ནི་དྲག་ཤོས་ཚུ་བ་ལྷགཔ་སྦེ་བཟོ་ནི་འདི་གལ་ཆེ་ལགས། ད་རུང་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་བའི་སྐབས་དགེ་ལེགས་ཕུག་གི་རྒྱལ་སྤྱིའི་གནམ་གྲུ་ཐང་དེ་སང་ཕོད་ལས་རྐྱབ་ནི་འགོ་བཙུགས་ཏེ་སྤྱི་ལོ་2029གི་ནང་འཁོད་གྲུབ་ཚུགས་པའི་རྩིས་ཨིན་ཟེར་གསུངས་ཡི། མི་དབང་མཆོག་གིས་གནམ་གྲུ་ཐང་དེ་འབྲུག་གི་སྲོག་ཤིང་དང་ག་ནི་བ་གཙོ་ཆེ་བའི་གི་མི་སེར་གྱི་ལས་འགུལ་ཅིག་ཨིན་ཟེར་གསུངས་ཡི། མི་དབང་མངའ་ཞབས་མཆོག་གིས་གསུངས་མི་ནང་འབྲུག་ཕྱི་རྒྱལ་ལུ་སྡོད་མི་ཚུ་གིས་གནམ་གྲུ་ཐང་དེ་རྐྱབ་ནིའི་དོན་ལུ་ཌོ་ལར་ས་ཡ་100ལྷགཔ་ཅིག་རྒྱབ་སྐྱོར་ཕུལ་ནི་སྦེ་ཁས་ལེན་ཕུལ་ཏེ་འདུག་ཟེར་ཨིན་མས། རྒྱལ་ཁབ་ཆུང་ཀུ་ལ་ཁ་ནང་ལུ་ཨ་ནི་གནམ་གྲུ་ཐང་འདི་གནམ་མེད་ས་མེད་གཙོ་ཅན་ཅིག་ཨིན་ལགས། ད་ཨ་ནི་ཐད་ཁར་ཡོདཔ་ད་དུས་ཚོད་ཁམས་ཅིག་ཁར་ལུ་ཨོསི་ཊེ་ལི་ཡ་སྡོད་མི་མི་སེར་ཡུ་ཨེསི་དང་ཀེ་ན་ཌ་ག་ར་གིས་རྒྱབ་སྐྱོར་ཕུལ་དགོ་པས་ཕུལ་དགོ་པས་ཟེར། ཏེ་ང་ལུ་གནས་ཚུལ་ལེགས་ཤོམ་ཅིག་ཕབ་དེ་ལགས། ད་ལྟོ་ལས་ར་130 million, 40 million dollars ལྷགཔ་ཅིག་ཁོང་གིས་ཁས་བླངས་ཕུལ་ཏེ་སྦེ་འདུག་ལགས། ཇ་པཱན་དང་མིཌལ་ཨིསཊ་ཨ་ནི་ཚུ་ནང་ད་ལྟོ་ལཱ་ར་འགོ་མ་བཙུགས་ལགས། དུས་ཅི་ར་100 million ལྷགཔ་སྦེ་ཕུལཝ་མས་ལགས། སང་ཕོད་ལས་ཕུལ་ནི་གི་རེ་བ་རེ་ཅིག་ཨིན་པས་ལགས། གཞེས་ཕོད་ལས་ཕུལ་འོང་ཟེར་མས་ལགས། ང་བཅས་ཀྱིས་འདི་འབྲུག་པའི་མི་སེར་ཕར་ཕྱི་རྒྱལ་ཁབ་ལཱ་འབད་སྡོད་མི་གིས་ར་རྒྱབ་སྐྱོར་ཕུལ་ཏེ་སྦེ་hundreds of millions སྦེ་ཐོབ་ནི་མས་ལགས། དེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་དུ་ཡང་ག་ར་གིས་འགན་འབག་དགོ། དེ་གིས་འདི་ང་དོགས་པ་མེད་ལགས། རྒྱལ་སྲུབ་སྡེ་སྲུབ་བཅུ་ཕྲག་བཅུ་ཕྲག་སྦེ་tens and thousands གིས་མར་ལུ་འགན་འབག་སྟེ་སྦེ་ཕྱག་ཞུ་འོང་། ང་ར་མ་འགྱོ། ངེའི་ཨ་ལུ་བུ་ཚུ་ཆུང་ཀུ་ལ་ཁ་ཚུ་འཇིགས་མེད་རྣམ་རྒྱལ་ཨུ་རྒྱན་དབང་ཕྱུག་བསོད་ནམས་དབྱངས་སྒྲོན་ཁོང་ཡང་མར་ལཱ་འབད་བཅུག། བསོད་ནམས་དབྱངས་སྒྲོན་འདི་ཆུང་ར་ཆུང་འདི་གིས་རྡོ་ཕུད་རྡོག་གཅིག་ར་བཀལ་ཚུགས་རུང་ལེགས་ཤོམ་མས་ལགས། འཇིགས་མེད་རྣམ་རྒྱལ་དང་ཁོང་ཚུ་འདི་ང་ཁོང་མར་ལཱ་འབད་བཅུག་ཟེར་མི་འདི་ཁོང་ཧ་གོ་དགོ་ལགས། རྒྱལ་ཁབ་ལུ་ཕྱག་ག་དེ་སྦེ་ཞུ་ཡི་ན་ཁོང་ཧ་གོ་དགོ། ཨ་ནི་བཟུམ་གྱི་གཞི་རྟེན་མཁོ་ཆས་འདི་རྒྱལ་ཁབ་ལུ་མ་འོངས་པ་ཁོང་ར་གི་དོན་དག་ལས་ཁེ་ཕན་ག་དེམ་ཅིག་ཡོད་ག་ཁོང་ཤེས་ར་ཤེས་དགོ་ལགས། I will make them serve. ཁོང་ཏི་རུ་ཕུལ་གེ་ཟེར་ན་ཏི་རུ་ག་ཅི་ཡོད་པ་ལགས། ད་ལྟོ་ཨ་ལུ་མེད་གེ་མས། ཨིན་རུང་ཁོང་མར་ལཱ་འབད་མི་ཚུ་ལུ་རྒྱབ་སྐྱོར་བྱིན་ཏེ་སྦེ་ཁོང་ར་བཅའ་མར་གཏོགས་ར་གཏོགས་བཅུག་དགོ་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་ཞུ་ས་ལུ་མི་ངོམ་གསུམ་ལུ་དཔོན་གཉིས་ཀྱི་མི་བདག་སྐྱེས་བུ་ར་དམརཔོ་དང་དཔའ་རྟགས་གནང་ཡི། དེ་བཟུམ་སྦེ་མི་ངོམ་གཉིས་ལུ་ཡང་རྩ་བ་གསུམ་ལུ་ཕྱག་ཕྱིད་གང་དྲག་ཞུ་ཡོད་པའི་ངོས་འཛིན་ལུ་རེག་མེད་པའི་སྐབས་གཉིས་དཀརཔོ་དང་དཔའ་རྟགས་གནང་ཡོདཔ་ཨིན། དཔོན་གཉིས་ཀྱི་མི་སྒོ་ནས་བུ་ར་དམརཔོ་དང་དཔའ་རྟགས་ཐོབ་མི་ཅིག་རྒྱལ་འཛིན་སློབ་རིག་སྤེལ་ཁང་གི་མདོ་ཆེན་དྲག་ཤོས་ཨ་རུན་ཀ་པུར་ཨིན་མས། ཏེ་དྲག་ཤོས་ཨ་རུན་ཀ་པུར་གྱིས་ཧེ་མའི་ལོ་40དེ་ཅིག་གི་རིང་ལུ་ཤེས་རིག་ལས་སྡེ་ནང་འགན་ཁུར་འབག་སྟེ་ཕྱག་ཞུ་ཡོད་པའི་ཉམས་མྱོང་ཡོདཔ་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྐྱེད་ཚོགས་ཀྱི་མདོ་ཆེན་ཡང་ཨིན་མི་དྲག་ཤོས་ཀྱིས་མི་དབང་མཆོག་གིས་དེ་བཟུམ་གྱི་ངོས་འཛིན་གནང་མི་ལུ་དགའ་ཚོར་སྦོམ་སྦེ་ར་ཡོད་ཟེར་ཨིན་མས། ད་རུང་མི་དབང་མཆོག་གིས་གྲྭ་ཚང་ལྷན་ཚོགས་ཀྱི་དྲུང་ཆེན་དྲག་ཤོས་བཟང་ལ་རྣམ་རྒྱལ་ལུ་ཡང་གྲྭ་ཚང་ལྷན་ཚོགས་དང་མི་དབང་མཆོག་ལུ་ཕྱག་མ་བཏུབ་བཏུབ་སྦེ་ཞུ་ཡོད་པའི་ངོས་འཛིན་ལུ་བུ་ར་དམརཔོ་དང་དཔའ་རྟགས་གནང་ཡི། ཁོ་གིས་མི་དབང་མཆོག་གི་ཞབས་ས་ལུ་ལོ་20དེ་ཅིག་བརྩིས་ཏེ་ཞི་གཡོག་ནང་ལོ་ངོ་52དེ་ཅིག་གི་རིང་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་རྒྱལ་པོའི་གཟིམ་དཔོན་དྲག་ཤོས་ཨོ་རྒྱན་སྐལ་རྣམ་རྒྱལ་གྱིས་ཡང་མི་དབང་མཆོག་གི་ཞབས་ས་ལུ་ཕྱག་ཕྱིད་གང་དྲག་ཞུ་ཡོད་པའི་ངོས་འཛིན་ལུ་དཔོན་གཉིས་ཀྱི་མི་སྒོ་ནས་བུ་ར་དམརཔོ་དང་དཔའ་རྟགས་གནང་ཡོདཔ་ཨིན། དེ་ལས་ཧེ་མའི་ཚོགས་དཔོན་བགྲེསཔ་དང་ད་རེས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་གྲྭ་ནང་ཕྱག་ཞུ་མི་དབང་ཕྱུག་རྣམ་རྒྱལ་གྱིས་རེག་མེད་པའི་སྐབས་གཉིས་དཀརཔོ་དང་དཔའ་རྟགས་གནང་ཡི། རང་གིས་ཏེ་གནམ་མེད་ས་མེད་ཀྱི་ཕྱག་ཕྱིད་ཞུ་མ་ཚུགས་རུང་ར་ཏེ་ད་མི་དབང་མངའ་བདག་རིན་པོ་ཆེ་གིས་ཏེ་ཐུགས་རྗེ་གཏད་སྦེ་ད་རེས་ད་ཨ་ནི་བཟུམ་གྱི་ཏེ་ད་ཅིག་གནང་སྦེ་འབདཝ་ད་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ར་ཏེ་ད་ལྟོ་ཚུན་ཚོད་འབད་རུང་ཏེ་ད་རང་གི་ཤེསཔ་ཅ་འུ་ཚུ་ཏེ་རྩ་འགེངས་ཏེ་གིས་སྦེ་ར་ཏེ་ད་ཕྱག་ཕྱི་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལས་ཕར་འབད་རུང་ད་དད་པ་དམ་ཚིག་ལུ་འགྱུར་བ་ག་ནི་མེད་པར་ཏེ་ད་ཧེང་སྐལ་ར་ཏེ་ད་ཕྱག་ཞུ་ནི་གི་རེ་བ་རེ་ཆེ་ཨ་ནེ་སྦེ་ཡོད་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་རྒྱལ་འཛིན་མཐོ་རིམ་སློབ་གྲྭའི་གཙོ་འཛིན་ཚེ་དབང་རྟ་མགྲིན་གྱིས་ཡང་རེབ་མེད་པའི་སྐབས་ནི་སྐབས་དང་གཅིག་ཁར་དཔའ་རྟགས་ཞུ་ཡོདཔ་ཨིན། ཏེ་ང་ར་འབད་བ་ཅིན་ཕྱག་ཞུ་ནི་གི་ས་གོ་ཐོབ་མི་འདི་ཚུ་རང་གི་ཏེ་གོ་སྐབས་བཟུམ་ཅིག་སྦེ་ཏེ་ཚོརཝ་ཨིན་པས། མངའ་བདག་རིན་པོ་ཆེ་གིས་ཨ་ནི་བཟུམ་གྱི་ངོས་འཛིན་འབད་མི་འདི་གནམ་མེད་ས་མེད་ང་རའི་སེམས་ལས་ར་ད་ནཱ་ལས་ཕར་ག་དེམ་ཅིག་ཕྱག་ཞུ་ཚུགས་ཚུགས་ཞུ་ནི། ཏེ་འདི་ནང་ཏེ་ནི་ལས་རང་གི་བུ་གཞི་འདི་ཚུ་ལུ་ད་གཞུང་ཞབས་མི་སེར་འདི་ཚུ་ལུ་ཏེ་ག་དེམ་ཅིག་ཕྱག་ཞུ་ཚུགས་ཚུགས་ཅིག་ཏེ་ཞུ་དགོ་ཟེར་དེ་སྦེ་སླབ་ནི་གི་ཏེ་རེ་བ་ཡོད་ཟེར་ཞུ་ནི། ཏེ་སྐབས་ནི་དང་དཔའ་རྟགས་ཞུ་མི་དེ་གིས་ད་ལས་ཕར་ཡང་རྩ་བ་གསུམ་ལུ་དད་དམ་ལྷོད་མེད་ཀྱི་སྒོ་ལས་ཕྱག་ཕྱི་ཞུ་དགོ་ཟེར་བའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རུང་མི་དབང་མཆོག་གིས་རྒྱལ་ཡོངས་དུས་ཆེན་གྱི་རྟེན་འབྲེལ་ནང་ལུ་ཧེ་མ་གི་གཙུག་ལག་སློབ་དཔོན་དང་ལྟ་བཤལ་ལས་ཁུངས་ལུ་འབྲུག་ཐུགས་སྲས་ཀྱི་རྟགས་མ་གནང་ཡི། དེ་བཟུམ་སྦེ་མི་ངོམ་21ལུ་ཡང་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་དང་དངུལ་གྱི་རྟགས་མ་ཚུ་གནང་ཡོདཔ་ཨིན། ཧེ་མའི་གཙུག་ལག་སློབ་དཔོན་བསམ་གཏན་རྡོ་རྗེ་གིས་རྒྱལ་ཁབ་ནང་འཁོད་ཀྱི་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ཡང་ནང་པའི་ཆོས་ལུགས་དར་ཁྱབ་བཏང་ཡོད་པའི་ངོས་འཛིན་ལུ་རྒྱལ་ཡོངས་གཟེངས་ཐོན་འབྲུག་ཐུགས་སྲས་ཀྱི་རྟགས་མ་དེ་ཞུ་ཡོདཔ་ཨིན། ཏེ་མ་པ་ད་རིས་ཉིནམ་འདི་ལུ་ད་ང་ར་གིས་མ་པ་དེ་བཟུམ་མཐོང་ཟེར་ང་ར་མནོ་བསམ་བཏང་ཐབས་ག་ནི་མེད། ཏེ་ཨིན་རུང་ར་ད་མངའ་བདག་རིན་པོ་ཆེ་ཁ་ཐུག་ལས་ཏེ་གནམ་མེད་ས་མེད་ཐུགས་ཀྱི་བརྩེ་བ་མ་འདྲཝ་སྦེ་གཟིགས་གནང་སྦེ་ཏེ་ཨ་ནི་བཟུམ་གྱི་ཏེ་ཐུགས་སྲས་ཀྱི་རྟགས་མ་གནང་འབདཝ་ད་ལུ་གཅིག་ལས་བལྟ་བ་ཅིན་ཏེ་ད་གནམ་མེད་ས་མེད་ཐུགས་བརྩེ་གི་གསོལ་རས་སྦོམ་ཅིག་སྦེ་ཏེ་ང་བཅས་ར་སེམས་དགའ་དགོ་པའི་གཞི་སྦོམ་ཅིག་ཨིན་མས་ཟེར་ཞུ་ནི། དེ་ལས་ད་གཉིས་པ་འདི་ཏེ་ང་བཅས་ར་ལུ་སེམས་ལུ་ཏེ་ད་ཚ་གྱང་དང་ཏེ་འགན་ཁུར་བཟུམ་ཅིག་སྦེ་ས་ཅིག་སྦོམ་སྦེ་ར་ཕོག་ནི་བཟུམ་ཅིག་སྦེ་ཚོརཝ་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལྟ་བཤལ་ལས་ཁུངས་ཀྱིས་ཡང་ལྟ་བཤལ་གྱི་སྲིད་བྱུས་ཚུ་ལེགས་ཤོམ་སྦེ་བརྩམས་ཏེ་རྒྱལ་ཁབ་ནང་ལྟ་བཤལ་འོང་མི་གི་གྱངས་ཁ་ཡར་དྲག་བཏང་མི་དང་ཕྱིའི་དངུལ་ཡར་སེང་འབད་ནི་ལུ་རྒྱབ་སྐྱོར་འབད་ཡོདཔ་ལས་རྒྱལ་ཡོངས་གཟེངས་ཐོན་འབྲུག་ཐུགས་སྲས་ཀྱི་རྟགས་མ་དེ་ཞུ་ཡོདཔ་ཨིན། ད་རིས་ང་བཅས་ལྟ་བཤལ་ལས་ཁུངས་དང་ལྟ་བཤལ་ལས་སྡེ་ལུ་འབྲུག་ཐུགས་སྲས་ཀྱི་རྟགས་མ་མི་དབང་མངའ་བདག་རིན་པོ་ཆེ་གིས་གནང་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། འདི་ང་བཅས་མི་མང་ག་ར་གིས་འབྲུག་མི་མང་ག་ར་གིས་འདི་ནང་ལུ་སེམས་དགའ་དགོཔ་ཅིག་མས་ལགས། དེ་མ་ཚད་ང་བཅས་ར་གི་ལྟ་བཤལ་ནང་འོང་མི་དེ་འདི་ནང་ལུ་ལྟ་བཤལ་ནང་བཅའ་མར་གཏོགས་མི་ག་ར་ང་བཅས་འབྲུག་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་འདི་ནང་ལུ་སེམས་དགའ་དགོཔ་ཨིན་པས་ཟེར་ཞུ་ནི་ལགས། ད་རུང་མི་དབང་མངའ་བདག་རིན་པོ་ཆེ་གིས་མི་ངོམ་13ལུ་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་གནང་ཡི། ཏེ་གསེར་གྱི་རྟགས་མ་ཞུ་མི་ཚུ་གི་གྲས་ལས་གཅིག་ཚེ་འདས་བཟོ་རིགཔ་ལེགས་སྐྱིད་དབང་ཕྱུག་ཨིནམ་ད་ཁོ་གིས་ལྷ་ཁང་དང་རྫོང་གཞིས་ཁག་གི་ལས་འགུལ་ཚུ་ནང་ཕྱག་ཞུ་ཡོད་པའི་ངོས་འཛིན་ལུ་གནང་ནུག། རྟགས་མ་དེ་ཡང་ཚེ་འདས་ཁོ་རའི་ཨམ་སྲུ་གིས་ཞུ་ཡོདཔ་ཨིན། དེ་ལས་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་སྡེ་བདག་འཇིགས་མེད་དཔལ་ལྡན་རྡོ་རྗེ་གིས་དུས་ཅི་སྤྱི་ཟླ་5པའི་ནང་བལ་པོ་ལུ་ཡོད་མི་མའུནཊ་ཨེ་ཝ་རེསཊ་གུ་ལུ་འཛེགས་མི་འབྲུགཔ་འགོ་དང་པ་སྦེ་མིང་གཏམ་བཏོན་ཡོད་མི་ལུ་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་དེ་གནང་ཡི། དེ་བཟུམ་སྦེ་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་ཐོབ་མི་གཅིག་རྒྱལ་ཡོངས་གཙོ་བསྟེན་སྨན་ཁང་གི་དྲུང་འཚོ་མ་ཧེཤ་གུ་རུང་ཨིནམ་ད་ཁོ་གིས་རྒྱལ་ཁབ་ནང་དོན་ཧིང་གི་གཤག་བཅོས་དང་སྨན་བཅོས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་བྱིན་ཡོད་པའི་ངོས་འཛིན་ལུ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེའི་དམག་སྲིད་གོངམ་སི་སིར་ཆེ་ཏི་ཡང་རྒྱལ་ཁབ་ནང་ཁྲིམས་སྲུང་དང་འབྲེལ་བའི་ཕྱག་ལཱ་ལེ་ཤ་མཛད་ཡོདཔ་མ་ཚད་བདེ་སྲུང་ཡིག་ཚང་ལྟེ་བའི་ནང་ཕྱག་ཞུ་ཡོད་པའི་ངོས་འཛིན་ལུ་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་དེ་ཞུ་ནུག། ད་རུང་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་ཐོབ་མི་གཅིག་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལས་ཁྲོམ་ཚོགས་བཟོ་བཀོདཔ་གཙོ་འཛིན་བཀྲ་ཤིས་དཔལ་འབྱོར་ཨིནམ་ད་ཁོ་གིས་རྒྱལ་ཁབ་ནང་ཁྲོམ་སྡེའི་འཆར་གཞི་དང་གཞི་རྟེན་མཁོ་ཆས་ཡར་དྲག་བཏང་ནི་ནང་གཙོ་རིམ་བཟུང་ཡོདཔ་ཨིན་མས། དེ་ལས་བླམ་སྐལ་བཟང་ཆོས་འཕེལ་གྱིས་ཡང་བཀའ་འགྱུར་གསེར་བྲིས་ལས་འགུལ་ནང་རྒྱབ་སྐྱོར་གནང་མི་ལུ་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་དེ་ཞུ་ཡོདཔ་ཨིན། ཨ་ཏུལ་བྷ་ག་གིས་ཡང་མཐའ་འཁོར་ཉམས་གསོ་ལུ་གཙོ་རིམ་བཟུང་ཡོད་པའི་ངོས་འཛིན་དང་ཐའི་ལེནཌ་ལུ་འབྲུག་གི་དོན་གཅོད་སྦེ་ཕྱག་ཞུ་ཡོད་མི་ཧེན་རི་ཧོ་ལུ་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་དེ་གནང་ནུག། དེ་ལས་ཀོ་རི་ཡ་དང་སི་པེན་ཇ་པཱན་དང་སི་རི་ལང་ཀ་དེ་ལས་ནེ་དར་ལེནཌསི་ལུ་འབྲུག་གི་དོན་གཅོདཔ་ཚུ་ལུ་ཡང་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་དེ་གནང་ཡི། དེ་དང་གཅིག་ཁར་མི་དབང་མཆོག་གིས་མི་ངོམ་བརྒྱད་ལུ་རྒྱལ་ཡོངས་གཟེངས་ཐོན་དངུལ་གྱི་རྟགས་མ་གནང་ཡི། ཏེ་ཁོང་དངུལ་གྱི་རྟགས་མ་ཞུ་མི་ཚུ་ཡང་གཅིག་དྲུང་འཚོ་བདེ་ཆེན་དབང་མོ་ཨིནམ་ད་མོ་གིས་དུས་ཅི་སྤྱི་ཟླ་10པའི་ནང་སི་རི་ལང་ཀ་ལུ་ཡོད་པའི་གཙུག་ལག་སློབ་སྡེ་ཅིག་ནང་ལས་ཤེས་ཡོན་གྱི་གྲུབ་འབྲས་ལེགས་ཤོམ་སྦེ་བཏོན་ཏེ་གསེར་གྱི་རྟགས་མ་ལེ་ཤ་ཅིག་ར་ཐོབ་ཡོདཔ་མ་ཚད་རྒྱལ་ཁབ་ཀྱི་གཏམ་སྙན་གྲགས་དར་ཁྱབ་བཏང་ཡོད་པའི་ངོས་འཛིན་ལུ་ཨིན་མས། དེ་ལས་སྤ་རོ་ཨེཕ་སི་གི་གཙོ་འཛིན་ཀརྨ་འཇིགས་མེད་ཀྱིས་རྒྱལ་ཁབ་ནང་རྐང་རྩེད་དར་ཁྱབ་བཏང་ཡོད་པའི་ངོས་འཛིན་ལུ་རྒྱལ་ཡོངས་གཟེངས་ཐོན་དངུལ་གྱི་རྟགས་མ་གནང་ཡི། དེ་བཟུམ་སྦེ་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ཡོངས་ཁྱབ་འཛིན་སྐྱོང་པ་རྣམ་རྒྱལ་དབང་ཕྱུག་གིས་རྒྱལ་ཁབ་ནང་ཕྱགས་སྙིགས་འཛིན་སྐྱོང་དང་མི་མང་ལུ་ཕྱགས་སྙིགས་དང་འབྲེལ་བའི་གོ་བརྡ་སྤེལ་ཡོད་མི་ལུ་རྒྱལ་ཡོངས་གཟེངས་ཐོན་དངུལ་གྱི་རྟགས་མ་གནང་ཡོདཔ་ཨིན། ཏེ་དངུལ་གྱི་རྟགས་མ་ཞུ་མི་ཅིག་ཨེམ་སི་ཊུ་ཌིའོ་གི་ཇོ་བདག་ཆོས་དབྱིངས་རྒྱ་མཚོ་ཨིནམ་ད་ཁོ་གིས་རྒྱལ་ཁབ་ནང་ད་རེས་ནངས་པའི་མཉེན་ཆས་ཀྱི་གནས་སྟངས་ཡར་དྲག་བཏང་མི་དང་ཤེས་ཡོན་སྤེལ་ཡོད་པའི་ངོས་འཛིན་ལུ་ཨིན་མས། དེ་དང་གཅིག་ཁར་བདེ་སྲུང་རིག་རྩལ་སྦྱོང་བརྡར་གྱི་སློབ་སྟོན་པ་ཨོ་རྒྱན་དི་པག་གིས་ཡང་མི་དབང་མཆོག་ལས་རྒྱལ་ཡོངས་གཟེངས་ཐོན་དངུལ་གྱི་རྟགས་མ་ཞུ་ཡི། དེ་ལས་ནང་སྲིད་ལྷན་ཁག་ནང་ལས་བཀྲ་ཤིས་ལྷུན་གྲུབ་ཀྱིས་ཡང་ལྕགས་རྙིང་འཛིན་སྐྱོང་དང་རྫོང་གཞིས་དང་ལྷ་ཁང་གི་ལྡེབས་རིས་ཉམས་གསོ་ཞུ་ཡོད་མི་ལུ་རྒྱལ་ཡོངས་གཟེངས་ཐོན་དངུལ་གྱི་རྟགས་མ་གནང་ནུག། དེ་བཟུམ་སྦེ་རྒྱལ་ཁབ་ཀྱི་དུས་སྟོན་ཚུ་ནང་ཞབས་ཁྲའི་ལེའུ་བཟོ་མི་སྒྱུ་རྩལ་མཁས་པ་ཅར་མི་ཆེ་ད་དང་ཐའི་ལེནཌ་ལས་བདེ་སྲུང་སྦྱོང་བརྡར་སློབ་སྦྱོང་ནང་ཞབས་ཁྲའི་སློབ་སྟོན་པ་ཨོ་ར་ཝི་ཏ་ཏི་ཡན་གྱིས་ཡང་རྒྱལ་ཡོངས་གཟེངས་ཐོན་དངུལ་གྱི་རྟགས་མ་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་མངའ་ཞབས་མཆོག་གིས་གཟའ་ལྷག་པའི་ཚེ་བཀྲ་ཤིས་ཆོས་རྫོང་ནང་སྦེ་རྒྱ་གར་ཨ་སམ་མངའ་སྡེ་གི་གཙོ་འཛིན་བློན་པོ་ཧི་མན་ཏ་བིས་ཝ་སར་མ་ལུ་མཇལ་འཕྲད་གནང་ཡི། གཙོ་འཛིན་བློན་པོ་དེ་གསེར་ཁྲི་ཁང་བཟང་ནང་ལུ་རང་ལུགས་ཆིབས་ཏེ་བཅར་ཏེ་སྦེ་གདན་འདྲེན་ཞུ་ཡོདཔ་ཨིན་མས། ཏེ་གཙོ་འཛིན་བློན་པོ་ཁོ་ར་འབྲུག་གཞུང་གིས་མགྲོན་བརྡ་འབད་མི་དང་བསྟུན་ཏེ་ཉིན་གྲངས་བཞི་གི་རིང་འབྲུག་ལུ་གཞུང་འབྲེལ་གཟིགས་སྐོར་ནང་བྱོན་ནུག། ཨ་སམ་མངའ་སྡེའི་གཙོ་འཛིན་བློན་པོ་ཧི་མན་ཏ་བིས་ཝ་སར་མ་གིས་ད་རེས་རྒྱལ་ཡོངས་དུས་ཆེན་ཐེངས་117པའི་ནང་སྐུ་མགྲོན་སྦེ་བྱོན་ཡོདཔ་ཨིན་མས། ཏེ་གཙོ་འཛིན་བློན་པོ་གིས་ཁ་ཙ་ཐིམ་ཕུག་ལུ་Advantage Assam་2.0ཟེར་མི་ལས་རིམ་ཅིག་ཡང་སྒོ་འབྱེད་མཛད་གནང་ནུག། ལས་རིམ་དེ་ལས་བརྟེན་འབྲུག་དང་ཨ་སམ་གྱི་མཐུན་ལམ་འདི་ཧེང་སྐལ་ར་རྩ་བརྟན་དང་སྒྲིང་སྒྲི་བཟོ་ཚུགས་པའི་རེ་བ་ཡོདཔ་ཨིན་མས། ཏེ་ལས་རིམ་སྒོ་འབྱེད་ཀྱི་སྐབས་གཙོ་འཛིན་བློན་པོ་གིས་ལས་རིམ་དེ་ལས་བརྟེན་འབྲུག་དང་ཨ་སམ་དེ་ལས་ལུང་ཕྱོགས་ནང་ལུ་གཅིག་གིས་གཅིག་ལུ་ཕན་ཐོགས་པའི་གོ་སྐབས་ཚུ་གི་སྐོར་ལས་གསུངས་གནང་ནུག། དེ་དང་གཅིག་ཁར་རྒྱ་གར་ཨ་སམ་གྱི་གཙོ་འཛིན་བློན་པོ་འབྲུག་ལུ་གཟིགས་སྐོར་ནང་བྱོན་མི་དེ་གིས་འབྲུག་དང་ཨ་སམ་གྱི་བར་ན་མཐུན་ལམ་དང་མཉམ་འབྲེལ་ཚུ་ཡར་དྲག་བཏང་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གིས་གློག་མེ་ཨམ་འཕྲུལ་གཉིས་ཀྱི་ནང་ལས་གློག་ཤུགས་བཏོན་ནི་འགོ་བཙུགས་མི་དང་བསྟུན་ཏེ་རྒྱལ་ཡོངས་གློག་མེ་གི་ལམ་ལུགས་དང་གཅིག་ཁར་མཐུད་འབྲེལ་འབད་ནུག། ཏེ་གློག་མེ་འཕྲུལ་ཨམ་གྱི་སྒོ་འབྱེད་རྟེན་འབྲེལ་དེ་ཡང་གཟའ་ལྷག་པའི་ཚེ་རྒྱལ་ཡོངས་དུས་ཆེན་ཐེངས་117པ་དང་འབྲེལ་ཏེ་འགོ་འདྲེན་འཐབ་ཡོདཔ་ཨིན་མས། གློག་མེ་འཕྲུལ་ཨམ་གྱི་སྒོ་འབྱེད་རྟེན་འབྲེལ་དེ་ཁར་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་དབུ་བཞུགས་གནང་ནུག། ད་རུང་དུས་སྟོན་དེ་ཁར་གཞུང་གི་འགོ་དཔོན་དང་ལས་འགུལ་གྱི་ལས་བྱེདཔ་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། མ་གཞི་ད་རེས་འཕྲུལ་ཨམ་གཉིས་ནང་ལས་གློག་ཤུགས་བཏོན་ནི་འགོ་བཙུགས་ཡོད་རུང་གཞན་མི་འཕྲུལ་ཨམ་བཞི་རྐྱབ་ནི་གི་ལཱ་ཚུ་འབད་བའི་བསྒང་ར་ཨིན་མས། ཏེ་གློག་མེ་འཕྲུལ་ཨམ་གཉིས་དེ་དུས་ཅི་སྤྱི་ཟླ་བརྒྱད་པའི་ནང་ལས་གཡོག་བཀོལ་ནི་འགོ་བཙུགས་ཡོད་རུང་གློག་མེ་འཕྲུལ་ཁང་ནང་ཆུ་འཛག་མི་ལུ་བརྟེན་མཚམས་འཇོག་འབད་དགོཔ་ཐོན་ནུག། ཨིན་རུང་གློག་མེ་འཕྲུལ་ཁང་ཉམས་བཅོས་ཀྱི་ལཱ་ཚུ་འབད་ཚར་མི་དང་བསྟུན་གློག་ཤུགས་བཏོན་ནི་འགོ་བཙུགས་ཡོདཔ་ཨིན་མས། ཏེ་གློག་མེ་འཕྲུལ་ཨམ་རེ་གིས་གློག་ཤུགས་མེ་ག་ཝཊ་170རེ་བཏོན་ཚུགས་ནི་ཨིན་མས། ཡུ་ནིཊ་གཉིས་བཟོ་སྟེ་འབད་རུང་ར་340འདུག་ལགས། ད་ད་རེས་འབད་བ་ཅིན་ང་བཅས་ར་ཁ་ཅིག་ཁ་ཐུག་ཨིན་མས། ཆུ་དེ་ཡུ་ནིཊ་གཉིས་ཀྱི་ཆུ་ལོངམ་སྦེ་ར་འདུག། ད་ང་བཅས་མེ་ག་ཝཊ་1100ད་རེས་ང་བཅས་ཀྱིས་ནང་འདྲེན་འཐབ་དོ་སྨོ་ལགས། ད་ག་དེམ་ཅིག་སྦེ་ང་བཅས་སྤུ་ན་གཙང་ཆུ་གི་ད་མི་ཡུ་ནིཊ་གཉིས་དེ་སྟེང་ཏེ་གྲུབ་ད་མེ་ག་ཝཊ་340མར་ཕབ་ནི་ཡོད་ལགས། ཨ་ནེམ་ཅིག་ཕྱི་ཁ་ལས་ནང་འདྲེན་འཐབ་མ་དགོ་པས་ལགས། ཏེ་ཨ་ནི་འབདཝ་ད་དེ་གིས་གནམ་མེད་ས་མེད་རྒྱལ་ཁབ་ལུ་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ད། བློན་པོ་གིས་གསུངས་མི་ནང་གཞན་མི་འཕྲུལ་ཨམ་ཚུ་ཡང་སང་ཕོད་ལས་གཡོག་བཀོལ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་གློག་མེའི་ལས་འགུལ་དེ་ཧྲིལ་བུམ་སྦེ་གཡོག་བཀོལ་བའི་སྒང་ལས་དེ་ནང་ལས་བཏོན་པའི་གློག་ཤུགས་ཐེབས་ཚུ་རྒྱ་གར་ལུ་ཕྱིར་ཚོང་འཐབ་ནི་ཨིནམ་ད་གློག་མེའི་གོང་ཚད་ཀྱི་ཐད་ཁར་གསུང་གྲོས་གནང་བའི་སྒང་ར་ཡོདཔ་ཨིན་མས། ཁོང་བཞི་པོ་གིས་དེ་བཞི་ཟེར་སླབ་སྟེ་འབད་རུང་ཡུ་ནིཊ་གཅིག་དེ་ད་ནངས་པ་གནངས་ཚེ་དབྱིན་ཟླ་གཉིས་པ་འགོ་ཆ་ལུ་བརྡུང་ལགས། ཏེ་ང་བཅས་ར་གི་རེ་བ་ལས་འབད་དེ་འབད་བ་ཅིན་ད་ནངས་པ་གནངས་ཚེ་ཏེ་2025འི་གི་དབྱིན་ཟླ་དྲུག་པའི་ནང་འཁོད་ལུ་ལགས། དབྱིན་ཟླ་དྲུག་པའི་ནང་འཁོད་ལུ་རབ་བྱུང་པ་ཅིན་དབྱིན་ཟླ་ཏེ་གསུམ་པའི་ནང་ང་བཅས་ཀྱིས་གྲུབ་པས། ཏེ་ཡུ་ནིཊ་བཞི་པོ་ག་ར་གྲུབ་དགོ་ལགས། ད་ལྟོ་ཚུན་ཚོད་གློག་མེའི་ལས་འགུལ་རྐྱབ་ནི་གི་ལཱ་བརྒྱ་ཆ་97དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ཏེ་གློག་མེའི་ལས་འགུལ་དེ་ཡང་འགོ་ཐོག་ལུ་འགྲོ་སོང་དངུལ་ཀྲམ་ཐེར་འབུམ་37སྦེ་ཚད་རྩིས་བཏོན་ཏེ་རྒྱ་འབྲུག་གཉིས་ཀྱི་ལས་འགུལ་ཅིག་སྦེ་སྤྱི་ལོ་2010ལས་རྐྱབ་ནི་འགོ་བཙུགས་ནུག། མ་གཞི་གློག་མེའི་ལས་འགུལ་དེ་སྤྱི་ལོ་2017ལུ་གྲུབ་དགོཔ་སྦེ་ཡོད་རུང་སྤྱི་ལོ་2016ལུ་གློག་མེའི་འཕྲུལ་ཁང་ནང་ས་རུད་ཆད་མི་དང་ནད་ཡམས་ཀྱི་གནས་སྟངས་ལས་བརྟེན་ཞག་དུས་ཁ་ལས་ཚར་ལེ་ཤ་ཅིག་ར་བྱོག་སོཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མིའི་ནང་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་94ལྷགཔ་ཅིག་གནས་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2024གི་འབྲུག་གི་གཉའ་རྒོད་ཀྱི་མིང་གཏམ་འདི་གསར་སྤང་གི་གཉའ་རྒོད་ཚེ་རིང་ཕུན་ཚོགས་ཀྱིས་ཐོབ་ཅི། དེ་ཡང་ཁོ་གི་འགྲན་བསྡུར་འདི་དུས་ཡུན་སྐར་མ་5དང་སྐར་ཆ་5ནང་མཇུག་བསྡུ་ཡོདཔ་ཨིན་མས། ཏེ་གཉའ་རྒོད་འགྲན་བསྡུར་འདི་ཡང་རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་གི་ལས་རིམ་གྱི་གྲས་ལས་གཅིག་ཨིནམ་ད་མཐའ་དཔྱད་འདི་ནང་ལུ་གཉའ་རྒོད་དྲག་ཤོས་ལྔ་གིས་དོ་འགྲན་འབད་ཡི། གཉའ་རྒོད་འགྲན་བསྡུར་གྱི་ཀོ་ཊར་ཕའི་ནཱལ་དང་མཐའ་དཔྱད་འོག་མ་ཚུ་ནང་ཨང་དང་པ་ཐོབ་མ་ཚུགས་ཏེ་འབད་རུང་གཉའ་རྒོད་ཚེ་རིང་ཕུན་ཚོགས་ཀྱིས་ལྟདམོ་ལྟ་མི་ཚུ་ཡང་ཧ་ལས་བཅུག་སྟེ་ཡོདཔ་ཨིན། ཁོ་གིས་དངུལ་རྐྱང་གི་གསོལ་རས་དངུལ་ཀྲམ་700,000ཐོབ་ནུག། མང་བའི་སྦུག་ལས་བསད་ཉུང་བའི་སྦུག་ལས་ཐུབ་སྦེ་འོང་མི་ཙང་ཙང་ར་ཨིན་ཞུ་དོ་ལགས། ཏེ་ལྕོགས་གྲུབ་འདི་ག་ར་ཅོག་འཐདཔ་སྦེ་ར་ཨིན་ཞུ་དོ་ལགས། ཏེ་ད་རེས་ཉིནམ་གཅིག་གི་དབང་ཐང་ལུང་རྟ་འདི་ང་འབདཝ་ལས་བརྟེན་ཏེ་དང་པ་འདི་ང་གིས་ཐོབ་ཅི་ཞུ་དོ་ལགས། བུམ་ཐང་གི་གཉའ་རྒོད་པ་སངས་རྡོ་རྗེ་གིས་འགྲན་བསྡུར་འགོ་བཙུགས་པའི་སྒང་ལས་མིང་གཏམ་བཏོན་ཏེ་ཡོདཔ་ད་ཁོ་གི་འགྲན་བསྡུར་འདི་དུས་ཡུན་སྐར་མ་6དང་སྐར་ཆ་24ནང་མཇུག་བསྡུ་སྟེ་ཨང་གཉིས་པ་ཐོན་ཡི། ཏེ་ཁོ་གིས་གསོལ་རས་དངུལ་ཀྲམ་500,000ཐོབ་ཡོདཔ་ཨིན། ད་ད་རེས་ནཱ་ལས་དང་པ་ཅིག་རྒྱལ་རྟགས་ཅིག་ང་གིས་འབག་འོང་མནོ་སྟེ་ག་ར་གིས་རྒྱབ་སྐྱོར་ཧྲིལ་བུམ་སྦེ་མཛད་དེ་ཡོད་ཟེར་ཞུ་ནི་ལགས། ང་ར་གིས་ལྕོགས་ལྕོགས་འབད་ཚུགས་ཚུགསཔ་ཅིག་འདི་རྩ་འགེངས་ཨིན་རུང་ཡང་ཉིནམ་གཅིག་གི་རླུང་རྟ་གི་མནོ་བསམ་ལྟ་རེ་མེད་པར་དྲངམ་ཞིག་ཨིན་པས་ག་ཟེར་མི་འདི་ཨིན་པས། ཏེ་ནཱ་བུ་ཐུགས་ཁར་བསྣམ་མ་བྱེད་ཟེར་ཞུ་ནི་ལགས། མཐའ་དཔྱད་འོག་མའི་སྐབས་ཨང་ལྔ་པ་ཐོན་མི་དར་དཀར་ན་གི་གཉའ་རྒོད་མགོནམ་ཚེ་རིང་གིས་འགྲན་བསྡུར་འདི་དུས་ཡུན་སྐར་མ་11དང་སྐར་ཆ་12ནང་མཇུག་བསྡུ་སྟེ་ཨང་གསུམ་པ་ཐོན་ནུག། ཏེ་ཁོ་གིས་དངུལ་རྐྱང་གི་གསོལ་རས་དངུལ་ཀྲམ་300,000ཐོབ་ཡོདཔ་ཨིན། ཨང་གསུམ་པ་ཐོབ་པས། ཏེ་ང་ར་སེམས་དགའ་ཡི། ཏེ་འདི་ང་ག་ཅི་སྨོ་ཟེར་བ་ཅིན་ད་ང་ར་རྐྱངམ་ཅིག་གིས་མེན་ལགས། ཏེ་འབྲུག་མི་ག་ར་གི་ཏེ་སྨོན་ལམ་ལས་བརྟེན། དེ་ལས་ང་བཅས་ར་ལྷ་བླམ་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་སྦེ་དེ་སྦེ་ཐོབ་ཅི་ཟེར་ཞུ་ནི་ལགས། ཀྲོང་གསར་གྱི་གཉའ་རྒོད་སྦྱིན་པ་ཚེ་དབང་གིས་རྫོང་ཁག་གི་གནས་ཚད་ཁར་འགྲན་བསྡུར་འབད་བའི་སྐབས་དུས་ཡུན་སྐར་མ་3དང་སྐར་ཆ་1ནང་མཇུག་བསྡུ་བའི་ཁར་མཐའ་དཔྱད་འོག་མའི་སྐབས་ཨང་དང་པ་ཐོན་ཡོད་རུང་མཐའ་དཔྱད་ཀྱི་སྐབས་ཨང་བཞི་པ་ཐོན་ཡོདཔ་ཨིན། ཏེ་ཁོ་གིས་དུས་ཡུན་སྐར་མ་12དང་སྐར་ཆ་46འགོར་ཡོདཔ་ད་ཁོ་ལུ་གསོལ་རས་དངུལ་ཀྲམ་200,000ཐོབ་ནུག། དེ་ལས་སྤུ་ན་ཁའི་གཉའ་རྒོད་ཀརྨ་འོད་ཟེར་འདི་མཐའ་དཔྱད་འོག་མའི་སྐབས་ཨང་གཉིས་པ་ཨིན་རུང་མཐའ་དཔྱད་ཀྱི་སྐབས་ཨང་ལྔ་པ་ཨིནམ་ད་ཁོ་གིས་དངུལ་རྐྱང་གི་གསོལ་རས་དངུལ་ཀྲམ་100,000ཐོབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་རྫོང་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཐུགས་རྗེ་དབང་མོ་གིས་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། དངོས་མཐོང་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་ཉིན་གྲངས་17གྱི་རིང་རྡོ་རྗེ་གདན་གྱི་ཉེ་འདབས་ཀྱི་ས་གནས་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་ 174810་3ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ 17772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30ལས་བའིཀ་དང་ཨི་སི་ཀུ་ཊར་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700དང་023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་བུའི་རྟགས་ཚད་ཁྱིམ་འཇིགས་དྲགས་སྦེ་ཡོདཔ་ད་མགོནམ་རྡོ་རྗེ་ཁྱིམ་ཨིནམ་འདྲས་ཟེར་མནོ་སྟེ་འོང་། མེན་མེན། མེན་མེན། རོགས་ཀྱིས་མེན། ནཱ་བུ་ཨ་ནི་བཟུམ་བཞེངས་ནི་གི་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་ད་རིས་17ལས་འགོ་བཙུགསཔ་མས་སྨ་རེ་ལགས། ཀེལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་མེད་ས་མེད་སྦེ་འདུག། གོང་ཚད་ང་བཅས་ར་བརྒྱ་ཆ་15ལས་50ཚུན་ཚོད་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་ཏེ་ཞི་བདེའི་སེལ་གྱི་ཁ་ཐུག་ལས་ཀེལ་ཀི་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀེལ་ཀི་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། བཀྲ་ཤིས་ཚོང་ལས་སྡེ་ཚན་གྱིས་མ་དངུལ་རྒྱབ་སྐྱོར་ཐོག་རང་ཟླ་10པའི་25ལས་རང་ཟླ་11པའི་ཚེས་1ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ཕུན་ཚོགས་གླིང་པ་ས་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམིགས་བསལ་འབྲུག་གི་དབུ་ཁྲིད་དམ་པ་མི་དབང་ཡབ་སྲས་སྐུ་འཁོར་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་ཀྱི་དགོངས་བཞེད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་འབྱུང་བ་བཞིའི་རྐྱེན་ངན་བཟློག་ཐབས་ལུ་མ་ཎི་དུང་སྒྲུབ་ཐེངས་19པ་གནང་ནི་ཟེར་ཨིན་མས། རང་ཟླ་11པའི་ཚེས་1ལུ་མ་ཎི་དུང་སྒྲུབ་ཀྱི་རྒྱབ་ཆོག་ཚོགས་འཁོར་དང་སྤྲུལ་སྐུ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ག་ར་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཞུ་ནི་དང་24ལུ་ཕུན་ཚོགས་གླིང་པ་ས་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་ག་ར་གིས་ཞབས་ཏོག་འདི་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77752395གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀ་ཊི་རེ་ཇེསི་དང་ཊོ་ནར་པི་རིན་ཊིང་དང་སི་ཊེ་ཤ་ན་རི་དེ་ལས་ཡུ་ནི་ཕོམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ་ཨིན། ལྟ་བ། ཡ་ཨ་ཙི་བཞུགས་གནང་མས་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅོག་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེར་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་སྲས་ཀྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་སྲས་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ད་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ་ཨིན། ལྟ་བ། ཡ་ཨ་ཙི་བཞུགས་གནང་མས་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅོག་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཕྱི་རྒྱལ་ལུ་སྡོད་མི་འབྲུགཔ་ཆ་ཁྱབ་ཀྱིས་ན་ཧིང་སྤྱི་ཟླ་8པའི་ནང་ལས་དུས་ཅི་སྤྱི་ཟླ་10པ་ཚུན་ཚོད་རྒྱལ་ཁབ་ནང་ཕྱི་དངུལ་ཡུ་ཨེསི་ཌོ་ལར་ས་ཡ་210ལྷགཔ་ཅིག་བཏང་ནུག། བཀྲ་ཤིས་སྒང་ས་སྟེང་རྒེད་འོག་ནང་ལུག་ཚུ་རི་དྭགས་སེམས་ཅན་གྱིས་གནོདཔ་བཀལ་དོ་ཡོདཔ་ལས་ཏེ་ལུག་གསོ་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་སྦེ་བཤད་ཅི། ད་གནས་ཚུལ་ཁ་གསལ། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལ་བ་ཅིན་ཕྱི་རྒྱལ་ལུ་སྡོད་མི་འབྲུགཔ་ཆ་ཁྱབ་ཀྱིས་ན་ཧིང་སྤྱི་ཟླ་8པའི་ནང་ལས་ཏེ་དུས་ཅི་སྤྱི་ཟླ་10པ་ཚུན་ཚོད་རྒྱལ་ཁབ་ནང་ཕྱི་དངུལ་ཡུ་ཨེསི་ཌོ་ལར་ས་ཡ་210ལྷགཔ་ཅིག་བཏང་ཡོདཔ་ཨིན་མས། ཏེ་དེ་ནང་ལས་ན་ཧིང་སྤྱི་ཟླ་12པའི་གི་ནང་ལུ་ཏེ་ཡུ་ཨེསི་ཌོ་ལར་ས་ཡ་29དེ་ཅིག་བཏང་མི་འདི་ཟླཝ་གཅིག་གི་དངུལ་བཏང་མི་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་དེ་འདུག། ཕྱིའི་དངུལ་མཐོ་ཤོས་ར་ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཚུ་གིས་བཏང་ཡོདཔ་ཨིན་མས། དེ་ཡང་ན་ཧིང་སྤྱི་ཟླ་8པའི་ནང་ཡུ་ཨེསི་ཌོ་ལར་ས་ཡ་2མ་ལངམ་ཅིག་འབད་ས་ལས་ན་ཧིང་སྤྱི་ཟླ་12པའི་ནང་ཡུ་ཨེསི་ཌོ་ལར་ས་ཡ་20མ་ལངམ་ཅིག་ལུ་ཡར་སེང་སོང་ནུག། ཨིན་རུང་སྤྱི་ཟླ་12པའི་ནང་ལས་ཨོསི་ཊྲེ་ལི་ཡ་ལས་དངུལ་བཏང་མི་འདི་དུམ་གྲ་ཅིག་མར་ཕབ་སོང་ཡོད་རུང་རྒྱལ་ཁབ་ནང་ཕྱི་དངུལ་འདི་མཐོ་ཤོས་ར་ཨོསི་ཊྲེ་ལི་ཡ་ལས་ར་བཏང་ཡོདཔ་ཨིན་མས། ཏེ་ཟླཝ་15གི་ནང་འཁོད་ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ཀྱིས་ཡུ་ཨེསི་ཌོ་ལར་ས་ཡ་132ལྷགཔ་ཅིག་བཏང་ཡོདཔ་སྦེ་སྙན་ཞུ་འབད་ནུག། དེ་དང་གཅིག་ཁར་རྒྱལ་ཁབ་ནང་ཕྱི་དངུལ་མ་ཆད་པར་མཐོ་ཤོས་སྦེ་བཏང་མི་རྒྱལ་ཁབ་གསུམ་གྱི་གྲངས་སུ་ཡུ་ཨེསི་དང་ཀུ་ཝེཊ་ལུ་སྡོད་མི་འབྲུགཔ་ཆ་ཁྱབ་ཨིན་མས། དེ་ཡང་ཡུ་ཨེསི་ལུ་སྡོད་མི་འབྲུགཔ་ཆ་ཁྱབ་ཀྱིས་ཡུ་ཨེསི་ཌོ་ལར་ས་ཡ་25ལྷགཔ་ཅིག་བཏང་ཡོད་ས་ལས་ན་ཧིང་སྤྱི་ཟླ་12པའི་ནང་ཡུ་ཨེསི་ཌོ་ལར་ས་ཡ་3ལྷགཔ་ཅིག་བཏང་མི་འདི་ཟླ་རིམ་གཉིས་བཏང་མི་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། དེ་ལས་ཀུ་ཝེཊ་ལས་ཡུ་ཨེསི་ཌོ་ལར་ས་ཡ་19དེ་ཅིག་བཏང་ཡོདཔ་ཨིནམ་ད་དེ་ཡང་ཟླཝ་རེ་ནང་ཡུ་ཨེསི་ཌོ་ལར་ས་ཡ་1ལྷགཔ་རེ་གི་རྩིས་མ་ཆད་པར་བཏང་ནུག། དེ་དང་གཅིག་ཁར་ཀེ་ན་ཌ་དང་ཡུ་ཀེ། ཀ་ཊར་དང་ཡུ་ཨེ་ཨི། དེ་ལས་སིང་ག་པོར་དང་ཨི་ཊ་ལི། དེ་བཟུམ་སྦེ་བྷ་རེན་རྒྱལ་ཁབ་ཚུ་ནང་ལས་ཡང་ཕྱི་དངུལ་མང་སུ་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལོ་10དེ་ཅིག་གི་ཧེ་མ་པདྨ་དགའ་ཚལ་ཁང་དམར་སྤྱི་འོག་གི་མི་སེར་ཚུ་གི་འོང་འབབ་བཟོ་ནི་དང་ཏེ་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལུ་ཨེལ་ཨེན་ཇི་གི་ལཱ་འབད་ནི་འགོ་བཙུགས་ནུག། ཏེ་དེ་ལས་ཚུར་མི་ཚུ་གིས་དངུལ་གྱི་འོང་འབབ་དུམ་གྲ་རེ་བཟོ་ཚུགས་ཏེ་ཡོད་རུང་ཁོང་གིས་མནོ་དོ་བཟུམ་སྦེ་འོང་འབབ་བཟོ་མ་ཚུགས་པས། ཏེ་ཨིན་རུང་དུས་ཅི་ཨེལ་ཨེན་ཇི་གི་གོང་ཚད་འདི་ལོག་ལྟབ་ཀྱིས་ཡར་སེང་སོང་ཡོདཔ་ལས་ཏེ་ཨེལ་ཨེན་ཇི་གི་ལཱ་འབད་མི་ཚུ་ཏི་རུ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་བསྐྱེད་དེ་ཡོདཔ་སྦེ་བཤད་ཅི། ལོ་10དེ་ཅིག་གི་ཧེ་མ་པདྨ་དགའ་ཚལ་ཁང་དམར་ལུ་ཚལ་ལུ་ཚུ་ནད་འབུབ་ཀྱིས་ཤི་ནི་འགོ་བཙུགས་པའི་ཤུལ་མི་སེར་ཚུ་གིས་ཨེལ་ཨེན་ཇི་གི་ལཱ་འབད་ནི་འགོ་བཙུགས་ནུག། ཏེ་ན་ཧིང་ཨེལ་ཨེན་ཇི་ཀེ་ཇི་གང་ལུ་དངུལ་ཀྲམ་700ལས་ལྷག་སྟེ་ཐོབ་མ་ཚུགས་རུང་དུས་ཅི་1400དང་1500དེ་རེ་ཐོབ་ཚུགས་དོ་ཡོདཔ་སྦེ་བཤད་ཅི། དུས་ཅི་ཨེལ་ཨེན་ཇི་གི་གོང་འདི་ལེགས་ཤོམ་སྦེ་ཐོབ་ཅི། ད་ལས་ཕར་ཡང་གོང་འདི་དེ་སྦེ་ར་སྡོད་པ་ཅིན་མི་ཚུ་གིས་ཨེལ་ཨེན་ཇི་གི་ལཱ་འདི་བརྩོན་ཤུགས་བསྐྱེད་དེ་ར་འབད་འོང་ཟེར་མནོཝ་མས། དུས་ཅི་གོང་ལེགས་ཤོམ་ཐོབ་ནི་དེ་གིས་ལཱ་རྩ་འགེངས་འབད་ནི་གི་སེམས་ཤུགས་ཐོབ་ཅི། ཏེ་དུས་ཅི་བཟུམ་སྦེ་འོང་འབབ་མང་སུ་བཟོ་ཚུགས་པའི་སྒང་ལས་ཕམ་སྤུན་ཆ་ཚུ་ལུ་འབད་དགོཔ་བཅའ་དགོཔ་ཡོད་མི་ཚུ་ཡང་འབད་ཚུགས་པའི་ཁར་སྐྱིན་འགྲུལ་བཏབ་དགོ་མི་ཚུ་ཡང་བཏབ་ཚུགས་པས། དུས་ཅི་གཡུས་ཁའི་མི་མང་ཤོས་ཅིག་གིས་ར་གོང་ལེགས་ཤོམ་ཐོབ་སྟེ་འོང་འབབ་ལེགས་ཤོམ་སྦེ་བཟོ་ཚུགས་ཅི། ཨ་ལུ་ཚུ་གིས་ཡང་གཡུས་ཁ་ལུ་སྡོད་དེ་ལཱ་རྩ་འགེངས་འབད་ཚུགས་པ་ཅིན་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་བློ་སྟོབས་ཐོབ་ནུག། ཏེ་དུས་ཅི་ཁྱིམ་གུང་པ་རེ་གིས་ཨེལ་ཨེན་ཇི་ཚོང་འབྲེལ་འཐབ་སྟེ་འོང་འབབ་དངུལ་ཀྲམ་སྟོང་ཕྲག་50ལས་འབུམ་བདུན་གྱི་བར་ན་ཐོབ་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་ད་ལས་ཕར་ཡང་ཨེལ་ཨེན་ཇི་གི་ལཱ་རྒྱ་སྐྱེད་འབད་དེ་རྩ་འགེངས་ལཱ་འབད་ནི་གི་རེ་བ་ཡོད་ཟེར་བཤད་ཅི། ཨ་ལུ་ཚུ་ཕྱི་ཁ་ལས་ཕར་སྡོད་དོ་ཡོདཔ་ལས་ཁྱིམ་ནང་ལུ་སྡོད་མི་ང་བཅས་གཉིས་ལས་མེད་རུང་ལཱ་འདི་འཕྲོ་མཐུད་དེ་འབད་ནི་གི་འཆར་གཞི་ཡོད། ཏེ་ད་ལྟོ་ཨེལ་ཨེན་ཇི་འདི་ས་ཆ་ཨེ་ཀར་1ལྷགཔ་ཅིག་ནང་འབད་དོ་ཡོད་རུང་རྒྱ་སྐྱེད་འབད་ནི་གི་རེ་བ་ཡོད། ང་བཅས་ལུ་ཞིང་ཆུ་ཡོད་པ་ཅིན་ཐོན་ཤུགས་འདི་ཧེང་སྐལ་ར་ལེགས་ཤོམ་འོང་ནི་མས། དེ་ཡང་ཆུའི་ཁ་གི་འོག་ལུ་ར་ངེ་གི་ཨེལ་ཨེན་ཇི་གི་ཞིང་མི་ཅིག་ཡོད་མི་འདི་ཆུ་ཡོད་ནི་དེ་གིས་ཐོན་ཤུགས་ལེགས་ཤོམ་འདུག། ཏེ་ཆུ་ར་ཡོད་པ་ཅིན་མཇུག་ལས་མཇུག་སུ་ལཱ་འདི་རྒྱ་སྐྱེད་འབད་ནི་གི་རེ་བ་ཡོད། ཧེ་མ་འབད་བ་ཅིན་ཨེལ་ཨེན་ཇི་ཟླཝ་དྲུག་ནང་ཚར་གཅིག་ལས་བརྒལ་བསད་ནི་མེད། ད་ཨེལ་ཨེན་ཇི་གི་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་ལས་ཟླཝ་རེ་ནང་ཚར་རེ་བསད་ནི་གི་རེ་བ་ཡོད། དུས་ཅི་གཡུ་རོང་རྒེད་འོག་ནང་ལས་ཨེལ་ཨེན་ཇི་མེ་ཊིག་ཊོན་6ལྷགཔ་ཅིག་ཚོང་འབྲེལ་འཐབ་སྟེ་འོང་འབབ་དངུལ་ཀྲམ་ས་ཡ་9ལྷགཔ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ཏེ་སྤྱི་འོག་ཚུ་གི་གྲས་ལས་ཁང་དམར་ལས་ཨེལ་ཨེན་ཇི་མེ་ཊིག་ཊོན་4ལྷགཔ་ཅིག་ཚོང་འབྲེལ་འཐབ་ཡོདཔ་ད་དེ་གིས་འོང་འབབ་དངུལ་ཀྲམ་ས་ཡ་6ལྷགཔ་ཅིག་བཟོ་ཚུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་གླང་ཆེན་ཕོ་རྒྱས་འོག་གི་མི་སེར་ཚུ་གིས་མོ་རིང་ག་ཟེར་མི་ཏེ་ཤིང་བྱ་གི་འདབ་མ་ཚོང་འབྲེལ་འཐབ་སྟེ་འོང་འབབ་ཐེབས་བཟོ་དོ་ཡོདཔ་ཨིན་མས། དེ་ཡང་མི་ཚུ་གིས་བྱ་ཤིང་གི་འདབ་མ་ཚུ་རྒེད་འོག་ནང་བྱ་བཟོ་ནི་གི་ཚོང་ལཱ་འབད་མི་ན་གཞོན་མཉམ་ལས་སྡེ་ཚན་ལུ་བཙོང་དོ་ཡོདཔ་སྦེ་བཤད་ཅི། མོ་རིང་ག་ཟེར་མི་ཤིང་འདི་བཟའ་འཐུང་དང་སྨན་རྫས་སྦེ་ཡང་ལག་ལེན་འཐབ་དོ་ཡོདཔ་ལས་ཤིང་བཅུད་ཅན་ཅིག་སྦེ་བརྩིཝ་ཨིན་མས། ཨིན་རུང་ཤིང་འདི་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ལུ་མི་འཕྲོད་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་གླང་ཆེན་ཕུག་ལུ་སྡོད་མི་ཚུ་གིས་ཤིང་འདི་ལས་རྡོག་མ་ཚུ་རྐྱངམ་ཅིག་བཏོག་སྟེ་ཚོད་བསྲེ་སྦེ་བཟའ་དོ་ཡོདཔ་ད་ཤིང་འདི་གི་འདབ་མ་འདི་བཅུད་ཡོདཔ་ཨིནམ་མ་ཤེས་པར་ལུས་སོ་ནུག། ཨིན་རུང་ད་རེས་ན་གཞོན་ཚུ་གིས་འབད་དོ་ཡོད་མི་ཚོང་ལཱ་འདི་ལས་བརྟེན་ཤིང་འདི་གི་འདབ་མ་མཁོ་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་ལས་སོ་ནམ་པ་ཚུ་ལུ་འོང་འབབ་ཀྱི་གཞི་ཅིག་ལུ་འགྱུར་ཏེ་འདུག། ཏེ་གླང་ཆེན་ཕུག་ལུ་ཡོད་མི་ཚོང་ལས་འདི་གིས་ཤིང་གི་འདབ་མ་འདི་ལག་ལེན་འཐབ་སྟེ་བྱ་བཟོ་དོ་ཡོདཔ་ད་ཚོང་ལས་འདི་གིས་སོ་ནམ་པ་ཚུ་ལུ་ཤིང་གི་གྱངས་ཁ་དང་འཁྲིལ་མཐོ་ཤོས་དངུལ་ཀྲམ་10000་དེ་རེ་སྤྲོད་དེ་ཉོཝ་ཨིན་མས། ཤིང་གི་འདབ་མ་འདི་བསྡུ་ཚར་བའི་ཤུལ་ལུ་ཚོང་ལས་འདི་གིས་འདབ་མ་འདི་དང་པ་ར་ལེགས་ཤོམ་སྦེ་འཁྱུ་སྟེ་བརྔོཝ་ཨིནམ་ད་དེ་གི་ཤུལ་ལས་སྐམ་བཞག་སྟེ་མཇུག་ར་ཕྱི་དྲོ་ཞིནམ་ལས་སྒམ་རྐྱབ་ཨིན་མས། ཧེ་མ་འབད་བ་ཅིན་ཤིང་གི་འདབ་མ་འདི་བཙོང་ནི་མེད་རུང་ད་རེས་ཉོ་མི་ཡོདཔ་ལས་བཙོངམ་ཨིན། འདབ་མ་འདི་བྱ་བཟོ་ནི་གི་དོན་ལུ་ལག་ལེན་འཐབ་ཨིན་མས། ཏེ་ཚོང་ལཱ་འདི་ལེགས་ཤོམ་འགྱོ་བ་ཅིན་ཤུལ་ལས་ཤིང་མང་སུ་སྦེ་བཙུགས་ནི་ཨིན། बस्तीलाई राम्रो हुन्छ। हामीले यो यसको फल मात्रै बेच्छ। ད་ལྟོ་ཚུན་ང་བཅས་ཀྱིས་ཤིང་གི་རྡོག་མ་འདི་རྐྱངམ་ཅིག་བཙོང་སྡོད་ཅི། ད་འབདན་འདབ་མ་ཡང་བཙོང་ཚུགས་པས། ཏེ་དེ་གིས་ང་བཅས་ལུ་ཁེ་ཕན་ཡོདཔ་ལས་འོང་འབབ་ཐོབ་བཟོ་ནི་གི་དོན་ལུ་ཤིང་མང་སུ་སྦེ་བཙུགས་ནི་གི་མནོ་བསམ་བཏང་དོ། आफूलाई पनि राम्रो हुने रहेछ, इन्कम राम्रो हुने रहेछ। བྱ་འདི་སྒམ་རྐྱབ་ཚརཝ་ད་བསམ་གྲུབ་ཆོས་གླིང་དྲུང་ཁག་དང་བསམ་གྲུབ་ལྗོངས་མཁར་ཁྲོམ་ཁར་བཙོང་པར་བསྐྱལཝ་ཨིན་མས། ཏེ་སྤྱིར་བཏང་ཕར་གཡུས་ཁ་གི་མི་འདི་ཚུ་ལུ་ཡང་ཏེ་ཕན་ཐོགས་སྦོམ་སྦེ་ར་བྱུང་སྟེ་ཟེར་ཞུ་ནི། ཏེ་གཅིག་ཁར་ལུ་ང་བཅས་ན་གཞོན་འདི་ཚུ་ལུ་ཏེ་ལཱ་འདི་ཚུ་གི་གོ་སྐབས་ཡང་ཏེ་ལེ་ཤ་ར་ཐོན་ཏེ་ཏེ་འདི་གུ་ནི་ཕན་པས་ཟེར་ཞུ་ནི། ཏེ་ད་ང་བཅས་གཞི་བཙུགས་སྦེ་ནོ་བེམ་བར་11ནང་ལུ་གཞི་བཙུགས་པས་ཟེར་ཞུ་ནི། ཕར་བསམ་གྲུབ་ཆོས་གླིང་ནང་འབད་བ་ཅིན་ཏེ་ནཱ་བསམ་གྲུབ་ལྗོངས་མཁར་འབད་བ་ཅིན་ཏེ་ཁ་ཙ་རྒྱལ་ཡོངས་དུས་ཆེན་ནང་ལུ་ཨོ་པཱན་འབད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་བཅས་རའི་ནཱ་པོ་རོ་ཌག་འདི་ཚུ་ཏེ་ཚོང་འདི་དང་ལོ་ཀཱལ་ནང་ལུ་རྐྱངམ་ཅིག་ཟེར་ཞུ་ནི། བསམ་ལྗོངས་མཉམ་ལས་ཚོགས་པ་འདི་མགྱོགས་པ་ར་ཇོ་མོ་གཙང་ཁ་དྲུང་ཁག་དང་ཐིམ་ཕུག་ལུ་ཡང་སྒོ་ཕྱེ་ནི་ཨིནམ་ལས་མི་སེར་ཚུ་ལུ་ཡང་ཤིང་འདི་གི་འདབ་མ་ལས་འོང་འབབ་ཐེབས་བཟོ་ནི་གི་གོ་སྐབས་འོང་ནི་ཨིན་མས། ཏེ་མཉམ་ལས་ཚོགས་པ་འདི་ཧེ་མའི་ཟླཝ་ལས་ལཱ་འབད་ནི་འགོ་བཙུགས་ཏེ་ད་ལྟོ་ཚུན་མོ་རིང་ག་བྱ་སྒམ་400ལྷགཔ་ཅིག་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དེ་ཁར་བཀྲ་ཤིས་སྒང་གསར་སྟེང་རྒེད་འོག་གི་མི་སེར་ཚུ་གིས་འཚོ་བ་སྐྱོང་ནིའི་དོན་ལུ་ལུག་ལེ་ཤ་གསོ་དོ་ཡོདཔ་ཨིན་རུང་ཏེ་ད་རེས་ལུག་གསོ་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ཨིན་མས། དེ་ཡང་ད་རེས་བལ་དང་ཁོང་རའི་རང་ལུགས་ཀྱི་གྱོན་ཆས་འཐག་ནིའི་དོན་ལུ་ཏེ་ལུག་གསོ་མི་འདི་ཁྱིམ་གུང་པ་40དེ་ཅིག་ལས་བརྒལ་མེདཔ་ཨིན་མས། ཏེ་ཨིན་རུང་རི་ཁ་ལས་ཕར་འཁྱམས་སྡོད་མི་རོ་ཁྱི་ཚུ་གིས་ལོ་ལྟར་བཞིན་དུ་ལུག་30དང་40གི་བར་ན་བསད་དོ་ཡོདཔ་ལས་ཏེ་མི་ཚུ་ལུག་གསོ་ནི་ལུ་སྤྲོ་བ་དང་དང་འདོད་བསྐྱེད་མི་དེ་ཅིག་ར་མིན་འདུག་ཟེར་བཤད་ཅི། རི་ཁ་ལས་ཕར་འཁྱམས་སྡོད་མི་རོ་ཁྱི་ཚུ་གིས་ཚལ་མ་དང་ཆུའི་མཐའམ་དང་དེ་ལས་རྡོ་སྦོམ་ཚུ་གི་རྒྱབ་ཁ་ལས་ཕར་ཡིབ་སྡོད་དེ་ལུག་ཚུ་གདོང་ཁར་ལྷོདཔ་ཅིག་བསད་དོ་ཡོདཔ་ཨིན་མས། ལུག་སྲུང་ནི་གི་དོན་ལས་མི་ཚུ་གིས་ཁོང་རའི་ལུག་ཚུ་གཡུས་ཀྱི་རྩ་བ་ལས་ཕར་དང་ས་གོ་ལ་ལུ་ཅིག་ར་བ་བསྒོར་ཏེ་བཞག་དོ་ཡོད་རུང་ལུག་ཚུ་རོ་ཁྱི་ལུ་ཤོར་ནི་འདི་བཀག་མ་ཚུགས་པར་འདུག། ཏེ་ལུག་ཚུ་རྩྭ་ཟ་སའི་རྩྭ་འབྲོག་ལངམ་སྦེ་མེད་མི་དང་སེམས་ཅན་ཚུ་གིས་གནོད་པ་བཀལ་མི་ལུ་བརྟེན་གསར་སྟེང་ལུ་ལུག་གསོ་མི་འདི་མར་ཕབ་འགྱོ་དོ་ཡོདཔ་སྦེ་བཤད་ཅི། གོ་མ་ཏེ་ཨོམ་མང་པོ་མ་ལ་ཨོམ་30ཨོབ་ཏུར་ཕང་། ཧེ་མ་འབད་བ་ཅིན་ང་ལུ་ལུག་30དེ་ཅིག་ཡོད་རུང་རི་ཁ་ལས་ཕར་འཁྱམས་སྡོད་མི་རོ་ཁྱི་ཚུ་གིས་བསད་དོ་ཡོདཔ་ལས་ལུག་གི་གྱངས་ཁ་མར་ཕབ་འགྱོ་སྟེ་ཡོད། ཏེ་ང་བཅས་ཀྱིས་ལུག་སྲུང་རུང་ར་རོ་ཁྱི་འདི་ཚུ་གིས་བསད་ནི་ལས་བཀག་ར་མི་ཚུགས་པས། ངམ་རང་ངམ་ཨོམ་ད་རེ་གུ་ནེ་བུ་ངམ་རང་ཆུན་ད་སར་ཨོམ། གཞུང་གི་རང་ཡོང་གི་ལ་ས། ཨོ་དེར་ག་ཉིང་ཐུ་རེ། ང་ལུ་ལུག་ཚུ་རྒེད་འོག་གིས་གནང་ཡོདཔ་ད་ཁོང་གིས་གནམ་དགུན་ལུ་ཚར་གཅིག་དང་སོ་ཁ་ཚར་གཅིག་སྦེ་ལོ་གཅིག་ནང་ཕྱུ་གུ་ཚར་གཉིས་ཚརཝ་ཨིན། ཨིན་རུང་ཁོང་ག་ར་རོ་ཁྱི་གིས་བསད་དཔ་ལས་ད་རེས་ང་ལུ་ལུག་གཉིས་ལས་མེད། ཏེ་རོ་ཁྱི་འདི་ཚུ་གིས་ལུག་བསད་པ་གིས་མ་ཚད་པར་རང་གཅིག་སྦེ་སྡོད་པ་ཅིན་ང་བཅས་ཡང་སྡང་འོང་མས། ད་རེས་ཆོ་འདི་ད་གནམ་ས་མེད་ཡང་མ་ན་ཐུ་ནི་ཚུན་ཚོད་འདི་ཨའི་ནི་སོང་རང་ཁུ་ང་མ་ལས། ཏེ་མི་ཚུ་གིས་སླབ་མི་ནང་ལུག་གི་གྱངས་ཁ་མར་ཕབ་འགྱོ་མི་འདི་གིས་བལ་གྱི་ཐོན་ཤུགས་ལུ་ཐོ་ཕོག་དོ་ཡོདཔ་ལས་གསར་སྟེང་གི་རང་ལུགས་ཀྱི་གྱོན་ཆས་དང་གདན་ཚུ་འཐག་ནི་ལུ་ལཱ་ཁག་བཏངམ་མས་ཟེར་ཨིན་མས། རོ་ཁྱི་གི་མར་ཕབ་འབད་ནི་འདི་ངོ་མ་འདི་ལགས་ད་ཐབས་ལམ་འདི་ང་བཅས་ཀྱིས་ད་ཨ་ནི་ཁབ་ད་ང་བཅས་གཞུང་གིས་ཨ་ནི་གོ་སྐབས་གནང་ཞིནམ་ལས་ད་ཚད་ཅིག་མར་ཕབ་འགྱོ་འོང་ཟེར་ཏེ་རེ་བ་ཅིག་ཨ་ནི་སྦེ་བསྐྱེད་དོ། ཏེ་ད་ནཱ་ལས་ཕར་ཏེ་ང་བཅས་ཀྱིས་ནཱ་གིས་གསུང་དོ་བཟུམ་སྦེ་ཏེ་རོགས་མ་གིས་ང་བཅས་ཀྱི་གཞུང་གིས་ཨ་ནི་རོ་ཁྱི་གི་གསོ་སྐྱོང་འཐབ་ས་ལས་ཀྱི་ཕར་ཏེ་ག་དེ་སྦེ་ཁོང་གིས་ཐབས་ལམ་འབད་ཚུགས་ག་ཏེ་ད་ཐབས་ལམ་ཅིག་ གནང་པ་ཅིན་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་སྒྲིག་ནི་གི་འཆར་གཞི་ཅིག་ཡོད་ལགས། ན་ཧིང་གི་རྩིས་ལོ་ནང་རྒེད་འོག་བདག་སྐྱོང་གི་ས་སྟེང་ལུ་ལུག་གསོ་ནི་འདི་ལོག་ཧེ་མ་བཟུམ་སྦེ་བཟོ་ནིའི་དོན་ལུ་ཟད་འགྲོ་དངུལ་ཀྲམ་འབུམ་ཕྱེད་དང་གཉིས་བཏང་སྟེ་བུམ་ཐང་དང་ཕོབ་སྦྱིས་ཁ་ལས་ལུག་150ཉོ་ཡོདཔ་ཨིན་མས། ཏེ་ད་རེས་ས་སྟེང་ལུ་ཁྱིམ་གུང་པ་40དེ་ཅིག་ནང་ལུག་ཡོངས་བསྡོམས་200མ་ལངམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། བལ་པོ་ལུ་སྦེ་རྒྱལ་སྤྱིའི་ན་གཞོན་མཐུན་འབྲེལ་གྱི་རྐང་རྩེད་འགྲན་བསྡུར་ནང་ད་རེས་འབྲུག་པའི་སྐྱེས་ལོ་19མན་ཆད་ཀྱི་ཨམ་སྲུའི་རྐང་རྩེད་སྡེ་ཚན་གྱིས་བལ་པོ་དང་གཅིག་ཁར་རྩེད་འགྲན་འབད་ཡི། ཏེ་དེ་ཁར་སྡེ་ཚན་གཉིས་ཆ་ར་གིས་བར་མཚམས་མ་རན་པའི་ཧེ་མ་གོལ་ཕུད་རྡོག་ཅིག་ར་བཙུགས་མ་ཚུགས་རུང་ཏེ་བར་མཚམས་ཀྱི་ཤུལ་ལས་གོལ་རེ་རེ་འགྲན་བསྡུར་བཙུགས་ཏེ་རྒྱལ་ཕམ་ཕྱེ་མ་ཚུགས་པས། ཨིན་རུང་གཟའ་སྤེནམ་གྱི་ཚེ་འབྲུག་པའི་སྐྱེས་ལོ་16མན་ཆད་ཀྱི་བུམོ་གི་སྡེ་ཚན་གྱིས་བལ་པོ་གི་སྡེ་ཚན་ལས་གོལ་5དང་1སྦེ་རྒྱལ་ཁ་ཐོབ་ཡོདཔ་ཨིན། ཏེ་འབྲུག་པའི་སྡེ་ཚན་གཉིས་དེ་རྒྱལ་སྤྱིའི་མཐུན་འབྲེལ་གྱི་རྐང་རྩེད་འགྲན་བསྡུར་གྱི་དོན་ལུ་ད་རེས་ཀྱི་བདུན་ཕྲག་འགོ་བཙུགས་ཁམས་ཅིག་ཁར་བལ་པོ་ལུ་སོང་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཕྱི་རྒྱལ་ལུ་སྡོད་མི་འབྲུགཔ་ཆ་ཁྱབ་ཀྱིས་ན་ཧིང་སྤྱི་ཟླ་8པའི་ནང་ལས་ཏེ་དུས་ཅི་སྤྱི་ཟླ་10པ་ཚུན་ཚོད་རྒྱལ་ཁབ་ནང་ཕྱི་དངུལ་ཡུ་ཨེསི་ཌོ་ལར་ས་ཡ་210ལྷགཔ་ཅིག་བཏང་ནུག། བཀྲ་ཤིས་སྒང་ས་སྟེང་རྒེད་འོག་ནང་ལུག་ཚུ་རི་དྭགས་སེམས་ཅན་གྱིས་གནོདཔ་བཀལ་དོ་ཡོདཔ་ལས་ཏེ་ལུག་གསོ་མི་གི་གྱངས་ཁ་འདི་མར་ཕབ་བཅུག་དོ་ཡོདཔ་སྦེ་བཤད་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་23གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉིན་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་24གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་དམག་སྦྱོང་འགོ་བཙུགས་ནི་དམག་དཔོན་གསར་བསྐོ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཨིན་པས། ཏེ་ཉིན་མ་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་ལས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30དྲོ་པ་ཆུ་ཚོད་10དང་སྐར་མ་30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་1788270000དང་02-32260002ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་བྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེཀ་ཊི་ཕ་ཡརསི་དང་ AC DC Ventilation Controller, AC and Ventilation and Inverter བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་20 ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་21 ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt དང་ procurement@bt.bt དེ་ལས་jigdrel.wangchu@bt.bt དེ་ལས་ 17112449 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ BBS online platform གཙོ་སྒྲིག་ལྟ་ཞིབ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་ 2025 སྤྱི་ཟླ་དང་པའི་སྤྱི་ཚེས་17 དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ 023226000 དང་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་ 2025 སྤྱི་ཟླ་བཞི་པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ 77757274 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པེ་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་ 2025 སྤྱི་ཟླ་དང་པའི་སྤྱི་ཚེས་14 དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ 023226000 དང་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་དུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། གཏམ་ཁུག་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་གཏམ་ཁུག་དང་གཏམ་ཁུག་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་གཏམ་ཁུག་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་གཏམ་ཁུག་འཐུང་མ་ཆོགཔ་ཨིན། གལ་སྲིད་གཏམ་ཁུག་འཐུང་མ་ཆོག་པའི་ས་ཁོངས་ནང་གཏམ་ཁུག་འཐུང་པ་ཅིན་འབྲུག་གི་གཏམ་ཁུག་དམ་འཛིན་བཅའ་ཡིག་2010 དང་སྒྲིག་གཞི་ 2016 དང་འཁྲིལ་ཏེ་ཉེས་བྱ་དངུལ་ཀྲམ་500 རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་གཏམ་ཁུག་འཐུང་མ་ཆོག་པའི་ས་ཁོངས་དེ་ནང་གཏམ་ཁུག་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10 རེ་ཕོགཔ་ཨིན། གཏམ་ཁུག་བཙོང་མི་ཚོང་པ་ཚུ་གིས་འབད་རུང་གཏམ་ཁུག་དང་གཏམ་ཁུག་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་གཏམ་ཁུག་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་གཏམ་ཁུག་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་གཏམ་ཁུག་འཐུང་མ་ཆོག་པའི་ས་ཁོངས་ནང་གཏམ་ཁུག་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། དངོས་མཐོང་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་ཉིན་གྲངས་17གྱི་རིང་རྡོ་རྗེ་གདན་གྱི་ཉེ་འདབས་ཀྱི་ས་གནས་ནཱ་ལནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་ 17481013 ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1772052་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421 དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30ལས་བའིཀ་དང་ཨི་སི་ཀུ་ཊར་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700དང་023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་བུའི་ལྟ་ཚེ་ཁྱིམ་འཇིགས་དྲགས་སྦེ་ཡོདཔ་ད་མགྱོནམ་རྡོ་རྗེ་ཁྱིམ་ཨིནམ་འདྲས་ཟེར་མནོ་སྟེ་འོང་། མེན་མེན། མེན་མེན། རོགས་ཀྱིས་མེན། ནཱ་བུ་ཨ་ནི་བཟུམ་བཞེས་ནི་གི་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་ད་རེས་17ལས་འགོ་བཙུགསཔ་མས་སྨ་རེ་ལགས། ཀེལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་མེད་ས་མེད་སྦེ་འདུག། གོང་ཚད་ང་བཅས་ར་བརྒྱ་ཆ་15ལས་50ཚུན་ཚོད་ཀྱི་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་ཏེ་ཞི་བདེ་སེལ་གྱི་ཁ་ཐུག་ལས་ཀེལ་ཀི་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀེལ་ཀི་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། བཀྲ་ཤིས་ཚོང་ལས་སྡེ་ཚན་གྱིས་མ་དངུལ་རྒྱབ་སྐྱོར་ཐོག་རང་ཟླ་10པའི་25ལས་རང་ཟླ་11པའི་ཚེས་1ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ཕུན་ཚོགས་གླིང་པ་ས་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམིགས་བསལ་འབྲུག་གི་དབུ་ཁྲིད་དམ་པ་མི་དབང་ཡབ་སྲས་སྐུ་འཁོར་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་ཀྱི་དགོངས་བཞེད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་འབྱུང་བ་བཞིའི་རྐྱེན་ངན་བཟློག་ཐབས་ལུ་མ་ཎི་དུང་སྒྲུབ་ཐེངས་19པ་གནང་ནི་ཟེར་ཨིན་མས། རང་ཟླ་11པའི་ཚེས་1ལུ་མ་ཎི་དུང་སྒྲུབ་ཀྱི་རྒྱབ་ཆོག་ཚོགས་འཁོར་དང་སྤྲུལ་སྐུ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ག་ར་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཞུ་ནི་དང་24ལུ་ཕུན་ཚོགས་གླིང་པ་ས་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་ག་ར་གི་ཞབས་ཏོག་འདི་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77752395གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀར་ཊི་རིཇེས་དང་ཊོ་ནར་པི་རིན་ཊིང་དང་སི་ཊེ་ཤ་ན་རི་དེ་ལས་ཡུ་ནི་ཕོམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་ བསྐྱེད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་གི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། རྒྱ་གར་གྱི་དང་འབྲུག་གི་བར་ན་གེཊ་འདི་ཨ་ནི་སྦེ་སྨོ་ཏེ་ལགས། ཏེ་ང་བཅས་ར་གི་རྫོང་ཁག་20གི་ཏེ་མི་སེར་འདི་ཚུ་འཛོམས་ས་ག་ར་ནཱ་ཕུན་ཚོགས་གླིང་གི་ས་ཁོངས་ནང་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་20དང་ཕྱདཔ་ད་ལུ་ཁྲོམ་འདི་ནཱ་ཕུན་ཚོགས་གླིང་གི་ཁྲོམ་འདི་རྒྱ་ཆེཝ་སྦེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་དེ་གིས་མ་ཚད་པར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཕུན་ཚོགས་གླིང་གི་ཁྲོམ་ཁ་ལུ་དེ་སྦེ་འདུག་ཟེར་ཞུ་ནི། ད་རེས་ཀྱི་གནས་སྟངས་དང་འཁྲིལ་ཏེ་འབད་སོང་ཅི་རུང་འདྲ་ཡ་ལགས། ཏེ་ང་བཅས་ར་གི་མི་སེར་འདི་ཚུ་རྒྱུན་འགྲུལ་འཐབ་ས་གི་ས་ཁོངས་ངོ་མ་ཅིག་འབདཝ་ལས་བརྟེན་ཏེ་སྦེ་སྣུམ་འཁོར་གྱི་འུར་སྒྲ་ཆེ་བའི་གི་ས་ཁོངས་དེ་བཟུམ་སྦེ་མི་གི་འུར་སྒྲ་ཆེ་བའི་གི་ས་ཁོངས་ཅིག་སྦེ་དེ་སྦེ་འདུག་ཟེར་ཞུ་ནི། ལགས་སོ། ད་གཞུང་མངའ་བདག་རིན་པོ་ཆེ་ད་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ང་བཅས་ར་གི་གཞུང་གྲྭ་ཚང་གི་ཧོངས་ལས་ཏེ་རྫོང་ཁག་20ནང་ལུ་ང་བཅས་ར་མི་སེར་ཆ་ཁྱབ་ཏེ་ཚོགས་བསགས་སྒྲིབ་པ་སྦྱང་ནི་གི་ཡུལ་ཏེ་མཆོད་པ་ཕུལ་ས་གི་རྟེན་ཁག་ལེ་ཤ་ཅིག་ར་ཏེ་བཞེངས་གནང་སྟེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། དེ་ཡང་རྡོ་ཕུག་སྐལ་ལྡན་གྱི་སྦྱིན་བདག་ཨཔ་རྡོ་ཕུག་དང་ཨམ་ཀརྨ་གཡུ་སྒྲོན་གཉིས་ཀྱིས་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་གཙུག་ལག་ཁང་འདི་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལས་ཀི་ལོ་མི་ཊར་1དེ་ཅིག་གི་ཏུར་ས་ཟེར་བའི་གི་ས་གོ་ནང་ལུ་གཞི་བཙུགས་འབད་དེ་འདུག་ཟེར་ཞུ་ནི། ལགས་སོ། ད་ང་བཅས་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་གི་བཤད་གྲྭ་འདི་ཏེ་གཞི་བཙུགས་ནམ་ལས་འབད་ཡི་ག་ཟེར་དེ་གི་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དེ་སྒང་གནམ་ལོ་2009ལུ་ཏེ་ད་ང་བཅས་ར་གི་སྐྱབས་རྗེ་ཁྲི་ཐོག་པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་ནཱ་གི་ས་གནས་འདི་ཏེ་རྒྱ་མཚམས་མཐའ་ཟུར་ཏེ་མི་སེར་ལས་བཅད་ས་ཅིག་རུང་ཏེ་ང་བཅས་རྒྱལ་ཁབ་ཀྱི་མི་སེར་ མང་ཤོས་འདི་ཚུ་གིས་ས་གནས་ཅིག་སྦེ་ཁྲོམ་ལས་བཅད་ས་ཅིག་རུང་ཏེ་ཁྲོམ་ཏེ་ཡར་ལྟེ་བ་ལས་བཅད་པ་ཅིན་ཏེ་ཨང་གཉིས་པ་བཟུམ་ཅིག་ནང་ཕོགཔ་མས་ལགས། སྦོམ་ཤོས་ལས་བཅད་ས་ཅིག་རུང་། ཨ་ནི་འདི་ནང་ལུ་ཏེ་ད་མི་སེར་མང་ཤོས་ཅིག་ཏེ་དེ་ནི་ཆུ་དང་འབྲེལ་བའི་གི་ཏེ་བྱ་སྒོ་ཐབས་སུ་ས་གོ་ཅིག་ག་ནི་མེདཔ་ལས་བརྟེན་ཏེ་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་དེ་ནང་ལུ་བཤད་གྲྭ་དང་སློབ་གྲྭ་སྦེ་ཟུང་འབྲེལ་གྱི་ཐོག་ལུ་ཏེ་སྡེ་ཅིག་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ས་གནས་འདི་ད་ཨ་ཕི་ཁ་ཐུག་ལུ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལུ་ཏེ་ད་སློབ་དཔོན་ཁོང་གཉིས་གསུམ་ཅིག་དང་དེ་ལས་ཞལ་གྲངས་ཡོདཔ་ཅིག་ 30 40 ཞལ་གྲངས་ཅིག་སྦེ་ཏེ་གཞི་བཙུགས་གནང་ནུག་ཟེར་དེ་སྦེ་ཞུ་ནི་ལགས། དེ་གི་སྐབས་ལུ་ཏེ་ད་ང་བཅས་ཕུན་ཚོགས་གླིང་ལུ་ཏེ་བཤད་གྲྭ་ཏེ་གཞན་ཁར་ལེ་ཤ་མིན་འདུག་ལགས། ཡོད་རུང་མེད་རུང་ནཱ་ཅིག་ར་ཨིན་མས། ཏེ་དེ་ནང་ལུ་ས་གོ་འདི་དེ་ལས་གནམ་མེད་ས་མེད་ཁོང་བཞུགས་སའི་ས་གོ་འདི་དོག་དྲགས་སྦེ་སྦེ་ཏེ་སྟབས་མ་བདེ་བར་སྡོདཔ་ཅིག་ཡོད་པ་ནང་ལུ་ཏེ་ད་བསྟན་པའི་གི་སྦྱིན་བདག་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་བསྐྱེད་སྨོན་ལམ་ཟེར་རུང་འདྲ་ལགས། ཏེ་འབྲུག་རྒྱལ་ཁབ་ཀྱི་བསྟན་པའི་སྦྱིན་བདག་ཏེ་ཨཔ་རྡོ་ཕུག་དེ་ལས་འབད་བ་ཅིན་རྡོ་ཕུག་ཊེན་སི་པོརཊ་གི་སྦྱིན་བདག་ཨིན་ལགས། ཏེ་ཁོང་བཟའ་ཚང་འཁོར་དང་བཅས་པ་ནཱ་བྱོན། ཁོང་གིས་དེ་ནང་ལས་ཀྱི་བྱ་སྟབས་མ་བདེཝ་ང་བཅས་ཀྱི་དགེ་འདུན་གྱི་སྡེ་ནང་ལུ་ཏེ་སྟབས་མ་བདེཝ་གི་གཙོ་བོ་འདི་ད་གཙུག་ལག་ཁང་ཅིག་མེདཔ་ཨིནམ་ཁོང་གིས་མཁྱེན། དེ་ལས་དེ་འཕྲོ་ལས་ར་ཁོང་གིས་རུང་ད་དེ་སྦེ་དེ་ནང་ལུ་སྟབས་མ་བདེཝ་སྦོམ་འདུག་མནོ་སྟེ་ཐུགས་བཞེད་གནང་སྦེ་སྦེ་ཏེ་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྦེ་སྦེ་ཏེ་ད་དེང་སང་ལུ་ཏེ་ང་བཅས་ར་ཆ་ཁྱབ་ཏི་རུ་ཤི་གི་ཅིག་ལས་བསྡུ་བའི་གི་ནམ་དུས་ལུ་ཏེ་དེ་ཚུ་གིས་རུང་ཕྱིའི་གཙུག་ལག་ཁང་ནང་གི་རྟེན་དང་བཅས་པ་སྦེ་ཏེ་མ་བཏུབ་བཏུབ་སྦེ་གྲུབ་གནང་ཡི་ཟེར་ཞུ་ནི་ལགས། ད་ཕུན་ཚོགས་གླིང་གི་ཏེ་བཤད་གྲྭ་བཞེངས་མི་འདི་ནཱ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་འདི་ཨིན་མས་ཟེར་ཞུ་ནི་ལགས། དབུ་འཛིན་གྱིས་ཏེ་ནཱ་ལུ་ཏེ་དུས་ཚོད་ག་དེ་སྦེ་ཡར་སོ་ཡི་ག། ཏེ་ང་བཅས་ར་གི་མི་མང་ལུ་གསལ་སྟོན་ཅིག་འབད་དགོ་པས། ཏེ་དེ་བཟུམ་སྦེ་ང་བཅས་ར་གི་རྒྱང་བསྒྲགས་དང་རྒྱང་མཐོང་ནང་ལུ་ཡང་ཏེ་མི་མང་གིས་ཤེས་དགོ་པའི་ཁག་ཆེ་ཟེར། ཏེ་དབུ་འཛིན་གྱིས་ག་དེ་སྦེ་ཞུ་དེ་སྦེ་ཟེར་ཅི་རུང་ནཱ་གིས་གསན་མི་བཏུབ་པས་ཟེར། ང་བཅས་ཀྱིས་ལོ་རྒྱུས་དེ་སྦེ་ར་གོ་ཡི་ལགས་ཧེ་མ། ཏེ་ག་ཅི་སྨོ་ཟེར་བ་ཅིན་དགེ་བ་འདི་ཏེ་རང་གི་མི་མང་ལུ་གསལ་བསྒྲགས་མ་འབད་བར་བཏང་པ་ཅིན་དགེ་བ་འདི་བརྒྱ་འགྱུར་སྟོང་འགྱུར་ཡོདཔ་སྦེ་ནཱ་གིས་མཁྱེན་དོ་ཡོདཔ་མས་པ་ལགས། ཏེ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གིས་ཏེ་མི་མང་གི་གདོང་ཁ་ལུ་མ་སྟོན་མི་འདི་འོང་ནི་མས། ད་རེས་ནངས་པ་ང་བཅས་ར་གི་རྒྱུས་ཡོད་མི་འདུག་ལགས། ཏེ་ཡོད་མི་འདི་ཚུ་གིས་ཏེ་མི་ཉམ་ཆུང་ཅིག་ལུ་ཆ་རོགས་འབད་ནི་འདི་ཕངས་དོ་མས་ལགས། ཏེ་ནཱ་གིས་འབུམ་ 700 800 ཨ་ནི་སྦེ་བཏང་འབདཝ་ད་ལུ་ཏེ་རྩ་དང་སྤུ་ལས་ར་མ་ཕངས་པར་ཏེ་བསྟན་པའི་གི་ཐུགས་རྗེ་གནང་སྟེ་སྦེ་དེ་སྦེ་གནང་ནུག་ལགས། ཏེ་ང་གིས་ད་ལྟོ་ལོགས་སུ་སྦེ་ཏེ་བསྟན་པའི་གི་སྦྱིན་བདག་ཚུ་ང་བཅས་མི་མང་ལུ་གཅེས་སྦེ་སྟོན་དགོ་པས་ཟེར་ཨཔ་རྡོ་ཕུག་ལུ་ལོག་ཅི་ལོག་གསོལཝ་བཏབ་སྟེ་སྦེ་ཏེ་དྲི་བ་བང་སོང་སྟེ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཟང་པོ་འབད་བ་ཅིན་བཟང་པོ་གི་དཔྱེ་ཨ་ནི་སྦེ་འབད་དེས་ཟེར་མི་ཅིག་ཏེ་མི་མང་ལུ་སྟོན་པ་ཅིན་ཏེ་མི་མང་གིས་ལེགས་ཤོམ་སྦེ་ར་ཧ་གོ་ཚུགས་པས། ནི་འབདཝ་ལས་བརྟེན་ཏེ་སྦེ་མ་དངུལ་འདི་ཏེ་དུམ་གྲ་ཅིག་མེན་མས། འབུམ་ 700 800 དེ་སྦེ་བཏང་འབདཝ་ད་ལུ་ག་དེ་སྦེ་ཐུགས་རྗེ་གནང་སྟེ་སྦེ་དམིགས་ཡུལ་འདི་ཅིག་ཐོན་སོང་སྨོ་ལགས། ཏེ་བཤད་གྲྭ་ཅིག་བཞེངས་དགོ་པས་ཟེར། ཨམ་དང་ང་ར་སྔོན་མ་ལས་ར་གཡུས་ཁ་སྡོད་ས་ལས་ར་ཏེ་ལོ་གཅིག་ལུ་ཆོ་ག་ཚར་བདུན་བརྒྱད་བརྒྱད་རེ་གཏོང་མི་ལགས། ལོ་མོ་རེ་བརྐུ་སྟེ་གཏོང་ཐོན་སྦེ་ད་ང་བཅས་ར་དད་པ་དག་སྣང་གིས་ཐོན་སྦེ་པུ་ར་སྦེ། ཏེ་ཡུལ་ལས་ནཱ་ཕུན་ཚོགས་གླིང་ཁྱིམ་ཅིག་རྐྱབ་ནཱ་སྡོད་འབད་ཞིནམ་ད་ཡར་གཡུས་ཁ་དང་ནཱ་སྡོད་སྦེ་ཏེ་མནོ་ཚད་ར་ཡར་འབད་བ་མི་ལྷོད་པས་ལགས། ཏེ་ནཱ་འབད་ནི་འདི་གིས་ནཱ་ལས་ཧེ་མ་འདི་ལམ་ཕར་སོང་སྟོད་པའི་ལས་དགེ་སློང་འདི་ཚུ་བཞུགས་ནཱ་ཡོད་ཧེ་མ་ཤེས་ལགས། ཏེ་ལོ་གཅིག་གཉིས་ཅིག་ཁ་ལས་རུང་ཝའི་ཁྱེད་འདི་ཆོ་ག་གཏོང་གཏོང་ཟེར་སྡོད་དགོ་པས། དགེ་སློང་ལྔ་ལྔ་དྲུག་དྲུག་ཅིག་གཏོང་དགོ་ཨ་ནཱ་བཤད་གྲྭ་ཡོད་ཟེར་རུང་སླབ་མི་ལགས། ཏེ་དེ་ལས་ནཱ་འོང་ས་ཨིན་པས་ལགས། རུང་ནཱ་འཇགས་ཚད་འདུག་ལགས། ཏེ་དེ་ལས་ང་བཅས་ད་རེས་ཆོ་ག་ལྷག་དགོ་པས་ལགས། ནངས་པ་ལྷ་བསང་གཏོང་དགོ་པས་ལགས། གནངས་ཚེ་ཆོ་ག་གཏོང་དགོ་པས་ལགས་ཟེར་འབད་ནི་མང་ར་ཐོན་ལགས། ཏེ་ང་འོང་སྟེ་ལྟ་བུ་ར་མི་ 30 40 ཏེ་ཕར་ཆོ་ག་ལྷག་དགོ་པས་ལགས་ནི་འབད་དགོ་པས་ཟེར་ང་བཅས་འབྲུག་པའི་ཆ་རོགས་མི་ཆེ་བས་ལགས། ཏེ་རུང་ནཱ་ལས་རུང་ཉིནམ་རེ་མི་ལྔ་ལྔ་བཅུ་ཐམ་འདི་ཏེ་ཕར་ནེམ་འབད་བར་འགྱོ། ཏེ་ཡོདཔ་ཅིག་ལས་རུང་ང་བཅས་ཞུ་ཚད་ར་གཏོང་མི་འདི་གིས་ཏེ་ཡོདཔ་ཅིག་ལས་ང་བཅས་ནཱ་ཞུ་ཞུ་ཡི་ལགས། ཏེ་ཁྱེད་ནཱ་ལྷ་ཁང་མིན་འདུག། ཏེ་ལྷ་ཁང་ཆུང་ཀུ་ཅིག་ང་བཞེངས་ཕུལ་གེ། ཏེ་ཁྱོད་ར་ན་བཟའ་བཟོ་ག་དེ་སྦེ་བཟོ་དགོཔ་ད་ཁྱོད་རའི་དཔེ་དང་ན་བཟའ་འདི་ཁྱོད་ར་བཟོ། ཏེ་ལྷ་ཁང་འདི་གུ་ལ་འགྱོ་ཐུབ་ཏེ་ང་བཟོ་འོང་ཟེར་ཧེ་མ་བླ་མ་ནི་མེན་མས་ལགས། ཧེ་མ་དབུ་འཛིན་བླམ་ཅིག་ཡོད་ལགས་ཨ་ནི་ལས། ཏེ་ཞུ་སྦེ་ཏེ་རུང་ཏེ་ད་ལས་ང་བཅས་ར་ཕར་ཕར་མར་ཕར་ལུ་རྐྱབ། ནཱ་ཞུ་སྦེ་ཞིནམ་དེ་ལས་རུང་ཁོང་གིས་བཏུབ་པས། ཏེ་ནི་དེ་མི་ང་བཅས་ནཱ་རུང་ཧེ་མ་རྒས་ཁྲའོ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་དུས་སུ་ཏེ་ནཱ་བཙུགས་སྦེ་སྡོད་སྡོད་པའི་ད་སྦྱིན་བདག་ཨ་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་བཟའ་ཅིག་ཨ་ནི་སྦེ་ཟེར་ལགས། ཏེ་ང་བཞེངས་ནི་བཞེངས་ས་ལས་ར་ང་རུང་ནཱ་གྲྭ་ས་ལུ་ཕུལ་ནི་སྦེ་ར་ཨིན་ལགས་རུང་། ལེགས་ཤོམ་ར་སོང་ཡི་ལགས་རུང་། རྒྱ་གར་ལུ་ང་བཅས་ལུ་རྐང་བཅུ་གཅིག་འདུག་ལགས། བཅུ་གཅིག་ཆུང་ཀུ་ཅིག་ཁྲ་ཟིག་མ་ཟིག་མ་སྟོན་པར་ལེགས་ཤོམ་སྦེ་བཞུགས་འདུག། ཏེ་ག་ཅི་ཟེར་བ་ཅིན་ དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མི་ལུ་སྦེ་ཐོན་འབད་དགོ་འབད་བཅའ་དགོ་པས་ཞིནམ་ལས་ད་ནཱ་ལྷ་ཁང་རྐྱབ་ནི་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་50 མེད་ལགས་ཟེར། ལགས། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ལ་ཁྲིད་ལཱ་འབད་འབད་རྐྱབ་ནི་ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ད་དཀོན་མཆོག་གསུམ་ནང་དུ་འདྲ་ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་70 80 ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཟེར་རྐྱབ། ད་དེ་སྦེ་མ་པ་འདི་དཀོན་མཆོག་གསུམ་གུ་ར་གཞི་དབང་རུང་ཆ་ར་དད་པ་ར་དད་པ་ཨིན་ཟེར་རུང་གཡང་མ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་གྲུབ་ཡི་གྲུབ། ཨ་ནི་སྦེ་འབད་ད་ལེགས་ཤོམ་སོང་ཡི་ལགས། ད་ག་ར་བླམ་ལུ་སྦེ་འབོ་ཧིང་འགྱོ་བ་གིས་རོགས་མི་ནགཔ་བརྒྱད་ཅུ་ལས་ད་སྦྱིན་བདག་སྦྱིན་བདག་ཟེར་གསུངས་ནི་འདི་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུག་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲ་འདྲ་ར་དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་སྐུ་ལུས་དང་འདྲ་འདྲ་སྐུ་ལུས་ཀྱི་མོ་ས་ལ་གི་ཀ་རེ་ང་ར་གིས་ཐུགས་གུ་ཐོག་བཀལ། ཏེ་རུང་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤཱཀྱ་འདི་ལཱ་ག་དེ་སྦེ་འབདཝ་སྨོ་ཟེར་སེམས་དགའ་སྟེ་ཟེར། ད་ང་ཧིང་དང་ཕམ་མི་འདི་ལས་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་བླམ་དཀོན་མཆོག་གསུམ་གྱིས་གནང་སྟེ་ཏི་རུ་འདི་ཏེ་ཆརཔ་རྐྱབ་སྟེ་ཅིག་འོང་མས། ལཱ་ཨིན་ན་མེན་ཟེར་མི་ལཱ་ལེནམ་ལུ་ལེགས་ཤོམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། ཁོ་ནི་ཐུགས་རྗེ་གིས་ལགས། ད་ཕར་བྱིན་པ་ཅིན་ཚུར་ལོག་ལོག་ལོག་མེན་ན་སྨོ་ལགས། པ་ད་ཕར་ཕུལ་བ་ཅིན་ཚུར་འདྲ་པ་ལས་ར་མནོཝ་མས་ལགས། ད་ང་ག་ཡོད་སླབ་ཡི་ཝའི་བླམ་དཀོན་མཆོག་ལུ་གི་ཐབས་མ་བྱུང་མས། གསོལ་བ་བཏབ། ཕར་ཅིག་ཕུལ་ནཱ་མི་མནོཝ་མས་མས་ཟེར། ང་བཅས་ལྷ་ཁང་སྦོ་ལྷོད་སྡོད་ཞིནམ་ལས་ལོངས་ཤིག་གི་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་རི་གི་ལཱ་གནམ་མེད་ས་མེད་འགྱོ། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་བདུན་མར་ཁུ་བླུག་ཡི་ལགས། ག་རི་གི། ཏེ་བླམ་དཀོན་མཆོག་གསུམ་གྱིས་མི་མནོ་བས་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་ལས་གསོལཝ་བཏབ་པ་ཟེར་འདི་ཐུགས་ར་ཐུགས་ཀྱི་མནོ་ར་མནོ་མི་ཅིག་ལགས། སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་སྦེ་སྦེ་ཏེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བ་འཇའ་ཆི་ཆི་སྦེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་ག་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་པས། ཏེ་འདི་ནང་ལུ་ཡོདཔ་ཅིག་ང་བཅས་ཞལ་གྲངས་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གི་རྩིས་ཤོང་མི་གི་རྩིས་ཡོད་ཟེར་དེ་སྦེ་ཞུ་ནི། ཏེ་ད་ཡ་གི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མ་གི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མ་གི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་གསུམ་སྦེ་མེན། ཏེ་མ་གི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས་ཨིན། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ། ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན་ལགས། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གི་ཁོང་ར་གི་སྡོད་ཁྱིམ་སྦེ་སྦེ་སྦེ། ད་ཨ་ནི་སྦེ་སྦེ། ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4 དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་བ་རི་བ་སྦེ་ཡོད་ཟེར། ཏེ་གོ་ཡངས་ཁྲོས་ཁྲོས་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ག་ཨིན་ནི་སྨོ་ལགས། ཨིན་ལགས། ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་འདི་ད་ཆུ་ཁ་གི་གེསཊ་ཧའུསི་སྦེ་སྦེ་མགྲོན་ཁྱིམ་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་འདི་ས་གོ་འདི་ ཁོད་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་ར་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་གསར་སྒྲུབ་འདི་བཞེངས་གནང་སྦེ། ད་ཨ་མི་ཁ་ཐུག་ལུ་འདི་ད་ཏུར་ས་འཁོར་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་བཞི་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མེ་ནང་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་དེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་སོ་སོ་གི་སྒྲིང་ཁྱིམ་ཨིན་མས་ལགས། སང་ཕོད་བཞི་ཕོད་སྐོར་ཤར་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཡོདཔ་ཅིག་མས། ཏུར་ས་འཁོར་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མེ་ནང་ཆགས་སྦེ་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་རེ་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ལུ་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་སེར་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨ་བུ་རྡོ་ཕུ་གིས་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨ་བུ་རྡོ་ཕུ་གིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་ལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ཧ་ལམ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། ཏེ་ག་ར་ཁོ་གིས་བཞེངས་གནང་གནངམ་ཨིན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་རུང་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོ་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ད་ཡར་ལས་བཟུམ་ཅིག་འབད་བ་ཅིན་ཏེ་ཡར་སྦུག་གི་དཀྱིལ་འཁོར་འདི་བླམ་མཆོད་པའི་དཀྱིལ་འཁོར་ཨིན་མས། དེ་རིང་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱུད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་ཏེ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་ནགཔ་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ས་ཅིག་དེ་སྦེ་བཞག་པས་ཟེར་ཞུ་ནི། སྐུ་མཆོག་མཚན་དཔེའི་དཔལ་འབར་དགེ་འདུན་གྱི་ངོ་བོ། སྐྱེས་མཆོག་གཅིག་བསྡུས་ཨོ་རྒྱན་བླ་མ་དེ་མཁྱེན་ནོ། ཕྱི་གི་གཙུག་ལག་ཁང་དང་ཏེ་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་འདི་ཁར་ལུ་ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོདཔ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ཏེ་གོང་འཕེལ་དང་དར་ཁྱབ་འདི་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་འདི་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད། དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་དྲན་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངོས་སུ་ད་རེས་ནངས་པ་ངེའི་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱ་མཚམས་ལུ་འབད་འབད་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འབདཝ་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མི་སྡེ་འདི་ཁོང་ལུ་ལྟ་སུ་ཅིག་སྦེ་འགྱོཝ་ལས་བརྟེན་ཏེ་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ། སྔ་མ་གི་རྒྱུན་འདི་ཚུ་ཉམས་ནི་གི་ཉེན་ཁ། ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོངམ་ལས་བརྟེན་ཏེ་ད་འདི་ཚུ་ག་ར་ཐུགས་ཀྱི་ཡ་གོང་མ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས། ཏེ་སེམས་ཅན་ང་བཅས་ར་སེམས་ཅན་ཟེར་མི་སེར་འདི་ཚུ་ཏེ་རྒྱུད་ལུ་ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་དོ་ཟེར་ཞུ་ནི་ལགས། ད་ནཱ་ལུ་དགེ་སློང་ཞལ་གྲངས་ཡང་མང་ཟེར་ཅིག་ཏེ་གཞི་བཙུགས་འབད་དེ་སྦེ་འདུག། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་འདི་མཚུངས་སྦེ་ར་སློབ་ཚན་འདི་ཚུ་ཡང་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག། ཨ་ནི་ཅིག་གསུང་གནང་ཞུ། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་གི་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་འཛིན་ནི་ཡོད་ཟེར། ད་ཞལ་གྲངས་ཀྱི་ཐད་ལས་འབད་རུང་ཡོདཔ་ཅིག་75དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ། ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིག་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ་རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅེས་པས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བར་བཏབ་ཅིང་ཀུན་སྤྱོད་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བརྟགས་ནས་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེ་བ་སོགས་ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་སྡུག་བསྔལ་རང་གི་རང་ལུ་ཡོད་པའི་བདེ་བ་དང་དེ་རྒྱུ་ནོར་ཡོད་པའི་ཆོས་ག་ཅི་ར་ཡོད་ས་ཅི་རུང་དེ་གཞན་ལུ་སྟེར་བ་དང་གཞན་གྱིས་མི་འདོད་པའི་སྡུག་བསྔལ་ལ་སོགས་པ་ཐམས་ཅད་རང་གི་མི་ཤེས་ལ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་། བསྟན་པའི་གི་སྡེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་མཐའ་མ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཏེ་གནམ་མེད་ས་མེད་དོན་དག་མེདཔ་ཚར་ཅིག་ལུ་འགྱུར་ནི་ཉེན་ཁ་འདུག། འོ་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བསྟན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། དེ་གི་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་དེ་བཟུམ་མའི་དངུལ་ཕོགས་ཀྱི་རིམ་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ཏེ་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་མ་ནི་གནམ་ལོ། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་བཤད་གྲྭ་ཡོདཔ་ཅིག་40་དེ་ཅིག་གི་རྩིས་ཡོད་ལགས། ཏེ་འོ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་རྟག་བུ་རྒྱུན་དུ་གི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་སྦེ་ཏེ་དེ་སྦེ་སྟབས་མ་བདེཝ་དང་དེ་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། དངོས་མཐོང་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་ཉིན་གྲངས་17གྱི་རིང་རྡོ་རྗེ་གདན་གྱི་ཉེ་འདབས་ཀྱི་ས་གནས་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་174813ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30ལས་བའིཀ་དང་ཨི་སྐུ་ཊར་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700དང་023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་བུའི་རྟགས་མཚན་ཁྱིམ་འཇིགས་སྐྲག་སྦེ་ཡོདཔ་ད་ མགོནམ་རྡོ་རྗེ་ཁྱིམ་ཨིནམ་འདྲས་ཟེར་མནོ་སྟེ་འོང་། མེན་མས། མེན་མས། གུ་རུ་གི་མས། ནཱ་བུ་ཨ་ནི་བཟུམ་བཞེངས་ནི་གི་དང་འདོད་འདྲཝ་ཅིག་འབད་བ་ཅིན་ཏ་རིག་17ལས་འགོ་བཙུགསཔ་མས་སྨ་རེ་ལགས། ཀལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་མེད་ས་མེད་སྦེ་འདུག། གོང་ཚད་ང་བཅས་ར་བརྒྱ་ཆ་15ལས་50ཚུན་ཚོད་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊེམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། ཨིན་ཟླ་འདི་གི་ཨིན་ཚེས་17ལས་འགོ་བཙུགས་ཏེ་ཞི་བདེ་སེལ་གྱི་ཁ་ཐུག་ལས་ཀལ་ཀི་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀལ་ཀི་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། བཀྲ་ཤིས་ཚོང་ལས་སྡེ་ཚན་གྱིས་མ་དངུལ་རྒྱབ་སྐྱོར་ཐོག་རང་ཟླ་10པའི་25ལས་རང་ཟླ་11པའི་ཚེས་1ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ཕུན་ཚོགས་གླིང་པ་ས་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམིགས་བསལ་འབྲུག་གི་དབུ་ཁྲིད་དམ་པ་མི་དབང་ཡབ་སྲས་སྐུ་འཁོར་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་ཀྱི་དགོངས་བཞེད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་འབྱུང་བ་བཞིའི་རྐྱེན་ངན་བཟློག་ཐབས་ལུ་མ་ཎི་དུང་སྒྲུབ་ཐེངས་19པ་གནང་ནི་ཟེར་ཨིན་མས། རང་ཟླ་11པའི་ཚེས་1ལུ་མ་ཎི་དུང་སྒྲུབ་ཀྱི་རྒྱབ་ཕྱོགས་ཚོགས་འཁོར་དང་སྤྲུལ་སྐུ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ག་ར་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཞུ་ནི་དང་24ལུ་ཕུན་ཚོགས་གླིང་པ་ས་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་ག་ར་གིས་ཞབས་ཏོག་འདི་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་7775235གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀར་ཊི་རེཇེསི་དང་ཊོ་ནར་པི་རིན་ཊིང་དང་སི་ཊེ་ཤ་ན་རི་དེ་ལས་ཡུ་ནི་ཕོརམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དོན་ལུ་ལཱ་ཚུ་འགོ་བཙུགས་ཏེ་ཡོད་མི་དང་བསྟུན་ཏེ་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཆ་ཁྱབ་ཀྱིས་ཡང་གོང་འཕེལ་གྱི་ལས་རིམ་ཚུ་ལུ་མ་རྩ་བཙུགས་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ཕྱི་རྒྱལ་ལུ་སྡོད་མི་འབྲུགཔ་ཆ་ཁྱབ་ཀྱིས་ན་ཧིང་སྤྱི་ཟླ་8པའི་ནང་ལས་དུས་ཅི་སྤྱི་ཟླ་10པ་ཚུན་ཚོད་རྒྱལ་ཁབ་ནང་ཕྱི་དངུལ་ཡུ་ཨེསི་ཌོ་ལར་ས་ཡ་280ལྷགཔ་ཅིག་བཏང་ནུག། བཀྲ་ཤིས་སྒང་སག་སྟེང་རྒེད་འོག་ནང་ལུག་ཚུ་རི་དྭགས་སེམས་ཅན་གྱིས་གནོདཔ་བཀལ་དོ་ཡོདཔ་ལས་ཏེ་ལུག་གསོ་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་སྦེ་བཤད་ཅི། ད་གནས་ཚུལ་ཁ་གསལ། རྒྱལ་ཁབ་ནང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དོན་ལུ་ལཱ་ཚུ་འགོ་བཙུགས་དོ་ཡོད་མི་དང་བསྟུན་ཏེ་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཆ་ཁྱབ་ཀྱིས་ཡང་གོང་འཕེལ་གྱི་ལས་རིམ་ཚུ་ལུ་ཕན་བཏགས་ནི་གི་མནོ་བསམ་བཏང་དོ་ཡོདཔ་ཨིན་མས། ཏེ་དང་ཞག་སྤྱི་ཟླ་10པའི་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ཨོསི་ཊེ་ལི་ཡ་གི་ཁྲོམ་ཚོགས་གསུམ་ནང་གཟིགས་སྐོར་གནང་བའི་སྐབས་འབྲུག་མི་ཚུ་ལུ་གསུང་བཤད་གནང་མི་ལས་བློ་སྟོབས་ཐོབ་སྟེ་ཏེ་ཁོང་མང་ཤོས་ཅིག་གིས་དྲན་ཤེས་ཁྲོམ་གྱི་ལས་འགུལ་ནང་ལུ་མ་རྩ་བཙུགས་ནི་གི་ཐབས་ལམ་ཚུ་བལྟ་དོ་ཡོདཔ་སྦེ་བཤད་ཅི། ད་རུང་ཁོང་ལ་ལུ་ཅིག་མ་རྩ་ག་དེ་སྦེ་བཙུགསཔ་དྲག་ག་ཐག་བཅད་མ་ཚུགས་པར་ཡོདཔ་ཨིན་རུང་ཁོང་རའི་ལྕོགས་གྲུབ་དང་བསྟུན་ཏེ་གིས་སྦེ་ཏེ་མ་རྩ་ག་ཡོད་གུ་ཡོད་ཅིག་བཙུགས་ནི་སྦེ་ཡོདཔ་ཨིན་མས། མ་རྩ་བཙུགས་ནི་དང་འདོད་ཡོད་མི་ཚུ་གི་གྲས་ལས་གཅིག་པརཐ་ལུ་སྣུམ་འཁོར་བཅོ་ཁང་ཅིག་གི་ཇོ་བདག་སྐྱེས་ལོ་40ལང་མི་ལེགས་སྐྱིད་ཚེ་རིང་ཨིན་མས། ལེགས་སྐྱིད་ཁོ་ར་སྤྱི་ལོ་2013ལུ་ཨོསི་ཊེ་ལི་ཡ་ལུ་ལྷོད་ཞིནམ་ལས་སྤྱི་ལོ་2021ལུ་ཨོ་ཊོ་མོ་ཊིབ་ཊེཀ་ནོ་ལོ་ཇི་ནང་ཌིཔ་ལོ་མ་གི་ཤེས་ཚད་སྦྱངས་ནུག། ཏེ་ལོ་7གྱི་རིང་ལཱ་འབད་བའི་ཤུལ་ལུ་ཁོ་གིས་ཟླཝ་4དེ་ཅིག་གི་ཧེ་མ་ཁོ་རའི་སྣུམ་འཁོར་བཅོ་ཁང་ཅིག་སྒོ་ཕྱེ་ཡོདཔ་ཨིན་མས། ཁོ་གིས་སླབ་མི་ནང་མི་དབང་མངའ་བདག་རིན་པོ་ཆེ་ཨོསི་ཊེ་ལི་ཡ་ལུ་བྱོན་ཏེ་ཁོང་ལུ་གསུང་བཤད་གནང་མི་ལས་ཚུར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་གོང་འཕེལ་གྱི་ལས་རིམ་ཚུ་ནང་ཕྱག་ཞུ་ནིའི་མནོ་བསམ་བཏང་སྡོད་ཡི་ཟེར་བཤད་ཅི། མི་དབང་མངའ་བདག་རྒྱལཔོ་ནཱ་དང་ཞག་ཁ་ཙ་ནཱ་བྱོན། དེ་རུ་ཁོ་ར་གི་གསལ་བཤད་འདི་ཚུ་དང་འདི་ཚུ་ག་ར་ཉན། ཏེ་ཁོ་ར་མ་གི་ཐུགས་བསམ་དང་འདི་ཚུ་ག་ར་ད་ཨ་ནི་འབདཝ་ད་ཏེ་ད་གོ་སྐབས་ཐོབ་པ་ཅིན་ཏེ་མ་གོ་སྐབས་ལེན་ར་ལེན་ནི་ཟེར་ཨ་ནི་སྦེ་མནོ་བསམ་བཏང་སྟེ་ལགས། ད་ག་དེ་སྦེ་ཕྱག་ཞུ་ཚུགས་ག་མ་ཤེས། མ་པ་གོ་སྐབས་ཐོབ་པ་ཅིན་ཏེ་གོ་སྐབས་འདི་ཨིན་ཅི་མིན་ཅི་ཏེ་ལེན་ད་ནི་ཟེར་ཨ་ནི་སྦེ་མནོ་བསམ་འདི་ཨ་ནི་སྦེ་ར་བཏང་སྟེ་ཡོད་ལགས། དེ་བཟུམ་སྦེ་ཨོསི་ཊེ་ལི་ཡ་ལུ་སྦྱོང་བརྡར་གྱི་མཐོ་རིམ་སློབ་གྲྭའི་ཇོ་བདག་བསྟན་འཛིན་རབ་རྒྱས་ཀྱིས་ཡང་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ནང་ཕྱག་ཞུ་ནིའི་རེ་བ་ཡོདཔ་སྦེ་བཤད་ཅི། ཏེ་ཁོ་གིས་ཨོསི་ཊེ་ལི་ཡ་ལུ་ཡོད་མི་མཐོ་རིམ་སློབ་གྲྭ་དེ་གི་ཡན་ལག་མཐོ་རིམ་སློབ་གྲྭ་ཅིག་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་སྒོ་ཕྱེ་ནི་གི་རྩིས་རྐྱབ་དོ་ཡོདཔ་ད་སློབ་གྲྭ་དེ་ནང་ལུ་སྦྱོང་བརྡར་ཚུ་ཡང་རྒྱལ་སྤྱིའི་གནས་ཚད་དང་ལྡནམ་སྦེ་ཨོསི་ཊེ་ལི་ཡ་ལུ་བྱིན་དོ་བཟུམ་སྦེ་ར་བྱིན་ནི་ཟེར་ཨིན་མས། དེ་ལས་གྲོས་བསྟུན་ལས་སྡེ་དང་གཞན་མི་ལས་སྡེ་ནང་ལཱ་འབད་མི་འབྲུགཔ་ཚུ་གིས་ཡང་ཁོང་རའི་མཁས་རིག་དང་རིག་རྩལ་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལག་ལེན་འཐབ་ནི་གི་དང་འདོད་ཡོད་ཟེར་ཨིན་མས། ཏེ་ཊི་རིཔལ་ཇེམ་ཤེས་ཡོན་གྲོས་བསྟུན་ལས་སྡེའི་འཛིན་སྐྱོང་མདོ་ཆེན་ཀུན་ལེགས་དབང་འདུས་ཀྱིས་སླབ་མི་ནང་ཁོ་གིས་གྲོས་བསྟུན་ལས་སྡེའི་ཡན་ལག་ཡིག་ཚང་ཅིག་དགེ་ལེགས་ཕུག་ལུ་སྒོ་ཕྱེ་ཞིནམ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་དཔེ་ཆ་ལྟ་བར་འོང་ནིའི་དང་འདོད་ཡོད་མི་རྒྱལ་སྤྱིའི་སློབ་ཕྲུག་ཚུ་ལུ་ཞབས་ཏོག་བྱིན་འོང་ཟེར་བཤད་ཅི། Bodhi Five Group of Companies ཟེར་མི་ལས་སྡེའི་མཉམ་འབྲེལ་འཛིན་སྐྱོང་པ་བསོད་ནམས་དཔལ་འབྱོར་གྱིས་སླབ་མི་ནང་ཨོ་རོགས་དངུལ་ཁང་གི་ཁ་ཐུག་ལས་གོ་སྐབས་བྱིན་མི་དང་བསྟུན་རྩིས་ཁྲ་ཅིག་ཡང་སྒོ་ཕྱེ་སྟེ་མ་དངུལ་བཙུགས་ཏེ་ཡོད་ཟེར་བཤད་ཅི། ཏེ་འབྲུག་ཕྱི་རྒྱལ་ལུ་སྡོད་མི་ཆ་ཁྱབ་ཁོང་རའི་ལཱ་དང་བསྟུན་པའི་མཁས་རིག་ཚུ་སོ་སོ་སྦེ་ཡོད་རུང་སེམས་ཁ་ལུ་རྒྱལ་རབས་ཅན་གྱི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་དེ་ལུ་རྒྱབ་སྐྱོར་ཕུལ་ནི་གི་མནོ་བསམ་ཅིག་སྦེ་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། ལོ་10དེ་ཅིག་གི་ཧེ་མ་པདྨ་དགའ་ཚལ་ཁང་དམར་སྤྱི་འོག་གི་མི་སེར་ཚུ་གིས་འོང་འབབ་བཟོ་ནི་དང་ཏེ་འཚོ་བའི་གནས་སྟངས་ཡར་དྲག་བཏང་ནིའི་དོན་ལུ་ཨ་ལན་ཅི་གི་ལཱ་འབད་ནི་འགོ་བཙུགས་ནུག། ཏེ་དེ་ལས་ཚུར་མི་ཚུ་གིས་དངུལ་གྱི་འོང་འབབ་དུམ་གྲ་རེ་བཟོ་ཚུགས་ཏེ་ཡོདཔ་ཨིན་རུང་ཏེ་ཁོང་གིས་མནོ་དོ་བཟུམ་སྦེ་འོང་འབབ་བཟོ་མ་ཚུགས་པས། ཨིན་རུང་དུས་ཅི་ཨ་ལན་ཅི་གི་གོང་འདི་ལོག་ཐབས་ཀྱིས་ཡར་སེང་སོང་ཡོདཔ་ལས་ཨ་ལན་ཅི་གི་ལཱ་འབད་མི་ཚུ་ཏི་རུ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་བསྐྱེད་དེ་ཡོདཔ་སྦེ་བཤད་ཅི། ལོ་10དེ་ཅིག་གི་ཧེ་མ་པདྨ་དགའ་ཚལ་ཁང་དམར་ལུ་ཚལ་ལུ་ཚུ་ནད་འབུབ་ཀྱིས་ཤི་ནི་འགོ་བཙུགས་པའི་ཤུལ་མི་སེར་ཚུ་གིས་ཨ་ལན་ཅི་གི་ལཱ་འབད་ནི་འགོ་བཙུགས་ནུག། ཏེ་ན་ཧིང་ཨ་ལན་ཅི་ཀེ་ཇི་གང་ལུ་དངུལ་ཀྲམ་700ལས་ལྷག་སྟེ་ཐོབ་མ་ཚུགས་རུང་དུས་ཅི་1400དང་1500དེ་རེ་ཐོབ་ཚུགས་དོ་ཡོདཔ་སྦེ་བཤད་ཅི། དུས་ཅི་ཨ་ལན་ཅི་གི་གོང་འདི་ལེགས་ཤོམ་སྦེ་ཐོབ་ཅི། ད་ལས་ཕར་ཡང་གོང་འདི་དེ་སྦེ་ར་སྡོད་པ་ཅིན་མི་ཚུ་གིས་ཨ་ལན་ཅི་གི་ལཱ་འདི་བརྩོན་ཤུགས་བསྐྱེད་དེ་ར་འབད་འོང་ཟེར་མནོཝ་མས། དུས་ཅི་གོང་ལེགས་ཤོམ་ཐོབ་ནི་དེ་གིས་ལཱ་རྩ་འགེངས་འབད་ནི་གི་སེམས་ཤུགས་ཐོབ་ཅི། ཏེ་དུས་ཅི་བཟུམ་སྦེ་འོང་འབབ་མང་སུ་བཟོ་ཚུགས་པའི་སྒང་ལས་ཕམ་སྤུན་ཆ་ཚུ་ལུ་འབད་དགོཔ་བཅའ་དགོཔ་ཡོད་མི་ཚུ་ཡང་འབད་ཚུགས་པའི་ཁར་སྐྱིན་འགྲུལ་བཏབ་དགོ་མི་ཚུ་ཡང་བཏབ་ཚུགས་པས། དུས་ཅི་གཡུས་ཁའི་མི་མང་ཤོས་ཅིག་གིས་ར་གོང་ལེགས་ཤོམ་ཐོབ་སྟེ་འོང་འབབ་ལེགས་ཤོམ་སྦེ་བཟོ་ཚུགས་ཅི། ཨ་ལུ་ཚུ་གིས་ཡང་གཡུས་ཁ་ལུ་སྡོད་དེ་ལཱ་རྩ་འགེངས་འབད་ཚུགས་པ་ཅིན་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་བློ་སྟོབས་ཐོབ་ནུག། ཏེ་དུས་ཅི་ཁྱིམ་གུང་པ་རེ་གིས་ཨ་ལན་ཅི་ཚོང་འབྲེལ་འཐབ་སྟེ་ འོང་འབབ་དངུལ་ཀྲམ་སྟོང་ཕྲག་50ལས་འབུམ་བདུན་གྱི་བར་ན་ཐོབ་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་ད་ལས་ཕར་ཡང་ཨ་ལན་ཅི་གི་ལཱ་རྒྱ་སྐྱེད་འབད་དེ་རྩྭ་གྱོན་ལཱ་འབད་ནི་གི་རེ་བ་ཡོད་ཟེར་བཤད་ཅི། ཨ་ལི་ག་སྤྲོ་བ་དེ་ཅ་ལ་ཨ་ཤིང་ནམ་ས་མི་མང་ཅ་ཨ་ཤིང་ཉིག་ཙིང་ཤིག། ཨ་ལུ་ཚུ་ཕྱི་ཁ་ལས་ཕར་སྡོད་དོ་ཡོདཔ་ལས་ཁྱིམ་ནང་ལུ་སྡོད་མི་ང་བཅས་གཉིས་ལས་མེད་རུང་ལཱ་འདི་འཕྲོ་མཐུད་དེ་འབད་ནི་གི་འཆར་གཞི་ཡོད། ཏེ་ད་ལྟོ་ཨ་ལན་ཅི་འདི་ས་ཆ་ཨེ་ཀར་1ལྷགཔ་ཅིག་ནང་འབད་དོ་ཡོད་རུང་རྒྱ་སྐྱེད་འབད་ནི་གི་རེ་བ་ཡོད། རི་རང་ཤེས་ནས་གནམ་མེད་ས་མེད་ཤུགས་འདི་རེ་ལ། ང་བཅས་ལུ་ཞིང་ཆུ་ཡོད་པ་ཅིན་ཐོན་ཤུགས་འདི་ཧེང་སྐལ་ར་ལེགས་ཤོམ་འོང་ནི་མས། དེ་ཡང་ཆུའི་བཀག་གི་འོག་ལུ་ར་ངེ་གི་ཨ་ལན་ཅི་གི་ཞིང་མི་ཅིག་ཡོད་མི་འདི་ཆུ་ཡོད་ནི་དེ་གིས་ཐོན་ཤུགས་ལེགས་ཤོམ་འདུག། ཏེ་ཆུ་ར་ཡོད་པ་ཅིན་མཇུག་ལས་མཇུག་སུ་ལཱ་འདི་རྒྱ་སྐྱེད་འབད་ནི་གི་རེ་བ་ཡོད། རི་ཤེས་ནས་དེ་ལས་དེ་ལོག་ཐབས་རང་ལས་མེད་པ་ཅིག། ཧེ་མ་འབད་བ་ཅིན་ཨ་ལན་ཅི་ཟླཝ་དྲུག་ནང་ཚར་གཅིག་ལས་བརྒལ་བསལ་ནི་མེད། ད་ཨ་ལན་ཅི་གི་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་ལས་ཟླཝ་རེ་ནང་ཚར་རེ་བསལ་ནི་གི་རེ་བ་ཡོད། དུས་ཅི་ཡུ་རུང་རྒེད་འོག་ནང་ལས་ཨ་ལན་ཅི་མེ་ཊིག་ཊོན་6ལྷགཔ་ཅིག་ཚོང་འབྲེལ་འཐབ་སྟེ་འོང་འབབ་དངུལ་ཀྲམ་ས་ཡ་9ལྷགཔ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ཏེ་སྤྱི་འོག་ཚུ་གི་གྲས་ལས་ཁང་དམར་ལས་ཨ་ལན་ཅི་མེ་ཊིག་ཊོན་4ལྷགཔ་ཅིག་ཚོང་འབྲེལ་འཐབ་ཡོདཔ་ད་དེ་གིས་འོང་འབབ་དངུལ་ཀྲམ་ས་ཡ་6ལྷགཔ་ཅིག་བཟོ་ཚུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱི་དང་འཁྲིལ་བ་ཅིན་ཏེ་ཕྱི་རྒྱལ་ལུ་སྡོད་མི་འབྲུགཔ་ཆ་ཁྱབ་ཀྱིས་ན་ཧིང་སྤྱི་ཟླ་8པའི་ནང་ལས་དུས་ཅི་སྤྱི་ཟླ་10པ་ཚུན་ཚོད་རྒྱལ་ཁབ་ནང་ཕྱི་དངུལ་ཡུ་ཨེསི་ཌོ་ལར་ས་ཡ་210ལྷགཔ་ཅིག་བཏང་ཡོདཔ་ཨིན་མས། ཏེ་དེ་ནང་ལས་ན་ཧིང་སྤྱི་ཟླ་12པའི་ནང་ལུ་ཡུ་ཨེསི་ཌོ་ལར་ས་ཡ་29དེ་ཅིག་བཏང་མི་དེ་ཟླཝ་གཅིག་གི་དངུལ་བཏང་མི་མཐོ་ཤོས་ཨིནམ་སྦེ་ཐོ་བཀོད་འབད་ནུག། ཕྱིའི་དངུལ་མཐོ་ཤོས་ར་ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཚུ་གིས་བཏང་ཡོདཔ་ཨིན་མས། དེ་ཡང་ན་ཧིང་སྤྱི་ཟླ་8པའི་ནང་ཡུ་ཨེསི་ཌོ་ལར་ས་ཡ་2མ་ལངམ་ཅིག་འབད་ས་ལས་ན་ཧིང་སྤྱི་ཟླ་12པའི་ནང་ཡུ་ཨེསི་ཌོ་ལར་ས་ཡ་20མ་ལངམ་ཅིག་ལུ་ཡར་སེང་སོང་ནུག། ཨིན་རུང་སྤྱི་ཟླ་12པའི་ནང་ལས་ཨོསི་ཊྲེ་ལི་ཡ་ལས་དངུལ་བཏང་མི་དེ་དུམ་གྲ་ཅིག་མར་ཕབ་སོང་ཡོད་རུང་རྒྱལ་ཁབ་ནང་ཕྱི་དངུལ་དེ་མཐོ་ཤོས་ར་ཨོསི་ཊྲེ་ལི་ཡ་ལས་ར་བཏང་ཡོདཔ་ཨིན་མས། ཏེ་ཟླཝ་15གི་ནང་འཁོད་ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ཀྱིས་ཡུ་ཨེསི་ཌོ་ལར་ས་ཡ་132ལྷགཔ་ཅིག་བཏང་ཡོདཔ་སྦེ་སྙན་ཞུ་འབད་ནུག། དེ་དང་གཅིག་ཁར་རྒྱལ་ཁབ་ནང་ཕྱི་དངུལ་མ་ཆད་པར་མཐོ་ཤོས་སྦེ་བཏང་མི་རྒྱལ་ཁབ་གསུམ་གྱི་གྲངས་སུ་ཡུ་ཨེསི་དང་ཀུ་ཝེཊ་ལུ་སྡོད་མི་འབྲུགཔ་ཆ་ཁྱབ་ཨིན་མས། དེ་ཡང་ཡུ་ཨེསི་ལུ་སྡོད་མི་འབྲུགཔ་ཆ་ཁྱབ་ཀྱིས་ཡུ་ཨེསི་ཌོ་ལར་ས་ཡ་25ལྷགཔ་ཅིག་བཏང་ཡོད་ས་ལས་ན་ཧིང་སྤྱི་ཟླ་12པའི་ནང་ཡུ་ཨེསི་ཌོ་ལར་ས་ཡ་3ལྷགཔ་ཅིག་བཏང་མི་དེ་ཟླ་རིམ་དངུལ་བཏང་མི་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། དེ་ལས་ཀུ་ཝེཊ་ལས་ཡུ་ཨེསི་ཌོ་ལར་ས་ཡ་19དེ་ཅིག་བཏང་ཡོདཔ་ཨིནམ་ད་དེ་ཡང་ཟླཝ་རེ་ནང་ཡུ་ཨེསི་ཌོ་ལར་ས་ཡ་1ལྷགཔ་རེ་གི་རྩིས་མ་ཆད་པར་བཏང་ནུག། དེ་དང་གཅིག་ཁར་ཀེ་ན་ཌ་དང་ཡུ་ཀེ། ཀ་ཊར་དང་ཡུ་ཨེ་ཨི། དེ་ལས་སིང་ག་པོར་དང་ཨི་ཊ་ལི། དེ་བཟུམ་སྦེ་བྷ་རེན་རྒྱལ་ཁབ་ཚུ་ནང་ལས་ཡང་ཕྱི་དངུལ་མང་སུ་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་གླང་ཆེན་ཕུག་རྒེད་འོག་གི་མི་སེར་ཚུ་གིས་མོ་རིང་ག་ཟེར་མི་ཤིང་བྱ་གི་འདབ་མ་ཚོང་འབྲེལ་འཐབ་སྟེ་འོང་འབབ་ཐེབས་བཟོ་དོ་ཡོདཔ་ཨིན་མས། ཏེ་དེ་ཡང་མི་ཚུ་གིས་བྱ་ཤིང་གི་འདབ་མ་ཚུ་རྒེད་འོག་ནང་ལུ་ཞ་བཟོ་ནི་གི་ཚོང་ལཱ་འབད་མི་ན་གཞོན་མཉམ་ལས་སྡེ་ཚན་ལུ་བཙོང་དོ་ཡོདཔ་སྦེ་བཤད་ཅི། མོ་རིང་ག་ཟེར་མི་ཤིང་འདི་བཟའ་འཐུང་དང་སྨན་རྫས་སྦེ་ཡང་ལག་ལེན་འཐབ་དོ་ཡོདཔ་ལས་ཤིང་བཅུད་ཅན་ཅིག་སྦེ་བརྩིཝ་ཨིན་མས། ཨིན་རུང་ཤིང་འདི་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ལུ་མི་འཕྲོད་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་གླང་ཆེན་ཕུག་ལུ་སྡོད་མི་ཚུ་གིས་ཤིང་འདི་ལས་རྡོག་མ་ཚུ་རྐྱངམ་ཅིག་བཏོག་སྟེ་ཚོད་བསྲེ་སྦེ་བཟའ་དོ་ཡོདཔ་ད་ཤིང་འདི་གི་འདབ་མ་འདི་བཅུད་ཡོདཔ་ཨིནམ་མ་ཤེས་པར་ལུས་སོ་ནུག། ཨིན་རུང་ད་རེས་ན་གཞོན་ཚུ་གིས་འབད་དོ་ཡོད་མི་ཚོང་ལཱ་འདི་ལས་བརྟེན་ཤིང་འདི་གི་འདབ་མ་མཁོ་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་ལས་སོ་ནམ་པ་ཚུ་ལུ་འོང་འབབ་ཀྱི་གཞི་ཅིག་ལུ་འགྱུར་ཏེ་འདུག། ཏེ་གླང་ཆེན་ཕུག་ལུ་ཡོད་མི་ཚོང་ལས་འདི་གིས་ཤིང་གི་འདབ་མ་འདི་ལག་ལེན་འཐབ་སྟེ་ཇ་བཟོ་དོ་ཡོདཔ་ད་ཚོང་ལས་འདི་གིས་སོ་ནམ་པ་ཚུ་ལུ་ཤིང་གི་གྱངས་ཁ་དང་འཁྲིལ་མཐོ་ཤོས་དངུལ་ཀྲམ་སྟོང་ཕྲག་10དེ་རེ་སྤྲོད་དེ་ཉོཝ་ཨིན་མས། ཤིང་གི་འདབ་མ་འདི་བསྡུ་ཚར་བའི་ཤུལ་ལུ་ཚོང་ལས་འདི་གིས་འདབ་མ་འདི་དང་པ་ར་ལེགས་ཤོམ་སྦེ་འཁྱུ་སྟེ་བརྔོཝ་ཨིནམ་ད་དེ་གི་ཤུལ་ལས་སྐམ་བཞག་སྟེ་མཇུག་ར་ཕྱི་དྲལ་ཞིནམ་ལས་སྒམ་རྐྱབ་ཨིན་མས། ཧེ་མ་འབད་བ་ཅིན་ཤིང་གི་འདབ་མ་འདི་བཙོང་ནི་མེད་རུང་ད་རེས་ཉོ་མི་ཡོདཔ་ལས་བཙོངམ་ཨིན། འདབ་མ་འདི་ཇ་བཟོ་ནི་གི་དོན་ལུ་ལག་ལེན་འཐབ་ཨིན་མས། ཏེ་ཚོང་ལཱ་འདི་ལེགས་ཤོམ་འགྱོ་བ་ཅིན་ཤུལ་ལས་ཤིང་མང་སུ་སྦེ་བཙུགས་ནི་ཨིན། बस्तीलाई राम्रो हुन्छ। हामीले यो यसको फल मात्रै ད་ལྟོ་ཚུན་ང་བཅས་ཀྱིས་ཤིང་གི་རྡོག་མ་འདི་རྐྱངམ་ཅིག་བཙོང་སྡོད་ཅི། ད་འབདན་འདབ་མ་ཡང་བཙོང་ཚུགས་པས། ཏེ་དེ་གིས་ང་བཅས་ལུ་ཁེ་ཕན་ཡོདཔ་ལས་འོང་འབབ་ཐོབ་བཟོ་ནི་གི་དོན་ལུ་ཤིང་མང་སུ་སྦེ་བཙུགས་ནི་གི་མནོ་བསམ་བཏང་དོ། आफूलाई पनि राम्रो हुने रहेछ, इन्कम राम्रो हुने रहेछ। ཇ་འདི་སྒམ་རྐྱབ་ཚརཝ་ད་བསམ་གྲུབ་ཆོས་གླིང་དྲུང་ཁག་དང་བསམ་གྲུབ་ལྗོངས་མཁར་ཁྲོམ་ཁར་བཙོང་པར་བསྐྱལཝ་ཨིན་མས། ཏེ་སྤྱིར་བཏང་ཕར་གཡུས་ཁ་གི་མི་སྡེ་ཚུ་ལུ་ཡང་ཏེ་ཕན་ཐོགས་སྦོམ་སྦེ་ར་བྱུང་སྟེ་ཟེར་ཞུ་ནི། ཏེ་གཅིག་ཁར་ལུ་ང་བཅས་ན་གཞོན་འདི་ཚུ་ལུ་ཏེ་ལཱ་འདི་ཚུ་གི་ གོ་སྐབས་ཡང་ཏེ་ལེ་ཤ་ར་ཐོན་ཏེ་དེ་གི་སྒོ་ནས་ཕན་པས་ཟེར་ཞུ་ནི་ལགས། ཏེ་ད་ང་བཅས་གཞི་བཙུགས་སྦེ་ནོ་བེམ་བར་ལྔ་པའི་ནང་ལུ་གཞི་བཙུགས་སྦེ་ཟེར་ཞུ་ནི། ཕར་བསམ་གྲུབ་ཆོས་གླིང་ནང་འབད་བ་ཅིན་ཏེ་ནཱ་བསམ་རྫོང་ཁ་འབད་བ་ཅིན་ཏེ་ཁ་ཙ་རྒྱལ་ཡོངས་དུས་ཆེན་ནང་ལུ་ཨོ་པཱན་འབད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་བཅས་རའི་ནཱ་པོརོ་ཌག་འདི་ཚུ་ཏེ་ཚོང་འདི་དང་ལོ་ཀཱལ་ནང་ལུ་རྐྱངམ་ཅིག་ཟེར་ཞུ་ནི། བསམ་ལྗོངས་མཉམ་ལས་ཚོགས་པ་འདི་མགྱོགས་པ་ར་ཇོ་མོ་གཙང་ཁ་དྲུང་ཁག་དང་ཐིམ་ཕུག་ལུ་ཡང་སྒོ་ཕྱེ་ནི་ཨིནམ་ལས་མི་སེར་ཚུ་ལུ་ཡང་ཤིང་འདི་གི་འདབ་མ་ལས་འོང་འབབ་ཐེབས་བཟོ་ནི་གི་གོ་སྐབས་འོང་ནི་ཨིན་མས། ཏེ་མཉམ་ལས་ཚོགས་པ་འདི་ཧེ་མའི་ཟླཝ་ལས་ལཱ་འབད་ནི་འགོ་བཙུགས་ཏེ་ད་ལྟོ་ཚུན་མོ་རིང་ག་ཇ་སྒམ་400ལྷགཔ་ཅིག་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དེ་ཁར་བཀྲ་ཤིས་སྒང་སག་སྟེང་རྒེད་འོག་གི་མི་སེར་ཚུ་གིས་འཚོ་བ་སྐྱོང་ནིའི་དོན་ལུ་ལུག་གསོ་མི་ལེ་ཤ་ཡོད་རུང་ཏེ་ད་རེས་ལུག་གསོ་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ཨིན་མས། དེ་ཡང་ད་རེས་བལ་དང་ཏེ་ཁོང་ར་གི་རང་ལུགས་ཀྱི་གྱོན་ཆས་འཐག་ནིའི་དོན་ལུ་ལུག་གསོ་མི་ཁྱིམ་གུང་པ་40དེ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་རི་ཁ་ལས་ཕར་འཁྱམས་སྡོད་མི་རོ་ཁྱི་ཚུ་གིས་ལོ་ལྟར་བཞིན་དུ་ལུག་30དང་40གི་བར་ན་བསད་དོ་ཡོདཔ་ལས་ཏེ་མི་ཚུ་ལུག་གསོ་ནི་ལུ་སྤྲོ་བ་དང་དང་འདོད་བསྐྱེད་མི་ཁྱིམ་ཅིག་ར་མེདཔ་ཨིན་མས། རི་ཁ་ལས་ཕར་འཁྱམས་སྡོད་མི་རོ་ཁྱི་ཚུ་གིས་ཚལ་མ་དང་ཆུའི་མཐའམ་དང་དེ་ལས་རྡོ་སྦོམ་ཚུ་གི་རྒྱབ་ཁ་ལས་ཕར་ཡིབ་སྡོད་དེ་ལུག་ཚུ་གདོང་ཁར་ལྷོདཔ་ཅིག་བསད་དོ་ཡོདཔ་ཨིན་མས། ལུག་སྲུང་ནི་གི་དོན་ལས་མི་ཚུ་གིས་ཁོང་རའི་ལུག་ཚུ་གཡུས་ཀྱི་རྩ་བ་ལས་ཕར་དང་ས་གོ་ལ་ལུ་ཅིག་ར་བ་བསྒོར་ཏེ་བཞག་དོ་ཡོད་རུང་ལུག་ཚུ་རོ་ཁྱི་ལུ་ཤོར་ནི་འདི་བཀག་མ་ཚུགས་པར་འདུག། ཏེ་ལུག་ཚུ་རྩྭ་ཟ་སའི་རྩྭ་འབྲོག་ལངམ་སྦེ་མེད་མི་དང་སེམས་ཅན་ཚུ་གིས་གནོད་པ་བཀལ་མི་ལུ་བརྟེན་སག་སྟེང་ལུ་ལུག་གསོ་མི་འདི་མར་ཕབ་འགྱོ་དོ་ཡོདཔ་སྦེ་བཤད་ཅི། གོ་མ་ཏེ་ཨོམ་མང་པོ་མ་འོ་ལ་ཨོམ་30ཨོབ་ཏུར་ཕང་། ཧེ་མ་འབད་བ་ཅིན་ང་ལུ་ལུག་30དེ་ཅིག་ཡོད་རུང་རི་ཁ་ལས་ཕར་འཁྱམས་སྡོད་མི་རོ་ཁྱི་ཚུ་གིས་བསད་དོ་ཡོདཔ་ལས་ལུག་གི་གྱངས་ཁ་མར་ཕབ་འགྱོ་སྟེ་ཡོད། ཏེ་ང་བཅས་ཀྱིས་ལུག་སྲུང་རུང་ར་རོ་ཁྱི་འདི་ཚུ་གིས་བསད་ནི་ལས་བཀག་ར་མི་ཚུགས་པས། ངམ་རང་ངམ་ཨོམ་ད་རེ་གུ་ནེ་བུ་ངམ་རང་ཆུ་འདི་སར་ཨོམ། གཞུང་གི་རང་ཡོང་གི་ལ་ས། ཨོ་དེར་ག་ཉིང་ཐུ་རེ། ང་ལུ་ལུག་ཚུ་རྒེད་འོག་གིས་གནང་ཡོདཔ་ད་ཁོང་གིས་གནམ་དགུན་ལུ་ཚར་གཅིག་དང་སོ་ཁ་ཚར་གཅིག་སྦེ་ལོ་གཅིག་ནང་ཕྱུ་གུ་ཚར་གཉིས་ཚརཝ་ཨིན། ཨིན་རུང་ཁོང་ག་ར་རོ་ཁྱི་གིས་བསད་དཔ་ལས་ད་རེས་ང་ལུ་ལུག་གཉིས་ལས་མེད། ཏེ་རོ་ཁྱི་འདི་ཚུ་གིས་ལུག་བསད་པ་གིས་མ་ཚད་པར་རང་གཅིག་སྦེ་སྡོད་པ་ཅིན་ང་བཅས་ཡང་སྡང་འོང་མས། ད་རེས་ཆོ་འདི་ད་གནམ་ས་མེད་ཡང་མ་ན་ཐུ་ནི་ཚུན་ཚོད་འདི་ཨའི་ནི་སོང་རང་ཁུ་ང་མི་ལས། ཏེ་མི་ཚུ་གིས་སླབ་མི་ནང་ལུག་གི་གྱངས་ཁ་མར་ཕབ་འགྱོ་མི་འདི་གིས་བལ་གྱི་ཐོན་ཤུགས་ལུ་ཐོ་ཕོག་དོ་ཡོདཔ་ལས་སག་སྟེང་གི་རང་ལུགས་ཀྱི་གྱོན་ཆས་དང་གདན་ཚུ་འཐག་ནི་ལུ་ལཱ་ཁག་བཏངམ་མས་ཟེར་ཨིན་མས། རོ་ཁྱི་གི་མར་ཕབ་འབད་ནི་འདི་ངོ་མ་འདི་ལགས་ད་ཐབས་ལམ་འདི་ང་བཅས་ཀྱིས་ད་ཨ་ནི་ཁབ་ད་ང་བཅས་གཞུང་གིས་ཨ་ནི་གོ་སྐབས་གནང་ཞིནམ་ལས་ད་ཨ་ཙི་ཅིག་མར་ཕབ་འགྱོ་འོང་ཟེར་ཏེ་རེ་བ་ཅིག་ཨ་ནི་སྦེ་བསྐྱེད་དོ། ཏེ་ད་ནཱ་ལས་ཕར་ཏེ་ང་བཅས་ཀྱིས་ནཱ་གིས་གསུང་དོ་བཟུམ་སྦེ་ཏེ་རོགས་མ་གིས་ང་བཅས་ཀྱི་གཞུང་གིས་ཨ་ནི་རོ་ཁྱི་གི་གསོ་སྐྱོང་འཐབ་ས་ལས་ཀྱི་ཕར་ཏེ་ག་དེ་སྦེ་ཁོང་གིས་ཐབས་ལམ་འབད་ཚུགས་ག་ཏེ་ད་ཐབས་ལམ་ཅིག་གནང་པ་ཅིན་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་འབྲི་ནི་གི་འཆར་གཞི་ཅིག་ཡོད་ལགས། ན་ཧིང་གི་རྩིས་ལོ་ནང་རྒེད་འོག་བདག་སྐྱོང་གིས་སག་སྟེང་ལུ་ལུག་གསོ་ནི་འདི་ལོག་ཧེ་མ་བཟུམ་སྦེ་བཟོ་ནིའི་དོན་ལུ་ཟད་འགྲོ་དངུལ་ཀྲམ་འབུམ་ཕྱེད་དང་གཉིས་བཏང་སྟེ་བུམ་ཐང་དང་ཕོབ་སྦྱིས་ཁ་ལས་ལུག་150ཉོ་ཡོདཔ་ཨིན་མས། ཏེ་ད་རེས་སག་སྟེང་ལུ་ཁྱིམ་གུང་པ་40དེ་ཅིག་ནང་ལུག་ཡོངས་བསྡོམས་200མ་ལངམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བལ་པོ་ལུ་སྦེ་རྒྱལ་སྤྱིའི་ན་གཞོན་མཐུན་གྲོས་ཀྱི་རྐང་རྩེད་འགྲན་བསྡུར་ནང་ད་རེས་འབྲུག་པའི་སྐྱེས་ལོ་19མན་ཆད་ཀྱི་ཨམ་སྲུའི་རྐང་རྩེད་སྡེ་ཚན་གྱིས་བལ་པོ་དང་གཅིག་ཁར་རྩེད་འགྲན་འབད་ཡི། ཏེ་དེ་ཁར་སྡེ་ཚན་གཉིས་ཆ་ར་གིས་བར་མཚམས་མ་རན་པའི་གི་ཧེ་མ་གོལ་ཕུད་རྡོག་ཅིག་ར་བཙུགས་མ་ཚུགས་རུང་ཏེ་བར་མཚམས་ཀྱི་ཤུལ་ལས་གོལ་རེ་རེ་འགྲན་འགྲན་བཙུགས་ཏེ་རྒྱལ་ཕམ་ཕྱེ་མ་ཚུགས་པས། ཨིན་རུང་གཟའ་སྤེནམ་གྱི་ཚེ་འབྲུག་པའི་སྐྱེས་ལོ་16མན་ཆད་ཀྱི་བུམོ་གི་སྡེ་ཚན་གྱིས་བལ་པོ་གི་སྡེ་ཚན་ལས་གོལ་5དང་1་སྦེ་རྒྱལ་ཁ་ཐོབ་ཡོདཔ་ཨིན། ཏེ་འབྲུག་པའི་སྡེ་ཚན་གཉིས་པོ་འདི་རྒྱལ་སྤྱིའི་མཐུན་གྲོས་ཀྱི་རྐང་རྩེད་འགྲན་བསྡུར་གྱི་དོན་ལུ་ད་རེས་ཀྱི་བདུན་ཕྲག་འགོ་བཙུགས་ཁམས་ཅིག་ཁར་བལ་པོ་ལུ་སོང་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དོན་ལུ་ལཱ་ཚུ་འགོ་བཙུགས་དོ་ཡོད་མི་དང་བསྟུན་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཆ་ཁྱབ་ཀྱིས་ཡང་གོང་འཕེལ་གྱི་ལས་རིམ་ཚུ་ལུ་མ་རྩ་བཙུགས་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ཕྱི་རྒྱལ་ལུ་སྡོད་མི་འབྲུགཔ་ཆ་ཁྱབ་ཀྱིས་ན་ཧིང་སྤྱི་ཟླ་8པའི་ནང་ལས་དུས་ཅི་སྤྱི་ཟླ་10པ་ཚུན་ཚོད་རྒྱལ་ཁབ་ནང་ཕྱི་དངུལ་ཡུ་ཨེསི་ཌོ་ལར་ས་ཡ་210ལྷགཔ་ཅིག་བཏང་ནུག། བཀྲ་ཤིས་སྒང་སག་སྟེང་རྒེད་འོག་ནང་ལུག་ཚུ་རི་དྭགས་སེམས་ཅན་གྱིས་གནོདཔ་བཀལ་དོ་ཡོདཔ་ལས་ཏེ་ལུག་གསོ་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་སྦེ་བཤད་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་23གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་དེ་ལས་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་24གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས། དེ་བཞིན་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དུས་ནད་ཕོག་ནི་ཚོང་ལཱ་གསརཔ་འགོ་བཙུགས་ནི་དམག་སྦྱོང་འགོ་བཙུགས་ནི་དང་དམག་དཔོན་གསར་བསྐོ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉི་མ་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། དངོས་མཐོང་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་ཉིན་གྲངས་17གྱི་རིང་རྡོ་རྗེ་གདན་གྱི་ཉེ་འདབས་ཀྱི་ས་གནས་ནཱ་ལནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་174810ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་7771617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30ལས་བའིཀ་དང་ཨི་སི་ཀུ་ཊར་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་1788 6270000 དང་0232260000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་བུའི་རྟགས་མཚན་ཁྱིམ་འཇིགས་སྐྲག་སྦེ་ཡོདཔ་ད་མགྱོནམ་རྡོ་རྗེ་ཁྱིམ་ཨིནམ་འདྲས་ཟེར་མནོ་སྟེ་འོང་། མེན་མེན། མེན་མེན། རོགས་ཀྱིས་མེན། ནཱ་བུ་ཨ་ནི་བཟུམ་བཞེངས་ནི་གི་དང་འདོད་འདྲཝ་ཅིག་འབད་བ་ཅིན་ད་རེས་17ལས་འགོ་བཙུགསཔ་མས་སྨ་རེ་ལགས། ཀལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་མེད་ས་མེད་སྦེ་འདུག། གོང་ཚད་ང་བཅས་ར་བརྒྱ་ཆ་15ལས་50ཚུན་ཚོད་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། ཨིན་ཟླ་འདི་གི་ཨིན་ཚེས་17ལས་འགོ་བཙུགས་ཏེ་ཞི་བདེ་སེལ་གྱི་ཁ་ཐུག་ལས་ཀལ་ཀི་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀལ་ཀི་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རང་ཟླ་10པའི་25ལས་རང་ཟླ་11པའི་ཚེས་1ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ཕུན་ཚོགས་གླིང་པ་ས་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམིགས་བསལ་འབྲུག་གི་དབུ་ཁྲིད་དམ་པ་མི་དབང་ཡབ་སྲས་སྐུ་འཁོར་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་ཀྱི་དགོངས་བཞེད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་འབྱུང་བ་བཞིའི་རྐྱེན་ངན་བཟློག་ཐབས་ལུ་མ་ཎི་དུང་སྒྲུབ་ཐེངས་19པ་གནང་ནི་ཟེར་ཨིན་མས། རང་ཟླ་11པའི་ཚེས་1ལུ་མ་ཎི་དུང་སྒྲུབ་ཀྱི་རྒྱབ་ཆོག་ཚོགས་འཁོར་དང་སྤྲུལ་སྐུ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ག་ར་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཞུ་ནི་དང་24ལུ་ཕུན་ཚོགས་གླིང་པ་ས་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་ག་ར་གིས་ཞབས་ཏོག་འདི་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77752395གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀ་ཊི་རེ་ཇེསི་དང་ཊོ་ནར་པི་རིན་ཊིང་དང་སི་ཊེ་ཤ་ན་རི་དེ་ལས་ཡུ་ནི་ཕོམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30དྲོ་པ་ཆུ་ཚོད་10དང་སྐར་མ་30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700 དང་02322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེཀ་ཊི་ཕ་ཡརསི་དང་AC/DC Ventilation Controller, AC and Ventilation and Inverter བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་20ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་21ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་jigdrel.wangchuk@bt.bt དེ་ལས་17112449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་BBS online platform གཙོ་སྒྲིག་ལྟ་ཞིབ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000་དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་བཞི་པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པེ་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10་དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000་དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཏང་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏང་ཁུ་དང་ཏང་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏང་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏང་ཁུ་འཐུང་མ་ཆོགཔ་ཨིན། གལ་སྲིད་ཏང་ཁུ་འཐུང་མ་ཆོག་པའི་ས་ཁོངས་ནང་ཏང་ཁུ་འཐུང་པ་ཅིན་འབྲུག་གི་ཏང་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏང་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏང་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏང་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏང་ཁུ་དང་ཏང་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏང་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏང་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏང་ཁུ་འཐུང་མ་ཆོག་པའི་ས་ཁོངས་ནང་ཏང་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བསམ་གྲུབ་ལྗོངས་མཁར་ཆ་བོ་སྒོམ་དར་རྒེད་འོག་ནང་ལུ་ཁྱིམ་གུང་གྲངས་554ཡོདཔ་ད་ཏེ་མི་རློབས་འདི་ཡང་974དེ་ཅིག་ཡོདཔ་ཨིན་པས། ཏེ་སྒོམ་དར་རྒེད་འོག་གི་མི་སེར་དང་ཝང་ཕུག་རྒེད་འོག་གི་མི་སེར་ཚུ་གིས་སོ་ནམ་གྱི་ལཱ་ལུ་ཡང་བརྩོན་ཤུགས་བསྐྱེད་དེ་འབདཝ་ཨིན་རུང་དུས་ཚོད་ཨ་ནེམ་ཅིག་ཁར་ལུ་དབྱིན་ཟླ་12པ་ལས་འགོ་བཙུགས་དབྱིན་ཟླ་2པ་ཚུན་ཚ་ལུ་ཚོང་སྒྱུར་འཐབ་ནི་གི་དོན་ལས་རྒྱུན་ཤིང་ག་ར་གིས་ཚོང་འབྲེལ་འབད་ནི་དང་སྐྱེལ་ལེན་འབད་ནི་ལུ་འཚེར་སྣང་མེད་པར་ལཱ་འབད་དོ་ཡོདཔ་ཨིན་པས། མ་གཞི་ཧེ་མ་འབད་བ་ཅིན་ཝང་ཕུག་རྒེད་འོག་འདི་སྒོམ་དར་རྒེད་འོག་ནང་ཨིནམ་ལས་ གནམ་ལོ་2006གི་ལོ་ལས་མི་ལུགས་མངམ་ལས་བརྟེན་གཞུང་གིས་རྒེད་འོག་གཉིས་སྦེ་བཟོ་ཡོདཔ་ཨིན་པས། ཏེ་ཚ་ལུ་ཤིང་མང་ཤོས་ཡོད་མི་སྒོམ་དར་དང་ས་དབང་ཨམ་ཤིང་དང་ཁོ་ཡར་སྒོ་ཉོང་དང་འབྲུག་མོ་ཚུ་ལས་འབག་འོང་དོ་ཡོདཔ་མ་ཚད་ཝང་ཕུ་དང་ཤོག་ཤིང་ཡར་ཕུ་དང་གསེར་ཆེན་མོ་དེ་ལས་ལང་ནང་རི་མོ་ཚུ་ནང་ལས་འབག་འོང་དོ་ཡོདཔ་ཨིན་པས། ཨ་ནི་ས་གནས་འདི་བསམ་གྲུབ་ལྗོངས་མཁར་གྱི་མངའ་འོག་ལུ་ཡོད་པའི་གི་ཏོག་རོང་ཟེར་མི་འདི་ཨིན་པས། ཏེ་སྒོམ་དར་རྒེད་འོག་དང་ཝང་ཕུ་རྒེད་འོག་གཉིས་ཀྱི་མི་སེར་ཚུ་གིས་རང་སོའི་འོང་འབབ་ཀྱི་དོན་ལས་ལོ་ལྟར་བཞིན་དུ་ས་གནས་ཏོག་རོང་ལུ་ཚ་ལུ་ཕྱིར་ཚོང་འཐབ་པར་འོང་དོ་ཡོདཔ་ཨིན་པས། ཏེ་ཚ་ལུ་ཚོང་འབྲེལ་འབད་བའི་གི་དུས་ཚོད་ལུ་དེ་ཁའི་མི་སེར་གྱིས་མ་ཚད་པར་དངུལ་གྱི་འོང་འབབ་ཀྱི་དོན་ལས་ཚ་ལུ་རྡོ་ལ་གི་ལཱ་འབད་མི་བཀྲ་ཤིས་སྒང་ཆ་འོག་དབུ་རྩེ་རོང་དང་ཐུང་དཀར་དེ་ལས་ཡེངས་དཀར་ཚུ་ནང་ལས་ཡང་སེམས་ཅན་རྟ་དྲེལ་ཚུ་འཁྱིད་དེ་གི་སྦེ་ཏོག་རོང་ལུ་གླ་རྒྱུག་པར་འོང་དོ་ཡོདཔ་ཨིན་པས། ཡར་དང་མར་ཚ་ལུ་ཚོང་འབྲེལ་གྱི་དོན་ལས་སྒོམ་དར་རྒེད་འོག་དང་ཝང་ཕུ་རྒེད་འོག་གཉིས་ཀྱི་མི་སེར་ཚུ་གིས་མ་ཚད་པར་དངུལ་གྱི་འབབ་ཁུངས་ལུ་དམིགས་ཏེ་རྫོང་ཁག་གཞན་གྱི་མི་སེར་ལ་ལུ་ཅིག་གིས་ཡང་བཅའ་མར་གཏོགས་པར་འོང་དོ་ཡོདཔ་ཨིན་པས། ཏེ་དུས་ཅི་ཚ་ལུ་གི་ཚོང་འབྲེལ་སྐྱེལ་འདྲེན་འབད་ནི་གི་དོན་ལས་མི་སེར་དྲག་ཤོས་ཚུ་གིས་རྟ་དྲེལ་ཚུ་ལུ་བཀལ་ཏེ་གི་སྦེ་ལམ་འགྲུལ་འབདཝ་མ་ཚད་མི་སེར་ཉམ་ཆུང་ཚུ་གིས་རང་གི་སྒལ་ཐོག་ཁར་འབག་སྟེ་གི་སྦེ་འགྲོ་འགྲུལ་འབད་དོ་ཡོདཔ་ཨིན་པས། ང་བཅས་ཕར་ལས་ཚུར་གྱི་ཁག་འབག་གི་མི་གསུམ་དེ་ཅིག་ཡོད་ལགས། པེ་ལིང་སི་པོརཊ་གི་གཅིག། དེ་ལས་པིང་ག་གི་གཉིས། ཀྲར་གྱི་གསུམ་ཡོད་ལགས། ང་བཅས་ཀྱི་ནཱ་ལས་ཚལ་ལུ་ཉོ་ས་ལུ་ཚལ་ལུ་པོན་གཉིས་ལུ་རེ་རེ་ལུ་ཏི་རུ་110 115སྦེ་ཉོ་དོ་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཊཱག་སྦེ་ཉོ་བ་ཅིན་ཏི་རུ་80000 85ཨ་ནི་སྦེ་ཉོ་དོ་ཟེར་ཞུ་ནི་ཨིན་ལགས། དེ་ལས་ཚལ་ལུ་འདི་ང་བཅས་ཁ་ལས་ཉོ་ས་ལུ་ཚལ་ལུ་འདི་པོན་གྱོང་ཁ་སྦེ་འབོ་ས་ལུ་པོན་གཉིས་རེ་རེ་ལུ་ཏི་རུ་85། དེ་ལས་ཡར་མཐོ་ས་ལུ་ཏི་རུ་95 100རེ 155 110སྦེ་ཉོ་དོ་ཟེར་ཞུ་ནི་ཨིན་ལགས། ལགས་སོ། ད་ནཱ་ལས་ནཱ་འདི་ཚུ་གིས་ད་ནཱ་ཏོག་རོང་ལས་སྦེ་ད་ནཱ་ལས་ཁོང་མི་སེར་འདི་ཚུ་ལས་ཀྱི་སྦེ་ད་ནཱ་ལུ་མས། ད་ནཱ་ལས་བཀྲམ་སྤེལ་འབདཝ་ད་ལུ་ག་ཏེ་ག་ཏེ་རེ་བཀྲམ་སྤེལ་འབདཝ་སྨོ་ལགས། ནཱ་བསམ་རྫོང་ཁག་རྐྱངམ་ཅིག་སྨོ་གཞན་ཁ་ལུ་འབད་ནི་ཡོད་ག་ལགས། ག་དེ་སྨོ། ང་བཅས་ནཱ་ལས་འབག་འགྱོ་ས་ཕར་ཁྲོམ་ཁྲོ་ས་ཕར་ཕུན་ཚོགས་གླིང་འབག་འགྱོ་དོ་ལགས། ཕར་འགྱོ་ཕར་ལས་པེག་རྐྱབ་སྦེ་མར་བང་ལ་དེཤ་བཏངམ་མས་ལགས། ཏེ་བསམ་གྲུབ་ལྗོངས་མཁར་དང་ཏེ་ཕུན་ཚོགས་གླིང་བར་ན་ག་དེ་སྦེ་ལགས། ཁྱད་པར་ཡོདཔ་ཨིན་ན་ལགས། གོང་གི་ཁྱད་པར་ཡོདཔ་ཨིན་ན་ལགས། ད་ན་ནིང་དང་དུས་ཅི་འབདཝ་ད་ལུ་ཏེ་ན་ནིང་འདི་ཁྱད་པར་ཡོད་ཟེར་ཞུ་ནི་ཨིན་ལགས། ན་ནིང་ནཱ་བསམ་གྲུབ་ལྗོངས་མཁར་ལུ་པོན་གཉིས་རེ་ལུ་80 90ལྷག་མི་ཐོབ་པས་ལགས། ང་བཅས་ཕར་ད་ནཱ་འབདཝ་ད་ལུ་ད་དུས་ཅི་འབདཝ་ད་ལུ་ནཱ་ཡོད་ཅི་པོན་གཉིས་ལུ་ཏི་རུ་200རེ 210 215ཐོབ་པས་ལགས། ལགས་ང་བཅས་ག་ཅི་སྨོ་ཟེར་བ་ཅིན་ང་བཅས་ཧེ་མ་ལས་ཕར་བཙུགས་སྡོད་ནི་འདི་གིས་ཕར་ར་སྟབས་བདེ་ཟེར་ཞུ་ནི་ཨིན་ལགས། ཚ་ལུ་ཚོང་འབྲེལ་འཐབ་ནི་གི་དོན་ལས་དུས་ཅི་རྟ་དྲེལ་300ལྷགཔ་ཅིག་དང་མི་འབད་བ་ཅིན་སློབ་གྲྭ་ན་གཞོན་ཕོ་མོ་དང་མི་སེར་ཚུ་རྩིཝ་ད་400དེ་ཅིག་ཡོདཔ་ཨིན་པས། ཏེ་ཁོང་ཚུ་གིས་དྲོ་པ་ལས་ལམ་འགྲུལ་འབད་ནི་འགོ་བཙུགས་ཏེ་ས་གནས་ཏོག་རོང་ལུ་སྐྱེལ་འདྲེན་འབད་ཞིནམ་ལས་ལོག་སྟེ་ར་ཁ་མར་བལྟ་སྟེ་གི་སྦེ་ནངས་པ་དྲོ་པ་གི་དོན་ལས་ལམ་འགྲུལ་འབདཝ་ཨིན་པས། ཏེ་ས་གནས་ཏོག་རོང་ལས་ལམ་འགྲུལ་འབད་བའི་སྐབས་རྟ་དང་དྲེལ་མཉམ་འབད་བ་ཅིན་ཆུ་ཚོད་3དེ་ཅིག་འགོར་དོ་ཡོདཔ་ད་ཏེ་མི་ཚུ་གིས་འབད་བ་ཅིན་ཁ་མར་བལྟ་སྟེ་གི་ཁུར་ཆ་མེད་པར་ཆུ་ཚོད་2དེ་ཅིག་འགོར་དོ་ཡོདཔ་ཨིན་མས། ཨ་ནི་རི་གྲངས་ལས་འགྱོཝ་ད་སྒོམ་དར་རྒེད་འོག་གི་གཡུས་ཚུ་ནང་ལྷོད་དོ་ཡོདཔ་ཨིནམ་ད་ཏེ་གཡུས་ཚུ་ནང་ད་རིས་ནངས་པ་ཡང་ཚ་ལུ་གི་ལྕམ་ཚུ་འཛུགས་སྐྱོང་འབད་དོ་ཡོདཔ་ད་ཏེ་སྒོམ་དར་རྒེད་འོག་དང་ཝང་ཕུ་རྒེད་འོག་གཉིས་ནང་སང་ཕྱི་ལུ་སློབ་གྲྭ་འོག་མ་དང་དེ་ཁའི་མི་སེར་གྱི་སླབ་སྲོལ་ཡོད་པའི་གི་ཨ་ནི་ཆུའི་རྐ་འདི་མེ་རག་ལས་འབད་ནི་དེ་གིས་མེ་རག་ཨ་མ་རི་ཟེར་སླབ་དོ་ཡོདཔ་ལས་ཏེ་སྒོམ་དར་དང་ཝང་ཕུ་ལུ་ཨ་ནི་ཟམ་འདི་བརྒལ་ཏེ་འགྱོ་དགོ་དོ་ཡོདཔ་ཨིན་པས། ཚ་ལུ་ལཱ་འབད་ཐངས་འདི་ལགས་ཧེ་མ་ར་ལགས་ང་བཅས་ལགས་ཚ་ལུ་ཨ་ནི་བཏོག་ནི་གི་ལགས་ང་བཅས་འཚོལ་དགོ་པས་ལགས་མི་ལགས། ཚ་ལུ་བཏོག་མི་གི། ཏེ་དེ་ལས་ཏེ་གྱངས་ཁ་རྐྱབ་དེ་ལས་ཏེ་ཆུང་ཀུ་འདི་ཚུ་སོ་སོ་སྦེ་བཞག་སྟེ་སྦོམ་སྦོམ་འདི་ཚུ་ཏེ་ནཱ་ལས་ར་བགོ་བཤའ་རྐྱབ་སྦེ་འབག་འོང་པས་ལགས། ཏེ་མར་བསམ་གྲུབ་ལྗོངས་མཁར་ལྷོདཔ་ད་ལུ་ང་བཅས་ད་སྦོམ་གྱི་ཡང་གོང་མངམ་ཐོབ་པས་ལགས། ཏེ་ཆུང་ཀུ་ཡང་ཨ་ཙི་ཉུང་སུ་ཐོབ་པས་ལགས། གོང་མི་ཐོབ་པས་ལགས་ཆུང་ཀུ་འདི། ཏེ་ནཱ་ལས་ར་བསལ་ཏེ་འབག་འོང་པས་ལགས། སྒོམ་དར་དམངས་མི་གིས་བཤད་དོ་བཟུམ་འབད་བ་ཅིན་གཡུས་ཁའི་ཚ་ལུ་གི་གནས་ཚུལ་རྐྱངམ་ཅིག་མེན་པར་ ང་བཅས་རའི་གི་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་རྒེད་འོག་འདི་ནང་ལུ་ཧེ་མ་དང་ཕྱདཔ་ད་སྒྲིག་ལམ་རྣམ་གཞག་གི་ཐོག་ལས་སྦེ་བཟའ་ནི་དང་འཐུང་ནི་ལས་འབད་རུང་བློ་སླབ་ཐངས་དང་ལྟ་རྒྱ་མཐོང་རྒྱ་གོ་བརྡ་སྐེ་རགས་གྱོན་ཐངས་དང་དེ་ལས་རང་ཚོ་གི་མཁོ་ཆེ་བའི་གི་ཅ་ཆས་སྒྲུབ་ཐངས་ལས་འགོ་བཙུགས་བརྒྱ་ཆ་ལས་འབད་བ་ཅིན་བརྒྱ་ཆ་75དེ་ཅིག་ཡར་རྒྱས་གོང་འཕེལ་སོང་ཡི་ཟེར་བཤདཔ་མ་ཚད། ཏེ་གཞུང་གི་ཁ་ཐུག་ལས་འབད་རུང་ཤེས་རིག་དང་གསོ་བ་སོ་ནམ་གྱི་མཐུན་རྐྱེན་ཚུ་མ་བཏུབ་བཏུབ་སྦེ་གནང་སྟེ་ར་འབད་རུང་ཏེ་ད་རེས་ནངས་པ་སྣུམ་འཁོར་གྱི་ལམ་འདི་ཧ་ལམ་ཅིག་སྒོམ་དར་རྒེད་འོག་ནང་ལྷོད་དེ་ཡོདཔ་ལས་ཏེ་ཁོང་མི་སེར་ཚུ་ལུ་དཀའ་ངལ་ཆེ་ཤོས་འདི་ར་གློག་མེ་མེད་པའི་གི་དཀའ་ངལ་ཡོད་ཟེར་བཤདཔ་ཨིན་པས། མི་ཐུར་གྱི་གནམ་མེད་ས་མེད་རང་ཨ་ནི་སོང་ཧང་ཡ་དག་པ་ཨ་ནི་བརྒྱ་ཆ་ག་བརྒྱ་ཆ་ག་ཤོ་ལི་ག་དེན་ཐ་ག་ཨ་དེ་ཀེ་འོ་ད་མི་ཐུར་གྱི་རང་གནམ་མེད་ས་མེད་ཐུར་ཀ་བ་ཅ་ཨ་ནི་ནང་དོག་ཆོ་ག་ཅ་ཨ་ནི་ཞུ་ལི་གི་ལ་ལ། ཚ་ལུ་གི་ལཱ་འབད་མི་ཚུ་གིས་དྲོ་པ་གི་ཆུ་ཚོད་2དང་3ལས་ལོང་སྟེ་གི་སྦེ་རྡོ་བཀལ་དོ་ཡོདཔ་ཨིནམ་ད་ཏེ་སྒོམ་དར་རྒེད་འོག་ལས་བཀལ་མི་ཚུ་གིས་ཏོ་ཀ་རོང་ཚུན་ཚོད་ལུ་ཆུ་ཚོད་6དང་7གྱི་བར་ན་འགོར་དོ་ཡོདཔ་མ་ཚད། ཝང་ཕུ་རྒེད་འོག་གི་མི་སེར་ཚུ་གིས་འབད་བ་ཅིན་དྲོ་པ་གི་ཆུ་ཚོད་2དང་3ལས་འགོ་བཙུགས་མི་དེ་གིས་ཏོ་ཀ་རོང་ཚུན་ཚོད་ལུ་ཆུ་ཚོད་8དང་9གི་བར་ན་འགོར་དོ་ཡོདཔ་ཨིན་པས། ནཱ་གིས་ཏེ་ད་རིས་མ་པ་ད་ཡ་ཏེ་ལེ་ཤ་ཅིག་འཁྱིད་དེ་གི་འདུག། ཏེ་ནཱ་གིས་ག་ཅི་ག་ཅི་ཏེ་ཁྱོད་ར་གིས་ཡང་ཅིན་ཁྱོད་ར་ནཱ་ཚ་ལུ་གི་ལཱ་འབད་མི་སྨོ། ཡང་ཅིན་ཁྱོད་ཚ་ལུ་གི་སྦྱིན་བདག་སྨོ། ཡང་ཅིན་ཁྱོད་ཁག་འབག་ལེན་མི་སྨོ། ག་དེ་སྨོ་དེའི་སྐོར་ལས་དུམ་གྲ་གསུང་གནང་ཤིག་ལགས། ལགས་སོ་ལགས། ཁག་འབག་ཨ་ནཱ་ཁག་འབག་གི་ཨིན་ལགས། ང་ཁག་འབག་གི་ལཱ་འབད་མི་ཡ། ཚ་ལུ་ཨ་ཡ་མི་སེར་ཚུ་གིས་ཚ་ལུ་ལམ་ཐག་རིང་ནི་འདི་གིས་བཀལ་མ་ཚུགས་པར་ང་གིས་ཁག་འབག་ལེན་ཏེ་འབག་ཡི་ལགས། འཇམ་ཏོང་ཏོ་མེན་ལགས། ས་ལམ་ཐག་རིང་ནི་འདི་གིས་དྲོ་པ་ཆུ་ཚོད་3ལས་ལོང་སྟེ་ཡ་གར་ལམ་ལུ་བཀལ་ད་ལུ་ཏོ་ཀ་རོང་བཀལ་ད་ལུ་གྷན་ཊ་6དེམ་ཅིག་འགོར་ཡི་ལགས། ས་གནས་མཐའ་ཟུར་འབད་ནི་འདི་གིས་གར་ལམ་མེད་མི་འདི་གིས་དཀའ་ངལ་ཤར་ཡི་ལགས། ཨོ། དེ་ལས་ཁེབ་ས་རེ་འདུག་ག་ཅི་ལགས། ཁེབ་སང་གནམ་མེད་ས་མེད་མེད་ལགས། མ་པ་ས་ཐག་རིང་ནི་འདི་གིས་གར་ལམ་སྦོ་ལོགས་ཁར་ཡོད་པ་ཅིན་ཁེབ་སང་ཨ་ཙི་རེ་ཐོབ་ནི་བཟུམ་ཅིག་འདུག། མ་པ་ཁྱོད་ར་ལུ་ཚ་ལུ་ཤིང་ཡོད་ག་ཅི་ལགས། ཡོད་ལགས། ག་དེ་ཅིག་ཡོད། ང་ལུ་300དེམ་ཅིག་ཡོད་ལགས། 300དེ་ཅིག། 300དེ་ཅིག་གིས་ཁྱོད་ལུ་སྨོ། ད་ད་ལྟོ་ར་ང་བཅས་ནི་རྟ་གི་རྡོ་ཐོག་ཆེ། རྟ་གི་རྡུང་མི་ཅིག་ང་དོ། རྟ་གི་རྡུང་ནི་མེད་ག། ཨིན་ལགས། མི་རྡུང་ལགས། མི་རྡུང་ག། གནམ་མེད་ས་མེད་ཆེ་ནི་ཐང་ཆད་དེ་རྟ་འདི་ཚུ། ད་ཁྱོད་ལུ་སྨོ། ད་ནཱ་ཁྱོད་ར་ཁག་འབག་གི་ཕྱག་ལཱ་མཛད་མི་ཅིག་མས་རྡོ་རྗེ་དབང་ཕྱུག་གིས། ད་ཁྱོད་ལུ་མ་པ་ཤིང་300དེ་ཅིག་འདུག་སྨོ། 300དེ་ཅིག་འདུག་ལགས། ད་མ་པ་ལོ་རེ་ལུ་ཁྱོད་ཀྱི་འབབ་ཁུངས་ག་དེ་རེ་བཟོ་སྨོ། ཏེ་ཁྱོད་ར་གི་རྐྱངམ་གཅིག་གི། ང་རང་རྐྱངམ་གཅིག་གི་འབབ་ཁུངས་གོང་གནམ་མེད་ས་མེད་གོང་མཐོ་བ་ཅིན་སྟོང་ཕྲག་30རེ་40རེ་བར་ན་བཟོ་ཡི་ལགས། སྒོམ་དར་གཡུས་ཚན་ནང་ལུ་ཚ་ལུ་བཏོག་མི་ཚུ་གིས་ཚ་ལུ་འདི་གྱངས་ཁ་རྐྱབ་སྟེ་གི་སྦེ་རྟ་དྲེལ་ཚུ་གི་རྡོ་དང་མི་ཚུ་གི་ཁུར་ཆ་བཟོ་དོ་ཡོདཔ་ཨིན་པས། ཨོ་མ་ཇེ་ག་ཏ་ནི་ཇང་ཏེ་ཀེ་ཁི་མར་ཁན་ཆོ་ཧང་ཡ་དང་ཨིན་ལ་ནི་གེ་ད་རོང་པ་བུ་ལམ་ཁན་བུ་མ་ལ་མི་ཆེ་མི་ལེ་ཨོ་མ་ལ་ཇང་ཏེ་ད་ཟེ་རོག་ཏེ་ཀ་ཙུང་ནི་ཧང་ན་ཙོང་ཅེ་ཕམ་སོང་ཅེ་སོང་བི་ནི་ཨོམ་ཆེ་ཨུ་ནི་ཐུང་ཀ་ད་ཟེ་རོག་ཏེ་ཀ་ཇི་ཕུད་ནི་བི་ལ་ཀ་ནི་ངམ་རི་ག་ཟག་ཅི་ཉུང་ཅེ་ཨ་ནི་ལ་ཇ་རི་ག་གདོང་ཕབ་པ་མང་ཅེ་ལ་ཁྲག་རང་གི་ལ་ཨ་ནི་ངམ་རི་ག་ཨུབ་ཏུ་ཤོ་ཉུང་ཅེ་ཨོ་ནི་ཕུད་ནི་རོག་ཏེ་ཀ་ཕུད་བིན་ཅེ་པོན་ག་ས་པོན་ག་ཨ་ནི་ཤོ་ནི་ཏིར་སམ་སམ་གི་ལ་ལ་གོ་མ་ཉིག་ཙི་རི་ཅི་བ་ད་རི་ཀེ་སམ་སམ་རི་བ་ཨོ་མ་ད་རི་ཀེ་ཨོམ་ཆི་རང་ཕི་ཕི་རི་ལེ་ཨ་ནི་རོག་ཏེ་ཡང་ན། ཇང་ཏ་ཨོ་མ་རོག་ཨོ་མ་ལེ་ཀབ་ནི་ཏུན་ཆ་ཨོ་མ་ཀ་ཅ་ཨོ་ནི་ད་ཟེར་ཕུད་པི་ཀ་ཤི་གི་ལེ་ཇི་ཨུབ་ཏུ་ཕུད་ཅ་གི་ལེ་ལ་ག་ཏ་ཀེ་ཁི་མར་ཁན་ལ་ནི་ཐ་རོང་པ་བུ་མ་ལ་ཨོམ་ཆི་རང་རོང་པ་ད་ཆོ་ནི་བུ་ལམ་ཁན་མ་ལ་ཨ་བི་མེ་མི་ཨ་ཆིང་ཙིང་ཤ་ཝག་ཙ་ཐུར་ཕང་ཆོ་ཁན་ལ་ཡུང་ཡོག་པ་ཨ་ཉ་ད་ད་དེན་ཐ་ཀ་མ་ཀ་ཨོ་ནི་ཨ་དེ་ཀེ་ཇང་ཏེ་ད་ཟེར་བིན་ཐན་ཅ་ལ། ཏེ་རྟ་དྲེལ་ཁེ་གོ་ཡོད་མི་ཚུ་གིས་ཚ་ལུ་པོན་10དང་12ཀྱི་བར་ན་འབག་འགྱོ་དོ་ཡོདཔ་ད། དེ་ལས་མི་ཚུ་གིས་འབད་བ་ཅིན་ཁེ་གོ་ཡོད་མི་ཚུ་གིས་ཚ་ལུ་པོན་8དང་9གི་བར་ན་འབག་འགྱོ་དོ་ཡོདཔ་ཨིན་པས། པོན་ཧབ་ཏུ་བང་བ་ཅིན། སམ་ཤི་བང་བ་ཅིན་ཡ། ཕྱི་ཟ་ཕྱི་མང་ཡོད། ནང་གི་སམ་ཤི། ཕྱི་རེ་མ་ལ། མ་ལ། ལྟ་བུ་ར་སམ་ཤོ། ལྟ་བུ་ར་སམ་ཤོ། ཡང་ཐེན་ཧབ་ཏུ་བང་བ་ན་ཡང་ཐ། ཡང་ཐེན་ཕྱི་ཕྱི་བང་འགྱོ་ག། ཕྱི་ཕྱི་ད་རི་ག་ཧང་ཏེ་མ་གདོང་འབབ་འགྱོ་ལ། ཧང་ཚ་ལུ་ཀ་ཏང་ཆོ་ད་གི་གི་ས་ཟེ་མོ་གི་ས། ཀ་ཏང་ཆོ་ག་ཡོད་ལ། ཚ་ལུ་ག་ང་ད་ཚོང་ལས་ཕི་ཐང་གི་ནི་ལ་ཨོ་མ་པི་ཡ་ནི་ལ་ཨོ་མ་ཐ་ག་ཨ་ཏིན་དུ་ཧའི་སོང་བ་གི་ནི་བུང་ཚོང་ཨ་ནི་ངོ་ལས་ཐུར་ཅ་ལ་ཨ་ཏིན་ག་ལུགས་སུ་ཨ་ནི་བུང་ཚོང་ཨ་ནི་ངོ་ནི་ནི་ཨོ་དང་ཏུན་མ་ག་ཨོམ་ཆང་རོག་ཏེ་ལམ་གི་རོང་རི་ནི་ཙི་རི་ནི་ཀུར་ཏུ་ག་རོག་ཏེ་ལམ་ཚོང་གཏོང་བའི་བར་ན་ལ་ཨོ་ནི་ལམ་ཚོང་ངོ་ཁེ་པོ་ཨ་ཤི་ཐ་ག་ཨོ་ནི་ངོ་ཅ་ཨ་ནི་ཤུ་ལི་གི་ལ་ལ། ནི་ཧབ་ཏུ་ར་ཨ་ནི་ནང་པོན་གི་ནི་ལ་ཧབ་ཏུ་ར་ཨ་ནི་ངོ་ཅ་ནི། པོན་རེ་ག་ནི་ལ་མ་པ་ག་ཕྱི་ལུ་ཟེ་མོ་ག་དང་ཏུན་མ་ཧམ་ནི་ཕྱི་ལུ་བ་ག་ལ་ནི་མ་པ་ཚ་བང་ལ་ནི་110དེ་བུ་ཐི་ནོང་ལ་130ཕོང་བི་བ་འཇུ་ལེ། ནི་ཚ་བང་ལ་100ནང་ནང་155 180དང་90ཨོམ་དུ་བར་ག་ལ་མང་པོ་ངོ་ཅ་འཇུ་ལེ་ལ་ལ། ར་ག་ཧབ་ཏེ་ར་སོང་ཅི་ནི། སོང་མ་ཧ་མི་ཤུ་པེ་ཡ་ནི་ལ་ཨ་ཤི་ཚལ་བང་ག་ཤུ་100གི་ག་ཏ་ཆ་ཆ་ནི་ཤུ་མང་པོ་ར་ངོ་ལུ་མན་ཅན་ཤུ་ལེ། ནི་མང་པོ་ར་ནི་ག་ཏ་དོང་ཏ་ནི་པེ་ཡ་ནི་ལ་ལམ་ས་མ་ལ་ཧ་མི་ཤ་མ་90དང་95བར་ག་ན་ཅན་ཤུ་ལེ་ལ། ནི་བཙོང་མ་ཧ་མི་ནི་ཚ་ལུ་ཕྱི་ནང་བསྟུན་མ་ཧ་མི་ལ་135བར་ག་རོག་ཏེ་ག་ཐ་གེ་རོག་ཏེ་ཀྲག་ཀྲག་ནི་ཕིན་ཚི་རིང་ག་ངོན་བོན་ལ་འོ་ནི་ལ་ཕིན་ཚི་རིང་གུ་བོ་རོག་ཏེ་ང་ལོང་བུ་ལ་ཨ་ཤ་ཤོག་པོ་བུ་ལ་འོ་ནི་ལ་ནི་130དང་བིན་ཅ་ལ་མང་པོ་རང་ལ། ཨ་ཙང་ཅི་ལོ་ཡི་བ་ཐི་ན་ཆུ་ཚོད་སམ་གེ་བུ། ཆུ་ཚོད་སམ་གེ་རང་། ནི་ཨོ་མ་ཧབ་ཏུ་ག་ཤེག་པིན་ན་ཏོག་རང་ག། ཆུ་ཚོད་ཡིན་བང་ཏ་ཤེག་ཏི་ལ། ཆུ་ཚོད་ཡིན་བང་། ན་ཨོ་མ་འུ་ལུ་འཇུག་ན་ཧབ་ཏུ་དེ་ན་ཨོ་ཚ་ལུ་གི་ལ་པིན། ཐི་ནུང་ཕཱསི་གི་ལ་ལ། གུ་དང་བ། ཨོ་མ་ཏོ་ཨོམ་ཆ་ལོག་ཤེག་པིན་མ་ན་ཡིན། ཤེག་པིན་ལ། ཨོམ་ཆ་ཤེབ་ཏུར་ཤེབ་ནིག་སིན་མ་ངམ་ཏུར་ག། ཤེབ་ནིག་སིན་མ་ཤེག་པ་ལ་ཨོ་མ་ཤེབ་ཏུར་ཤེ་ཨོམ་ཆ། ཅི་དུང་ཁར་རྒེད་འོག་ཧང་ཅིན་ཅ། གོམ་དར་ཅིན་ཅ་ལ། གོམ་དར། གོམ་དར་ག་ཧབ་ཏུ་དང་མི་ཡིན་ཅ། ག་འདྲ་ཕྱི་ཕང་དང་མི་ཡིན་ཅ་ལ། མེ་འོག་ཙ་ཡིན། ཨོ། ནི་ཐོ་ལ་ཕྱི་ཕང་ནི་ལ་ཨོམ་ཐང་ཨོམ་ཆང་ཐ་ག་དག་པམ་ནི་ཧབ་ཏུ་ག་འདྲ་ཡན་ཕང་མོ་དགུ་ཕང་མོ། ག་འདྲ་ཨོ་ཐི་ག་ད་ནི་ཧབ་ཏུ་དང་ཀྱང་ཙི་མ་སི་ལ་ན་ལ་དོམ་གྱི་ཧབ་ཏུ་ཅི་དུང་ཁར་ག་དོམ་གྱི་ཧབ་ཏུ་བོར་ཅ། ཨའི་ཅི་དུང་ཁར་གི་ཐ་ཏོག་རོང་ལེ་ལེ་བིད་པུ་ཨོ་ཕམ་ཅི་དུང་ཁར་ག་འོ་ལོག་ཤེག་ཅ་ལ། འོ་ལོག་ཤེག་ཅ་མོ། ཨོ་མ་ཇུ་མ་དུ་ཚུན་ན་ཡོ་ཨ་ཚ་ལུག་ལའི་ཕི་ལི་མ། ཚ་ལུག་ལའི་ཕི་ལི་མིན་ཅ་ལ། གོམ་དར་མི་སེར་ཚུ་ལུ་ཚ་ལུ་ཤིང་མཐོ་ཤོས་300དང་400གི་བར་ན་ཡོདཔ་ཨིནམ་ད་ཉུང་ཤོས་100གི་བར་ན་ཡོདཔ་ཨིན་པས། ཏེ་ཁོང་ཚ་ལུ་ཇོ་བདག་ཚུ་གིས་ཁ་འབག་གི་ལཱ་འབད་མི་ཚུ་ལུ་བུང་ཚོང་སྦེ་བཙོང་དོ་ཡོདཔ་ཨིན་པས། ཏེ་ཁོང་ཇོ་བདག་ཚུ་གིས་ཁ་འབག་ཚུ་ལུ་བུང་ཚོང་སྦེ་སྤྲོད་དེ་ར་འབད་རུང་ཚ་ལུ་བཏོག་པའི་གི་སྐབས་ལུ་ཚ་ལུ་གི་ཤིང་མེདཔ་བཏངམ་ལས་བརྟེན་ཇོ་བདག་ཁོང་ར་གིས་སྦེ་དཔོན་རིགས་ལུ་གླ་ཆ་དངུལ་ཀྲམ་གསུམ་དེ་རེ་སྦེ་བཏོག་སྟེ་བྱིན་དོ་ཡོདཔ་ཨིནམ་ལས་ཏེ་ཚ་ལུ་བཏོག་ཐངས་འདི་ཡང་ཨེ་ཁོ་པག་སྟེ་གིས་སྦེ་བཏོག་དོ་ཡོདཔ་ཨིན་པས། ང་གིས་ནཱ་གི་ཚ་ལུ་ཤིང་འདི་གྱངས་ཁ་རྐྱབ་དགོ་པ་ཅིན་ཡོདཔ་ཅིག་160དེ་ཅིག་རྩི་འོང་ལགས། ནཱ་རྡོག་མ་བཏགས་བཏགསཔ་སྦེ་ར། ན་ཧིང་ནཱ་དུས་ཅི་གི་འབདཝ་ད་ལུ་དུས་ཅི་གནམ་མེད་ས་མེད་ཁྱད་པར་ཆགས་ཅི་ལགས། ན་ཧིང་15000་16 མཐོ་ཤོས་མཐོ་ཤོས་17ཡན་ལ་མ་ཐོབ་ལགས། དུས་ཅི་10015ཨིན་ལགས། ད་ཁུར་ཆ་འབག་མི་དང་འདི་གི་ནཱ་ལས་མར་འབག་སྟེ་གི་སྦེ་ཡར་ལྟོ་གོས་རོང་བཀལ་མི་དང་ནཱ་ལུ་ཤིང་གུ་ལུ་ཨ་ནི་བཏོག་མི་འདི་ནཱ་གི་བཏོག་མི་འདི་ལུ་འགལ་ལགས། བཏོག་མི་འདི་འགལ་མི་ག་ཅི་སྨོ་ཟེར་བ་ཅིན་དཔོན་རེ་རེ་ལུ་གསུམ་གསུམ་འབདཝ་ད་ལུ་འདི་ལུ་ཁྱད་པར་ཡོད་ལགས། བཀྲ་ཤིས་སྒང་ཆ་བོ་དབུ་རྫོང་རོང་ལས་ཚ་ལུ་གླ་ཆ་འགྱོ་མི་ཚུ་ཕྱི་རུ་ཁམས་ས་གོ་བདེ་ཏོག་ཏོ་ཡོད་ས་ལས་ཕར་དང་དེ་ལས་རྡོ་ཕུག་དང་ཤིང་གི་གྱིབ་མ་ཡོད་ས་ཚུ་ནང་ཕྱི་རུ་གི་ལྟོ་བཟའ་ཞིནམ་ལས་ཉལ་སྡོད་དོ་ཡོདཔ་ཨིན་པས། ཏེ་ནངས་པ་དྲོ་པ་འབག་འགྱོ་ནི་གི་དོན་ལས་ཚ་ལུ་གི་རྡོ་ཚུ་ཡང་གྲ་སྒྲིག་སྦེ་བཟོ་བཞག་དོ་ཡོདཔ་ལས་ཏེ་དྲོ་པ་ཆུ་ཚོད་2དང་3ལས་ཝང་ཕོག་གི་མི་སེར་ཚུ་འཕྲུལ་མི་ཏིག་ཏིག་གིས་སྦེ་ས་གནས་ལྟོ་གོས་རོང་ལུ་ཚ་ལུ་ཚུ་སྐྱེལ་བར་འགྱོ་དོ་ཡོདཔ་ཨིན་པས། ག་ཅི་གི་ཐད་ལས་འབད་རུང་ཅོ་ཅོ་འབད་ནི་འདི་གིས་ཨ་ཏི་ཨ་ནི་སི་ཛན་འདི་ནང་ལུ་ཨ་ནི་རང་ལུ་དགོ་པའི་གི་ཏི་རུ་འདི་ཐོབ་ནི་འདི་གིས་ཨ་ནི་སྦེ་ག་ར་ཚ་ལུ་སྐྱེལ་སྐྱེལཝ་ཨིན་ལགས། ཁོ་ཡར་ལས་ནཱ་ལྟོ་གོས་རོང་ཚུན་ཚོད་ལུ་ཁྱོད་ཀྱིས་ག་དེ་ཅིག་སྐྱེལ་ཚུགས་པས་ཉིནམ་གཅིག་ལུ། ཚར་གཅིག་ཙམ་ཅིག། ཚར་གཅིག་ཙམ་ཅིག། ད་ལྟོ་སྐྱེལ་སྦེ་ད་དེ་ལས་ལོག་འོང་ནི་ན། ཨིན་ལགས། ཁོང་ཚ་ལུ་གི་རྡོ་འབག་སྟེ་ལྟོ་གོས་རོང་ལུ་མ་ལྷོད་པའི་གི་ལམ་བར་ན་གནམ་ལངས་ཏེ་ཡོདཔ་ཨིན་པས། ཏེ་ཁོང་གླ་ཆ་འགྱོ་མི་ན་གཞོན་ཚུ་དྲོ་པ་ཧང་ལས་འོང་ནི་དེ་གིས་ལྟོ་བཀྱེས་ཐང་ཆད་འུ་སྡུག་སྟེ་གི་སྦེ་ཚ་ལུ་པགས་ཀོ་བཤུབ་ཞིནམ་ལས་ལམ་བདའ་སྟེ་རེ་རེ་གཉིས་དེ་རེ་བཟའ་དོ་ཡོདཔ་ཨིན་པས། ཏེ་ལ་ལུ་ཅིག་དྲོ་པ་ལས་རྡོ་སྐྱེལ་མི་ཚུ་ལྟོ་གོས་རོང་ལུ་སྐྱེལ་ཞིནམ་ལས་ལོག་འགྱོ་དོ་ཡོདཔ་ཨིན་པས། ད་གཉིས་ལགས། ད་གཉིས། ཏེ་ད་གཉིས་ཀྱི་དོན་ལས་འབད་དེ་ག་དེ་ཅིག་ཡར་སོ་ཡི་ད་ལྟོ། 15 16 དེ་ཡར་སོ་ཡི་ལགས། ཏེ་ 15 16། ད་རྟ་རེ་རེ་གིས་ག་དེ་རེ་འབགཔ་སྨོ་ཁུར་ཆ། ཁུར་ཆ་འདི་ཨ་ནི་ཚལ་འབད་བ་ཅིན་འདི་པོན་10 11 ཨ་ནི་འབག་མས་ལགས། ཨོ་རྟ་རེ་རེ་གིས་ཕར་རྒྱབ་ཁ་ལས་ཕར་མཇུག་ཁ་ལས་ག་ར་བསྡོམས་ཏེ་ཡར་ག་དེ་སྨོ། ཨོ་བསྡོམས་ཏེ། ག་ར་བསྡོམས་ཏེ། ཨོ། ཏེ་ཁྱོད་ར་གིས་ག་དེ་ཅིག་འབགཔ་སྨོ། ང་འདི་གསུམ་དང་བཞི་འདི་འབག་ཡི་ལགས། གསུམ་བཞི། ཨོ་ལགས། དེ་འབདཝ་ད་ཁྱོད་ཀྱིས་ཉིནམ་གཅིག་ལུ་གླ་ག་དེ་ཅིག་ཐོབ་པས། ང་གིས་འདི་ཨ་ནི་ང་བཅས་ར་60 70 ཐོབ་པས་ལགས། རྟ་དང་སྦྲགས་ཏེ་གིས། རྟ་དང་སྦྲགས་ཏེ་འདི་600 700 ཨ་ནི་ཐོབ་པས། ཉིནམ་གཅིག་ལུ་ཡ། ཨོ་ལགས། ད་ཁྱོད་ལུ་ཏེ་མ་པ་ཏེ་ཕན་ཐོགས་པས་ག་ཏེ་ཁྱོད་ལུ་ག་དེ་སྦེ་རྟ་གིས་ཕན་ཐོགས་པས། མ་པ་ཕན་ཐོགས་པས་ལགས་རྟ་འདི་གིས་ལགས། སྒོམ་དར་རྒེད་འོག་དང་ཝང་ཕོག་རྒེད་འོག་གཉིས་ཀྱི་ཚ་ལུ་གི་ཚོང་འབྲེལ་འདི་ལོ་ཨ་རྟག་ར་ས་གནས་ལྟོ་གོས་རོང་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་པས། ཏེ་ཁ་འབག་གི་ལཱ་འབད་མི་ཚུ་གིས་ས་གནས་ལྟོ་གོས་རོང་ལས་པོན་རེ་རེ་ལུ་དངུལ་ཀྲམ་115དང་130 གི་བར་ན་ལུ་ལེན་དོ་ཡོདཔ་ཨིན་པས། ཏེ་ཁ་འབག་གི་ལཱ་འབད་མི་ཚུ་གིས་ཚ་ལུ་ཚོང་སྒྱུར་འདི་མང་ཤོས་ར་ཕུན་ཚོགས་གླིང་ལུ་ཚོང་འབྲེལ་འབདཝ་ཨིན་ཟེར་ ཁ་འབག་གི་ལཱ་འབད་མི་ཚུ་གིས་བཤདཔ་ཨིན་པས། ཏེ་ཕུན་ཚོགས་གླིང་ལུ་འབད་བ་ཅིན་ཚ་ལུ་སྒྲོམ་རེ་ལུ་དངུལ་ཀྲམ་500དང་550གི་བར་ན་ཐོབ་དོ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་འབྲུག་བཟའ་སྤྱོད་ལས་ཁུངས་ནང་ལུ་ཚ་ལུ་གི་ཚོང་འབྲེལ་འཐབ་མི་ཤར་ཕྱོགས་རྫོང་ཁག་དྲུག་ལས་ལོ་ལྟར་བཞིན་དུ་འོང་དོ་ཡོདཔ་ཨིན་པས། ཏེ་ཚ་ལུ་ཚོང་འབྲེལ་འཐབ་མི་ཤུགས་ཆེ་ཤོས་བསམ་གྲུབ་རྫོང་ཁག་དང་པདྨ་དགའ་ཚལ་རྫོང་ཁག་ལས་འོང་དོ་ཡོདཔ་ཨིན་པས། ང་བཅས་ནཱ་ལུ་ཡོད་ཞིནམ་ལས་ད་ང་བཅས་ནཱ་ལས་ད་ནཱ་ལས་དོན་བསྡུ་འབད་དེ་འབད་ས་འོང་ལས་ནཱ་ལས་གོ་ཧ་ཊི་ནལ་བཱ་རི་བར་བེ་ཊ་ཀ་རིམ་གੰཇ་ཨ་ནི་ཚུ་ནང་ལུ་ཏེ་ལྟ་བུ་ན་བ་ཨ་ནི་ཚུ་ནང་བཏང་མི་ཨིན་ཟེར་ཞུ་ནི་ལགས། ཨེ་ག་ཅི་སྨོ་ཟེར་སྐབས་སྐབས་དང་ད་རུང་ང་བཅས་ཕུན་ཚོགས་གླིང་ལས་འབབ་མས་ཟེར་ཞུ་ནི་ལགས། ཨེ་ག་ཅི་སྨོ་ཟེར་ཕུན་ཚོགས་གླིང་རུང་བང་ལ་དེཤ་ཨེགསི་པོརཊ་འབད་ནི་གི་དོན་ལས་ཕར་ཚལ་ལུ་མ་ཐོབ་པའི་བར་ནཱ་འོང་སྦེ་སྐབས་སྐབས་དང་ཕུན་ཚོགས་གླིང་ལས་འབབ་ཨིན་ཟེར། ད་དཔེར་ན་འབད་བ་ཅིན་ད་ང་བཅས་ར་གི་མི་སེར་དང་དེ་ལས་ཏེ་ནཱ་ལས་མི་དང་ཨེཕ་སི་བི་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་འདི་གཉིས་ཀྱི་བར་ན་ལུ་ད་དཀའ་ངལ་དང་འདི་ཚུ་ག་ནི་མི་འབྱུང་མས་ལགས། ད་འདི་དཀའ་ངལ་གྱི་སྐོར་ལས་ཞུ་བ་ཅིན་ད་ཏེ་མི་སེར་ཉ་ཆ་རོགས་ཁོང་ར་གི་གདོང་ར་ནང་ལས་ལྟོ་སྦོམ་མི་དང་གཅིག་ཁར་འདི་གནམ་མེད་ས་མེད་དཀའ་ངལ་གནམ་མེད་ས་མེད་ཅིག་མེད་ཟེར་ང་བཅས་ཨེཕ་སི་བི་ལུ། ཨེ་འདི་འབདཝ་ད་བར་ན་སྐོར་ལས་ཚོང་རྐྱབ་མི་རེ་རེ་གཉིས་གཉིས་རེ་ཐོན། ཨ་ནི་འབདཝ་ད་དཀའ་ངལ་ཨ་ནི་ནང་ལུ་ཨ་ཙི་རེ་ཐོནམ་མས་ཟེར་ཞུ་ནི་ལགས། འདི་དཀའ་ངལ་འདི་ག་ཅི་སྦེ་ཐོནམ་སྨོ་ཟེར་བ་ད་ཁོང་ཚོང་རྐྱབ་མི་ཅིག་སྦེ་ཡར་ལུ་ཏི་རུ་ལེ་ཤ་སྤྲོད་ཉོ་ཤེས། ནཱ་ལྷོདཔ་ད་གོང་མ་ཐོབ། ཨེ་དེ་ལས་ཁོང་གིས་ཨ་ཙི་རེ་ཕར་དང་ཚུར་ཧེ་ད་ཚུར་ཨ་ནི་སྦེ་འབདཝ་མས་ཟེར། ཨེ་མ་པ་རུང་མི་སེར་ཁོང་ར་གི་གདོང་ར་ནང་ལས་ལཱ་འབད་ཁོང་རའི་དོན་སྦོམ་མི་དང་གཅིག་ཁར་འདི་གནམ་མེད་ས་མེད་དཀའ་ངལ་མ་པ་ལས་ར་མེད་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་འབྲུག་བཟའ་སྤྱོད་ལས་ཁུངས་ཁ་ཐུག་ལས་མི་སེར་དང་ཁ་འབག་གི་ལཱ་འབད་མི་ཚུ་ལུ་གྱོང་གུད་མི་ཕོག་ནི་གི་དོན་ལས་ཁྱིམ་ཚང་རྒྱལ་ཁབ་རྒྱ་གར་ཨ་སམ་ལུ་འགྲོ་འགྲུལ་ཚུ་བཀག་ཆ་འབད་དེ་ཡོད་རུང་ཚ་ལུ་ཚོང་འབྲེལ་འབད་མ་ཚུགས་པ་ཅིན་ཚ་ལུ་མེདཔ་འགྱོ་ནི་གི་ཉེན་ཁ་ཡོདཔ་ལས་བརྟེན་འགྲོ་འགྲུལ་འབད་ནི་གི་དོན་ལས་ཐབས་ཤེས་གནས་སྐབས་བཏོན་དོ་ཡོདཔ་ཨིན་པས། མར་ཨ་སམ་བན་ལུ་ཨ་ནི་སྦེ་འབད་བའི་སྐབས་སུ་ལུ་ད་ཚལ་ལུ་གི་སྐབས་ནང་ལུ་ད་ང་བཅས་ཀྱིས་གནམ་མེད་ས་མེད་ཨེཕ་སི་བི་ཁ་ཐུག་ལས་གནམ་མེད་ས་མེད་ད་དེམ་ཅིག་གི་ཤོ་ཨེ་ད་ང་བཅས་ར་འབྲུག་པའི་ག་རི་འགྱོ་ནི་མེད་རུང་ད་ཅ་ལ་འདི་པུ་ར་རྒྱ་གར་གྱི་ག་རི་ནང་ལུ་འགྱོ་དེམ་སྦེ་འབདཝ་ལས་བརྟེན་ཏེ་ཨེ་ད་ཡར་གེཊ་ནང་ལུ་ཅིག་གི་ཤོ་རྒྱ་གར་ག་རི་ཚུ་བཙུགས་ཏེ་ར་ད་ཚལ་ལུའི་སྐབས་ལུ་འདི་ང་བཅས་བན་ཨིན་ཟེར་ཏེ་མི་སེར་ཚལ་ལུ་འདི་ནང་ད་པུ་ར་སྤུངས་ཏེ་མ་བཞག་པར་ང་བཅས་ཁ་ཐུག་ལས་ག་དེ་ཅིག་འབད་ཚུགས་ཚུགས་དྲག་དྲག་ཅིག་ཁར་ཨ་ནི་སྦེ་བཏང་དོ་ཟེར་ཞུ་ནི་ལགས། ཤར་ཕྱོགས་རྫོང་ཁག་དྲུག་ལས་བསམ་གྲུབ་ལྗོངས་མཁར་འབྲུག་བཟའ་སྤྱོད་ལས་ཁུངས་ནང་ལུ་ལྷུན་རྩེ་རྫོང་ཁག་ནང་ལས་ཚ་ལུ་མི་ཊིག་ཊོན་14དང་ཀེ་ཇི་50ཡོདཔ་ཨིན་པས། དེ་ལས་མོང་སྒར་རྫོང་ཁག་ནང་ལས་ཚ་ལུ་མི་ཊིག་ཊོན་14དང་ཀེ་ཇི་740དེ་ཅིག་ཡོདཔ་ད། དེ་ལས་པདྨ་དགའ་ཚལ་རྫོང་ཁག་ནང་ལས་ཚ་ལུ་མི་ཊིག་ཊོན་165དང་ཀེ་ཇི་820ཡོདཔ་ཨིན་པས། དེ་ལས་མཐོ་ཤོས་ར་བསམ་གྲུབ་ལྗོངས་མཁར་གྱི་རྫོང་ཁག་ནང་ལས་ཚ་ལུ་མི་ཊིག་ཊོན་637དང་ཀེ་ཇི་147དེ་ཅིག་ཡོདཔ་ཨིན་པས། ཏེ་བཀྲ་ཤིས་གཡང་རྩེ་རྫོང་ཁག་ནང་ལས་མི་ཊིག་ཊོན་18དང་ཀེ་ཇི་520ཡོདཔ་ཨིན་པས། དེ་ལས་བཀྲ་ཤིས་སྒང་རྫོང་ཁག་ནང་ལས་ཚ་ལུ་མི་ཊིག་ཊོན་58དང་ཀེ་ཇི་40དེ་ཅིག་ཡོདཔ་ཨིན་པས། དེ་ལས་དུས་ཅི་ཚ་ལུ་ཚོང་འབྲེལ་འདི་ལེགས་ཤོམ་སྦེ་འགྱོཝ་མ་ཚད་ཚ་ལུ་ཡང་དུས་ཅི་གི་ལོ་ནང་ཚ་ལུ་གི་ལོ་འདི་ལེགས་ཅི་ཟེར་བཤདཔ་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30དྲོ་པ་ཆུ་ཚོད་10དང་སྐར་མ་30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700དང་02-322600232260ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེཀ་ཊི་ཕ་ཡརསི་དང་AC/DC Ventilation Controller, AC and Ventilation and Inverter ཁྲོམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་20ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་21ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་jigdrel.wangchuk@bt.bt དེ་ལས་17112449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་BBS online platform གཙོ་སྒྲིག་ལྟ་ཞིབ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་བཞི་པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོ་ཌི་ཀཱསཊ་ཨོ་ཊོ་མེ་ཤཱན་དང་པེ་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཏང་ཁུ་འདི་ཕྱེད་དང་གཅིག་པའི་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏང་ཁུ་དང་ཏང་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏང་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏང་ཁུ་འཐུང་མ་ཆོགཔ་ཨིན། གལ་སྲིད་ཏང་ཁུ་འཐུང་མ་ཆོག་པའི་ས་ཁོངས་ནང་ཏང་ཁུ་འཐུང་པ་ཅིན་འབྲུག་གི་ཏང་ཁུ་དམ་འཛིན་བཅའ་ཡིག་2014་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏང་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏང་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏང་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏང་ཁུ་དང་ཏང་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏང་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏང་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏང་ཁུ་འཐུང་མ་ཆོག་པའི་ས་ཁོངས་ནང་ཏང་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། དངོས་མཐོང་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་ཉིན་གྲངས་17གྱི་རིང་རྡོ་རྗེ་གདན་གྱི་ཉེ་འདབས་ཀྱི་ས་གནས་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་174103ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30ལས་བའིཀ་དང་ཨི་སི་ཀུ་ཊར་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700་དང་023226000་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་བུའི་ལྟ་ཚེ་ཁྱིམ་འཇིགས་སྐྲག་སྦེ་ཡོདཔ་ད་མགྱོནམ་རྡོ་རྗེ་ཁྱིམ་ཨིནམ་འདྲས་ཟེར་མནོ་སྟེ་འོང་། མེན་མེན། མེན་མེན། རོགས་ཀྱིས་མེན། ནཱ་བུ་ཨ་ནི་བཟུམ་བཞེས་ནི་གི་དང་འདོད་འདྲཝ་ཅིག་འབད་བ་ཅིན་ད་རིས་17ལས་འགོ་བཙུགསཔ་མས་སྨ་རེ་ལགས། ཀེལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་མེད་ས་མེད་སྦེ་འདུག། གོང་ཚད་ང་བཅས་ར་བརྒྱ་ཆ་15ལས་50ཚུན་ཚོད་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊེམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་ཏེ་ཞི་བདེ་སེལ་གྱི་ཁ་ཐུག་ལས་ཀེལ་ཀི་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀེལ་ཀི་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རང་ཟླ་10པའི་25ལས་རང་ཟླ་11པའི་ཚེས་1ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ཕུན་ཚོགས་གླིང་པ་ས་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམིགས་བསལ་འབྲུག་གི་དབུ་ཁྲིད་དམ་པ་མི་དབང་ཡབ་སྲས་སྐུ་འཁོར་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐུགས་ཀྱི་དགོངས་བཞེད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་འབྱུང་བ་བཞིའི་རྐྱེན་ངན་བཟློག་ཐབས་ལུ་མ་ཎི་དུང་སྒྲུབ་ཐེངས་19པ་གནང་ནི་ཟེར་ཨིན་མས། རང་ཟླ་11པའི་ཚེས་1ལུ་མ་ཎི་དུང་སྒྲུབ་ཀྱི་རྒྱབ་ཕྱོགས་ཚོགས་འཁོར་དང་སྤྲུལ་སྐུ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ག་ར་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཞུ་ནི་དང་24ལུ་ཕུན་ཚོགས་གླིང་པ་ས་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་ག་ར་གིས་ཞབས་ཏོག་འདི་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་7775235ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀ་ཊི་རེ་ཇེསི་དང་ཊོ་ནར་པི་རིན་ཊིང་དང་སི་ཊེ་ཤ་ན་རི་དེ་ལས་ཡུ་ནི་ཕོརམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་ རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the English news of the BBS with me, Pupken. In the headlines, Bhutanese in Australia explore ways to invest in Gelephu Mindfulness City. Bhutanese abroad remit 210 million US dollars in 15 months. And feral dogs threaten sheep rearing practice in Sakteng. As the vision for the Gelephu Mindfulness City begins to take shape, Bhutanese living abroad, particularly in Australia, are showing interest in contributing to its development. Inspired by His Majesty's visit to three Australian cities in October, many are exploring ways to invest and play a role in this visionary project. While some have no clear idea of how they are going to invest, they are still looking forward to investing and contributing in their various capacities. Leki Tsering, the owner of automobile workshop in Perth, is one such inspiring investor. The 40-year-old moved to Australia in 2013 and earned a diploma in automotive technology in 2020. After working for 7 years, he started his own automobile workshop around 4 months ago, specializing in servicing cars. Speaking about his aspirations, Leki said he was inspired by His Majesty's address during the royal visit to Australia. After listening to His Majesty's address on Gelephu Mindfulness City to the Bhutanese residing here during Majesty's visit, I am determined to seize any opportunity that comes my way. I don't know how far I can serve, but I have been thinking about taking the opportunity. Tenzin Rabgye, the owner of the first fully Bhutanese-owned training college in Australia, also expressed similar interest. He envisions establishing a sister college in GMC that offers international standard courses similar to those provided in Australia. If given the opportunity, ABS College is very excited to have a sister college in the GMC. So ABS College in the GMC will have the same courses as us, international standard courses, and we hope that we will be able to bring in higher education as well, apart from vocational training. This is going to be good because we are going to be bringing international standard courses to the Bhutanese people who would like to study in the GMC. He further elaborated on his plans to introduce diverse courses, including health sciences, hospitality, and cybersecurity in GMC. One of our main goals is to become a higher education providing college and institution. And apart from the vocational training that we're going to do, we're going to be bringing in other health-related, hospitality-related, cybersecurity-related courses that we want to deliver at the GMC. Similarly, other Bhutanese working with consultancy firms and other companies in Australia expressed their desire to leverage their expertise in GMC. I see many opportunities in GMC, but to my experience, I'm expert in student counseling and consultancy and bringing students from overseas. So similarly, we are expecting GMC will have many international university. So I think Triple Gem will be playing a very big role in that area. So we will be having our one of the branch office in GMC, where we will be bringing international student in GMC. As an individual, I see a little bit of potential because there is a product already been floated around, fixed term deposit. I have created a bank account with Oro Bank, and then I have already transferred the money. From the business perspective, I think it will be difficult for individual, not individual, businesses, small business owners, Bhutanese who are residing here in Perth to compete. As GMC's plans continue to unfold, the Bhutanese diaspora in Australia, each successful in their respective fields, share a common hope to support this transformative project. Whether through education, business, or community initiatives, they aim to bring international expertise and resources to Bhutan, fostering growth and opportunities for the nation. Devika Pradhan for BBS News. Bhutanese living abroad collectively remitted more than 210 million US dollars between August last year and October this year. This is according to the central bank's monthly statistical bulletin. December last year saw the highest monthly remittance, nearly 29 million US dollars. Australia emerged as the top source of remittances, with contributions rising from 1.87 million US dollars in August 2023 to a peak of 19.77 million US dollars in December of the same year. Although remittances from Australia slightly declined after December, the country maintained its dominance. Overall, Bhutanese in Australia remitted over 132 million US dollars during the 15-month period. Meanwhile, the United States and Kuwait were consistently among the top three contributors. Bhutanese in the US sent over 25 million US dollars, with remittances peaking at 3.16 million US dollars in December 2023. Kuwait contributed almost 19 million US dollars during the same period, maintaining steady monthly remittances of over 1 million US dollars. Other significant contributors included Canada, the United Kingdom, Qatar, the United Arab Emirates, Singapore, Italy, and Bahrain. Samten Dolkar, BBS News. A decade ago, the people of Kangma Chiwog in Pema Gatsel's Yurung Gewog began growing cardamom to boost their income and improve their livelihood. While the crop helped them make money, it did not meet their expectations. However, cardamom prices have doubled this year, bringing farmers significant financial relief. The residents of Kangma Chiwog began cultivating cardamom about 10 years ago after their orange trees were destroyed by citrus greening disease. In the previous years, the price of cardamom never exceeded 700 ngultrum per kilogram. However, this year, farmers have received between 1,400 and 1,500 ngultrum per kilogram. This year, we feel financially comfortable. We hope the price won't drop anytime soon. If the prices remain the same in the future, no one will abandon cardamom cultivation. We are very happy this year. We are motivated to work harder because we can earn more. When we receive a huge amount like this year, we can do more for our family. If we have debts to pay, we can clear them now. We are really glad this year. All of us earned good prices, so we are financially stable for now. Our children are also happy, and they are starting to believe that if we continue to work hard, we can earn a good income even in the village. Each household earned between 50,000 and 700,000 ngultrum this year. Farmers said that the high cardamom price this year has motivated them to work harder and cultivate more. I have a deep interest in this work. There are only two of us here. Our children live elsewhere. We plan to continue cultivating. We have already cultivated on more than an acre and we are still expanding. If we had more water, the plants would be even healthier. I have one plot below a water source and it yields very well. The plants last longer. Even though it's been over a decade, they still remain healthy. If we get more water, we plan to double our cultivation in the future. In the past, we used to weed the plants once every 6 months. Now, since we are earning from it, we weed them every month and take much better care of them. This year, Yurung Gewog sold over 6 metric tons of cardamom, earning more than 9 million ngultrum. Among Chiwogs, Khangma produced the highest and sold over 4 metric tons, earning more than 6 million ngultrum. More than 50 households in the Chiwog depend on cardamom cultivation for their income. For Thinley Dorji and Pema Gatshel, Sonam Pem for BBS News. And in Samdrup Jongkhar, residents of Lanchiphu Gewog are turning moringa leaves into a source of income. Farmers in the Gewog sell the leaves to a youth-led enterprise that processes them into moringa tea. Moringa tree, which is also called the miracle tree or the tree of life, is considered one of the most nutrient-dense plants. The tree, known to be rich in antioxidant and anti-inflammatory properties, is being used as food and for medicinal purposes. However, it is also known to have side effects, especially for pregnant women. For years, villagers of Lanchiphu Gewog harvested the seed pods for consumption as vegetable, leaving the nutritious leaves unused. Now, thanks to the youth-led cooperative, the demand for the leaves has surged, giving farmers a new source of income. The cooperative in Lanchiphu Gewog produces the tea. The group collects moringa leaves from the farmers, paying up to 10,000 ngultrum, depending on the number of trees each farmers own. Once harvested, the leaves are thoroughly washed, fried, dried and crushed into powder before being packaged into tea bags. Before, we didn't sell moringa leaves, but now there is a market for them. Leaves are used to make moringa tea. If it goes well, we will plant more trees as it will benefit us. सबैलाई, गोर्मेन्टलाई पनि राम्रो हुन्छ, सब बस्तीलाई राम्रो हुन्छ। हामीले यो We only sold the fruits of the moringa tree, but now we can sell the leaves too. This will benefit us, and we are planning to plant more moringa trees to increase our income. राम्रो भयो भने त नि आफूलाई पनि राम्रो हुने रहेछ, इन्कम राम्रो हुने रहेछ। Once packaged, the tea is sent to sales outlets in Samdrup Chholing Dungkhag and Samdrup Jongkhar town. This initiative has not only helped the villagers but has also created employment opportunities for rural youth. We opened the outlet in Samdrup Chholing Dungkhag on 11th November and in Samdrup Jongkhar town on 17th December. It's been successful so far, and we are seeing good responses from the community. Samjong brand is expanding. Similar outlets will soon open in Jomotsangkha Dungkhag and Thimphu, which means better opportunities for the locals to earn more cash from moringa leaves. Since its operation in November, the rural-led cooperative has produced over 400 boxes of moringa tea. For Kinley Wangchuk in Samdrup Jongkhar, Devika Pradhan for BBS News. Sheep rearing, once a key livelihood for the people of Sakteng Gewog in Trashigang, is gradually declining. Today, only 40 households rear sheep for wool to weave their traditional dress. And to make matters worse, feral dogs are posing a significant threat. The dogs kill 30 to 40 sheep each year, further discouraging the rearing practice. These feral dogs hide in bushes and along the riverside, often behind large stones. When sheep come close, the dogs attack and kill them. To protect their sheep, people keep them near the village and some in fenced areas. Despite these efforts, the dogs continue to kill. Besides limited pasture land, the threat from feral dogs is one major reason why sheep rearing is declining in Sakteng. Before, I had around 30 sheep, but number keeps decreasing because feral dogs kill the lambs. Even with guarding, the dogs continue to attack and kill them. I received sheep from the Gewog and they gave birth twice a year, once in winter and again in spring. Unfortunately, the dogs killed them all. Now I only have two young sheep left. The dogs don't just attack the sheep, they also chase us when we are alone. People said that the decline in sheep population has reduced wool production, making it harder to preserve traditional clothing and mattress weaving. རོ་ཁྱི་གིས་མ་ཕམ་འབད་ནི་འདི་ངོ་མ་འདི་ལགས་ད་ཐབས་ལམ་འདི་ང་བཅས་ཀྱིས་ད་ཨ་ནི། The government sterilized the dogs a few years ago, and I hope this will reduce their numbers in the future. We also plan to discuss with owners of dog care centers about relocating the dogs if they agree. ཁོང་གིས་ཐབས་ལམ་འབད་ཚུགས་ག་ཏེ་ད་ཐབས་ལམ་ཅིག་གནང་པ་ཅིན་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་འབྲི་ནི་གི་འཆར་གཞི་ཅིག་ཡོད་ལགས། Last financial year, the Gewog spent 150,000 ngultrum to buy 150 sheep from Bumthang and Phobjikha to revive sheep rearing. Currently, around 40 households have nearly 200 sheep in the Gewog. For Sonam Dargay in Trashigang, Sonam Pem for BBS News. In sports, in the International Youth Friendly at Dasarath Stadium in Nepal, Bhutan's under-19 women's football team played to a 1-1 draw against Nepal today. The first half ended goalless, but Nepal took the lead early in the second half, scoring in the 47th minute. Bhutan secured an equalizer in the 79th minute. On Friday, Bhutan's under-16 girls team won 5-1 against host Nepal in the Women's Youth International Friendly. Both Dragon Girls teams traveled to Nepal earlier this week for the international friendlies. A reminder of the headlines. Bhutanese in Australia explore ways to invest in Gelephu Mindfulness City. Bhutanese abroad remit 210 million US dollars in 15 months. And feral dogs threaten sheep rearing practice in Sakteng. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country during the next three days, with gusty wind likely over northern regions and some places in the west. That brings us to the end of tonight's news bulletin. See you next time with more news and updates. The Bhutan Broadcasting Service would like to invite quotations, request for proposal for supplying, installation, testing and commissioning of the BBS online platform. Tender documents must be submitted within 17th of January 2025 before 10:30 a.m. A complete set of bidding documents can be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02-322-600 during office hours. The Bhutan Broadcasting Service is pleased to announce an open auction of bike and scooter through an open auction on 26th of December 2024 from 10:30 a.m. onwards. Interested bidders are requested to deposit an earnest money deposit and register within 10 a.m. on the day of auction. For inspection and further details, please call 17882700 or 02-322-600. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02-322-600 during office hours or visit our website at www.bbs.bt. The Bhutan Telecom Limited invites bids from eligible firms for the supply of cartridges and toners, printing and stationery, and uniform. Tender documents must be submitted within 14th of January 2025 before 11 a.m. and it will be open on the same day at 2 p.m. For more details, please log on to www.tender.bt or email to procurement@bt.bt or call 17113756 during office hours. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02-322-600 during office hours. The Bhutan Telecom Limited invites bids from eligible firms for the supply of rectifiers, AC/DC ventilation controller, AC and ventilation and inverter. Tender documents must be submitted within 20th of January 2025 before 5 p.m. and it will be open on 21st of January 2025 at 2 p.m. For more details, please log on to www.tender.bt or email to procurement@bt.bt, jigdrel.wangchuk@bt.bt or call 17112449 during office hours. Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 30th of December 2024 from 10:30 a.m. onwards. Interested bidders are requested to register and deposit the earnest money deposit before 10 a.m. on the day of the auction. For inspection and further details, please call 17882700 or 02-322-600. Kuzuzangpo la, here are the highlights for December. The Global Bird Migration documentary by Unearthed Team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6th December at 7 p.m. Dive into the cosmos with the Sounds of Space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzuk Kids. Learn about the significance of this special day with our young host on 16th December at 7 p.m. And join Dr. Tshering Cigay Dorji as he speaks with the best-selling author Saul Singer for the Riks Dialogue on the topic, How Can Bhutan Become an Innovation Leader? On air on 27th December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 PM. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. A very warm welcome to Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King celebrates 117th National Day with thousands of people at the Changlimithang. His Majesty the King granted an audience to Assam's Chief Minister. And the Punatsangchhu 2 hydroelectric project synchronized with national grid. His Majesty the King graced the 117th National Day celebrations at the Changlimithang Stadium. His Majesty the Fourth Druk Gyalpo and other members of the royal family were also in attendance. More than 20,000 people, including 200 international guests, were also present. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyal and Gyalsey Ugyen Wangchuck were received in a traditional Chhepdrel ceremony. Other members of the royal family were also in attendance. A historic moment was added this year with the first batch of Gyaltsubs marching alongside the armed forces. Various cultural programs added color to the festivities. It's a very great privilege for me to attend this 117th National Day. Yeah, I think it brings all of us together to celebrate the independence of our country, sovereignty of our country, and to express our gratefulness to the Wangchuck dynasty. ནད་ཡམས་ཀོ་བིཌ་19་གིས་སྦེ། Due to pandemic, we could not attend for a while. I seized the opportunity this year, and though I had to spend the whole night here, I have no regrets. The event was worth it. It is my first time attending the National Day celebration at the Changlimithang Stadium. I'm very happy that I got opportunity to witness the event and listen to His Majesty's speech. I came from Paro yesterday to attend this event. I am overjoyed to have had the opportunity to attend and hear His Majesty's speech. It was really a great experience for me today, especially going through this harsh weather and coming here and staying overnight. And it was also inspiring listening to our king, and it is also exciting for me because I want to come for the evening program. The Tashi Lhebe marked the end of the day. The celebrations brought unity and pride, leaving people already excited to return next year to celebrate together once again. Namgay Dem, BBS News. His Majesty the King announced that the country will adopt what His Majesty describes as the Diamond Strategy to restructure the country from the one nation, two systems to a single entity in the future. The Diamond Strategy outlines a phased approach where the Gelephu Mindfulness City will initially function independently under its unique governance framework. His Majesty said the country will work on strengthening democracy, reforming civil service, improving the legal system, and empowering people to achieve the strategy. ང་ཞི་གཡོགཔ་ལུ་ངལ་རངས་ཡོད། ཞི་གཡོགཔ་གྱངས་ཁ་མ་ཆོདཔ་རང་རང་གི་ལཱ་འགན་ཚུ་འབག་མཐའམ་ཐད་ཁར་ལས་ཕར་ཉིན་དུ་མེད་པར་རྩ་འགེངས་ཏེ་སྦེ་ཕྱག་ཞུ་དོ། དེ་ལུ་དགའ་ཚོར་དང་རྒྱབ་སྐྱོར་སྦོམ་སྦེ་ར་ཡོད། ཨིན་རུང་ཞི་གཡོགཔ་ཚུ་ལུ་འགན་ཁུར་དང་བསྟུན་བསྟུན་མི་གི་ལཱ་འདི་བཀལ་ར་བཀལ་དགོ་པས་ལགས། ཏེ་ང་ར་ multinational companies, tech companies ཨ་ནི་ཚུ་ལུ་བལྟ་སྟེ་སྦེ་ང་གནམ་མེད་ས་མེད་སེམས་ཤོརཝ་མས་ལགས། ཨ་ནི་ཀམ་པ་ནི་ཚུ་ག་དེ་ཅིག་མཁས་དྲགས་འདུག། ཐབས་ཤེས་གནས་སྐབས་ག་དེ་སྦེ་སྟོནམ་སྨོ་གོ། ལཱ་ག་དེ་སྦེ་འབདཝ་སྨོ་གོ། ག་ཅི་ར་འབད་རུང་མཁས་ཏོག་ཏོ་སྦེ་འབད་ཤེས་པས། མགྱོགས་སུ་ཅིག་སྦེ་འབད་ཤེས་པས། གྲུབ་འབྲས་འདི་བསམ་གྱིས་མ་ཁྱབ་པའི་སྦོམ་སྦེ་སྟོནམ་མས། ཨའོ་གཞན་ང་བཅས་འབྲུག་རྒྱལ་ཁབ་འདི་ཨ་ནི་ཀམ་པ་ནི་སྦོམ་ཅིག་ཏེ་ཅིག་ལྟ་བཏུབ་སྦེ་འདུག། ཨ་ནི་བཟུམ་གྱི་ལམ་ལུགས་ཅིག་ང་བཅས་ནང་བཙུགས་དགོ་པས་ས། Imagine what we can accomplish, how much stronger we will become. ཏེ་ང་ར་གིས་འདི་ཞི་གཡོགཔ་ཚུ་ལུ་ཅོག་ར་འཐདཔ་སྦེ་ར་སླབ་དོ་ལགས། དོ་རུང་ར་ཇི་ཨེམ་སི་ཨིན་ལགས། ཇི་ཨེམ་སི་ཤུལ་མ་ནང་གི་མི་དང་ཕྱི་གི་མི་ག་ར་གིས་ཝའི་ཇི་ཨེམ་སི་འདི་ཧ་ལས་སི་སི་འདུག་སྨ་རེ། ག་ར་ཁ་ལྟེམ་སྟེ་ཛ་ཡི་རོགས་མ་ལྟ་ཤིག་ལགས། འདྲོག་སི་སི་སྦེ་འབད་དེ་ཟེར། འབད་འབད་ཤེས་པས་ཟེར། ད་ཨ་ནེམ་ཅིག་སླབ་པའི་ཞོར་ཁ་ལུ་ཨའེ་ང་བཅས་བློ་འཁྱུ་མི་འཁྱུ་ཕངས་མི་ཕངས་ད་གཞན་ཚུ་ག་ཅི་འབད་འབདཝ་ཨིན་ན་སྨོ་ཟེར་ཚ་གྱང་ལང་ནི་འགོ་བཙུགས་པ་ཅིན་དེ་ཏེ་རྒྱལཔོ་ང་མཐུ་སྦོམ་སྦེ་ར་ཤོར་སོང་བའི་གི་རྟགས་ཨིན་ལགས། ད་རིས་ཀྱི་ཇི་ཨེམ་སི་གི་དམིགས་ཡུལ་འདི་ར་ཞི་གཡོགཔ་དང་ཇི་ཨེམ་སི་འདྲ་འདྲ་སྦེ་ཕོག་བཞག་དགོ་ལགས། གཅིག་གདོང་ཁར་ཐོན་གཅིག་རྒྱབ་ཁར་ལུས་སོང་པ་ཅིན་འདི་གཞུང་མེད་ལགས། ད་ང་ར་ཁ་ཐུག་ལས་འདི་ཞི་གཡོགཔ་ལུ་སླབ་ནི་ཟེར་རུང་ད་ཧེ་མ་བཟུམ་མས། འདྲེ་གིས་བདའ་དོ་བཟུམ་ཚབ་ཚ་རི་རི་སྦེ་འབད་དགོཔ་ཅིག་མ་མཐོང་། ད་ལེགས་ཤོམ་སྦེ་མནོ་བསམ་བཏང་སྟེ་སྦེ་ད་ང་ལོ་10བྱིན་གེ་ལགས། 10 years། འགོ་ལས་མཇུག་ཚུན་ཚོད་ལེགས་བཅོས་འབད། གསོ་དགོཔ་ག་ར་གསོ། བཅོ་ཁ་རྐྱབ། ལོ་10གྱི་རིང་ལུ་དེ་ཁར་ལུ་དམིགས་པ་བསྐྱེད་ལྷོད་ཆི་ཆི་སྦེ་སྲིད་བྱུས་ཚུ་བརྩམས་ཏེ་སྦེ་ཀམ་པ་ནི་དྲག་ཤོས་ཚུ་བ་ལྷགཔ་སྦེ་བཟོ་ནི་འདི་གལ་ཆེ་ལགས། His Majesty the King also said the Gelephu International Airport's construction will begin next year and will be completed by 2029. His Majesty said the airport is Bhutan's lifeline and represents the country's future. His Majesty said Bhutanese abroad have pledged to contribute over a $100 million so far for the development of the airport. རྒྱལ་ཁབ་ཆུང་ཀུ་ལཱ་ཁག་ནང་ལུ་ཨ་ནི་གནམ་གྲུ་ཐང་འདི་གནམ་མེད་ས་མེད་གཙོ་ཅན་ཅིག་ཨིན་ལགས། ད་ཨ་ནི་ཐད་ཁར་ཡོདཔ་ད་དུས་ཚོད་ཁམས་ཅིག་ཁར་ལུ་ཨོསི་ཊེ་ལི་ཡ་སྡོད་མི་མི་སེར་ཡུ་ཨེསི་དང་ཀེ་ན་ཌ་ག་ར་གིས་རྒྱབ་སྐྱོར་ཕུལ་དགོ་པས་ཕུལ་དགོ་པས་ཟེར། ཏེ་ང་ལུ་གནས་ཚུལ་ལེགས་ཤོམ་ཅིག་ཕབ་དེས་ལགས། ད་ལྟོ་ལས་ར་130 million, 40 million dollars ལྷགཔ་ཅིག་ཁོང་གིས་ཁས་བླངས་ཕུལ་ཏེ་སྦེ་འདུག་ལགས། ཇ་པཱན་དང་མིཌལ་ཨིསཊ་ཨ་ནི་ཚུ་ནང་ད་ལྟོ་ལཱ་ར་འགོ་མ་བཙུགས་ལགས། དུས་ཅི་ར་100million ལྷགཔ་སྦེ་ཕུལཝ་མས་ལགས། སང་ཕོད་ལས་ཕུལ་ནི་གི་རེ་བ་རེ་ཆེ་ཨིན་པས་ལགས། གཞེས་ཕོད་ལས་ཕུལ་འོང་ཟེར་མས་ལགས། ང་བཅས་ཀྱིས་འདི་འབྲུག་པའི་མི་སེར་ཕར་ཕྱི་རྒྱལ་ཁབ་ལཱ་འབད་སྡོད་མི་གིས་ར་རྒྱབ་སྐྱོར་ཕུལ་ཏེ་སྦེ་hundreds of millions སྦེ་ཐོབ་ནི་མས་ལགས། དེ་ང་བཅས་ར་ནང་འབྲུག་རྒྱལ་ཁབ་ནང་དུ་ཡང་ག་ར་གིས་འགན་འབག་དགོ། དེ་གིས་འདི་ང་དོགས་པ་མེད་ལགས། རྒྱལ་སྲུངཔ་བདེ་སྲུངཔ་བཅུ་ཕྲག་བཅུ་ཕྲག་སྦེ་tens and thousands གིས་མར་ལུ་འགན་འབག་སྟེ་སྦེ་ཕྱག་ཞུ་འོང་། ང་ར་མར་འགྱོ་འོང་། ངེའི་ཨ་ལུ་བུ་ཚུ་ཆུང་ཀུ་ལཱ་ཁག་ཚུ་འཇིགས་མེད་རྣམ་རྒྱལ་ཨུ་རྒྱན་དབང་ཕྱུག་བསོད་ནམས་དབྱངས་སྒྲོན་ཁོང་ཡང་མར་ལཱ་འབད་བཅུག། བསོད་ནམས་དབྱངས་སྒྲོན་འདི་ཆུང་ར་ཆུང་འདི་གིས་རྡོ་ཕུད་རྡོག་གཅིག་ར་བཀལ་ཚུགས་རུང་ལེགས་ཤོམ་མས་ལགས། འཇིགས་མེད་རྣམ་རྒྱལ་དང་ཁོང་ཚུ་འདི་ང་ཁོང་མར་ལཱ་འབད་བཅུག་ཟེར་མི་འདི་ཁོང་ཧ་གོ་དགོ་ལགས། རྒྱལ་ཁབ་ལུ་ཕྱག་ག་དེ་སྦེ་ཞུ་ཡི་ན་ཁོང་ཧ་གོ་དགོ། ཨ་ནི་བཟུམ་གྱི་གཞི་རྟེན་མཁོ་ཆས་འདི་རྒྱལ་ཁབ་ལུ་མ་འོངས་པ་ཁོང་ར་གི་དོན་དག་ལས་ཁེ་ཕན་ག་དེམ་ཅིག་ཡོད་ག་ཁོང་ཤེས་ར་ཤེས་དགོ་ལགས། I will make them serve. ཁོང་ཏི་རུ་ཕུལ་གེ་ཟེར་ན་ཏི་རུ་ག་ཅི་ཡོདཔ་ལགས། ད་ལྟོ་ཨ་ལུ་མེད་གེ་མས། ཨིན་རུང་ཁོང་མར་ལཱ་འབད་མི་ཚུ་ལུ་རྒྱབ་སྐྱོར་བྱིན་ཏེ་སྦེ་ཁོང་ར་བཅའ་མར་གཏོགས་ར་གཏོགས་བཅུག་དགོ་ལགས། His Majesty the King conferred red scarf or Buramap and patta to three individuals during the National Day celebrations in the capital. His Majesty also conferred kapne and patta to two individuals in recognition of their service to the nation. Arun Kapoor, director of the Druk Gyalpo's Institute at Pangbisa in Paro and a recipient of the Order of Druk Thuksey, is one of the recipients of red scarf from His Majesty the King. He is a distinguished educator with over four decades of experience in both public and private education sectors globally and has made remarkable contributions in the field of education. He is also the board director of the Gelephu Mindfulness City. Arun Kapoor said he is overwhelmed and blessed to be bestowed this incredible honor by His Majesty the King. His Majesty the King also conferred red scarf to Zangla Namgyal, Secretary of Dratshang Lhentshog, for his dedicated service to the Dratshang Lhentshog and His Majesty the King. He served as Changab to His Majesty the King before being appointed as the secretary. He has been in service for 52 years and served His Majesty the King for the last 20 years. Gyalpoi Zimpen Ugyen K Namgyal is also conferred red scarf for his exceptional service to His Majesty the King. Former National Assembly Speaker Wangchu Namgyal, who is currently working at Jigme Singye Wangchuck School of Law, received kapne and patta from His Majesty the King. ང་གིས་ཏེ་གནམ་མེད་ས་མེད་ཀྱི་ཕྱག་ཕྱི་ཞུ་མ་ཚུགས་རུང་ར་ཏེ་ད་མི་དབང་མངའ་བདག Though I feel I have not served the nation as well as I could, being conferred the tar by His Majesty the King has brought me immense joy. At the same time, I feel a deep sense of responsibility. Until now, I have served the nation with whatever little I knew, and from this moment forward, I will continue to serve with the same loyalty and unwavering commitment. ཨིན་ཀི་ར་ཏེ་ད་ཕྱག་ཞུ་ནི་གི་རེ་བ་རེ་ཅིག་ཨ་ནེ་སྦེ་ཡོད་ཟེར་ཞུ་ནི་སྦེ་ཨིན། Similarly, Tshewang Tandin, President of Royal Thimphu College, also received kapne and patta from His Majesty the King. ཏེ་ང་ར་འབད་བ་ཅིན་ཕྱག་ཞུ་ནི་གི་ས་གོ་ཐོབ་མི་འདི་ཚུ་ I feel deeply fortunate to have had the opportunity to serve the nation. Being recognized by His Majesty is not just an honor, but also a profound responsibility. It inspires me to serve with even greater dedication and to educate young people to embrace their role in serving the nation to the best of their abilities. ཞུ་དགོ་ཟེར་དེ་སྦེ་སླབ་ནི་གི་ཏེ་རེ་བ་ཡོད་ཟེར་ཞུ་ནི། The conferral of kapne and patta reflects the recipient's responsibility, loyalty, and service to the nation. With additional information from Dikil Hazom, this is Sonam Yuden for BBS News. His Majesty the King also conferred Druk Thuksey to an individual and the tourism industry. His Majesty the King also awarded the National Order of Merit Gold and National Order of Merit Silver to 21 individuals in recognition of their services to the country. Former Tsula Lopen Samten Dorji is one of the recipients of the Druk Thuksey Medal. He was recognized for his exceptional services to the country through his contribution in religious activities. ཏེ་མ་པ་ད་རིས་ཉིནམ་འདི་ལུ་ཏེ་ང་ར་གིས་མ་པ་ཏེ་ I never thought I would receive this award from His Majesty. I'm lost for words. Firstly, it's a great blessing to me and I'm happy. Secondly, it feels like a huge responsibility has fallen upon me. སྦོམ་སྦེ་ར་ཕོག་མི་བཟུམ་ཅིག་སྦེ་ཚོར་མས་ཟེར་ཞུ་ནི་ལགས། Similarly, the tourism industry was also awarded the Druk Thuksey for promoting and enhancing tourism in the country. It feels very, very rewarding. I'm very, very happy for the industry, and I dedicate this to all our hardworking people in the tourism industry, not just people in the tourism industry, but tourists and every Bhutanese, because tourism industry belongs to every Bhutanese. So I feel very, very happy that this industry has been recognized, Druk Thuksey, and we must all celebrate. His Majesty the King also awarded the National Order of Merit Gold to 13 individuals. Late Lekey Wanchuk was awarded for his contribution to the country's cultural heritage and architectural preservation. Lieutenant Jigme Pelden Dorji was awarded in recognition of his extraordinary achievement as the first Bhutanese to summit Mount Everest. Dr. Mahesh Gurung, a cardiologist at the National Referral Hospital, was awarded for his contributions to Bhutan's healthcare system, and Colonel Sisir Chetri for his service in law enforcement, disaster management, and international peacekeeping. Tashi Penjor from the Infrastructure and Transport Ministry was also awarded for his contribution to urban planning and infrastructure development in Bhutan. Lam Kezang Chophel, the CEO of Holy Gold Script, was awarded for his contribution to the Royal Khangsar project. Atul Bagai was awarded for his role in Bhutan's environmental governance, and Henry Ho, former Honorary Consul General of Bhutan to Thailand, for his contribution to Bhutanese interests through his expertise and influence in Thailand. Similarly, Honorary Consul General of Bhutan to Japan, Sri Lanka, South Korea, the Netherlands, and Spain were also awarded the National Order of Merit Gold for promoting Bhutan's interests and fostering goodwill abroad. Additionally, eight individuals were awarded the National Order of Merit Silver by His Majesty the King. Dr. Dechen Wangmo, a gynecologist at the National Referral Hospital, was awarded for her academic achievements, and Karma Jigme, the president of Paro FC, for being a promoter of Bhutanese football. Namgay Wangchuk from NRDCL was awarded for his commitment to waste management and environmental awareness, and Choying Jatsho, the owner of M Studio, for his impact on Bhutanese music and culture. Ugyen Deepak, a hairdresser, was awarded for empowering aspiring stylists through Desuung Skilling Program. Tashi Lhendup from the Home Affairs Ministry was awarded for his work in mural conservation and restoration of Bhutan's sacred heritage sites. Charmi Cheda was also awarded for her impact on Bhutan's performing arts as a creative director and playwright. And Orawi Tatien, a Thai dance instructor and choreographer, was awarded for supporting youth through dance workshops. This is Deki Lhazom for BBS News. His Majesty the King granted an audience to Assam's Chief Minister Himanta Biswa Sarma and his delegation at the Tashichho Dzong. He was ushered into the throne room with a grand Chhibre ceremony. He was on a four-day official visit to Bhutan at the invitation of the government. Assam's Chief Minister Himanta Biswa Sarma is in the country as a guest for the 117th National Day celebrations. The Chief Minister launched the Advantage Assam 2.0 road show series in Thimphu yesterday. The initiative is described as a significant milestone in deepening the friendship between Bhutan and Assam. At the launch, he highlighted the immense opportunities that Advantage Assam 2.0 presents for Assam, Bhutan, and the region. The visit is expected to further enhance and strengthen the relationship between Bhutan and Assam, paving the way for closer cooperation and mutual understanding. For Devika Pradhan, Sonam Pem for BBS News. The Punatsangchhu 2 hydroelectric project has synchronized two units and integrated it with the national grid now. This means the two units have now transitioned from the construction phase to the power generation phase. The opening ceremony was held coinciding with the 117th National Day. Energy and Natural Resources Minister Gem Tshering graced the opening event today inside the PHPA 2 powerhouse. Government officials, along with project employees, were also present at the event. Although the two units began to generate electricity and are connected to the national grid, another four units are still under construction. The testing and commissioning of the turbines of the two units began in August this year, but had to be suspended due to water seepage in the powerhouse. However, the rectification works have been completed and the units have begun to generate electricity. Each unit will generate 170 megawatt of electricity. Today we are saying that of the six units we are going to commission, so we have commissioned, okay, synchronized two units. Now, when we are importing 1,100 megawatt, if we are now from tomorrow itself, 340 megawatt, 340 we can subtract from 1,100. So that's why even the import concern, we can subtract and it will help a lot. According to the minister, the remaining units are expected to commission by next year. Once the entire project is fully commissioned, the surplus electricity will be sold to India. Negotiations on the tariff are still under discussion. ཁོང་བཞིཔོ་གིས་འདི་བཞི་ཟེར་སླབ་སྟེ་འབད་རུང་ཡུ་ནིཊ་གཅིག་འདི་ད་ནངས་པ་གནངས་ཚེ་དབྱིན་ཟླ་གཉིས་པའི་ཆ་ལུ་རྫོགས་ལགས། ཏེ་ང་བཅས་ར་གི་ From the four units, one unit will be completed sometime in February next year. We are planning to commission all four units by June next year and, if possible, by March. རབ་བྱུང་པ་ཅིན་དབྱིན་ཟླ་ཏེ་གསུམ་པའི་ནང་ང་བཅས་ཀྱིས་གྲུབ་པས། ཏེ་ཡུ་ནིཊ་བཞི་ག་ར་གྲུབ་དགོ་ལགས། So far, almost 97% of the overall works of the project is completed. The governments of Bhutan and India had begun the project in 2010 with an initial estimated cost of more than 37 billion ngultrum. The project was initially planned to be completed by 2017. However, due to landslide inside the powerhouse in 2016 and due to the pandemic, the completion deadline got delayed several times. Officials said the project is now estimated to cost more than 94 billion ngultrum. For Changa Dorji and Wangdi Bhuta, this is Kinzang Lhaden, BBS News. Tshering Phuntsho from Sarbang is the champion of the Nyage Dendur. He took 5 minutes and 5 seconds to beat the other contenders. Held as part of the National Day celebrations, the event brought together five formidable finalists, all vying for the coveted title. Despite not securing wins either in the quarterfinal or semi-final, he stunned the audience by outpacing their favored competitors. In a twist, Tshering Phuntsho seized the opportunity and turned it into a moment of triumph. He took home 700,000 ngultrum. མང་པོའི་སྦུག་ལས་སེ་ཉུང་པོའི་སྦུག་ལས་ཐུབ་འབད་འོང་མི་ཙང་ཙ་ར་ཨིན་ཟེར་ཞུ་དོ་ལགས། All five of us have been selected from the best of the best. ཏེ་ད་རིས་ཉིནམ་གཅིག་གི་དབང་ཐང་ལུ་ད་འདི། All of us are equally capable. I was just lucky today. ནངས་པ་འདི་ང་གིས་ཐོབ་ཅི་ཟེར་ཞུ་དོ་ལགས། The battle for the podium was fierce. Pasang Dorji from Bumthang, a strong contender throughout the competition, clinched second place, finishing the competition in 6 minutes and 24 seconds. He received 600,000 ngultrum. ད་ད་རིས་ནཱ་ལས་དང་པ་ཅིག་རྒྱལ་རྟགས་ཅིག་ང་གིས་འབག་འོང་མནོ་སྟེ། Everybody has been supportive in this journey. I tried and gave it my best. However, luck was not on my side, so I apologize if I have let anybody down. ཏེ་ནཱ་བུ་ཐུགས་ཁར་བསྣམས་མ་བྱེད་ཟེར་ཞུ་ནི་ལགས། Securing just the fifth position during the semi-final, Dagana's Gem Tshering delivered another surprise. He secured third place, finishing in 11 minutes and 12 seconds, winning 300,000 ngultrum. ཨང་གསུམ་པ་ཐོབ་པས། ཏེ་ང་རའི་སེམས་དགའ་ཡི། ཏེ་དེ་ང་། I'm happy that I got third. It is not just my hard work, but the support and the prayers of everybody. ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་སྦེ་དེ་སྦེ་ཐོབ་ཅི་ཟེར་ཞུ་ནི་ལགས། Jimba Tshewang from Trongsa, who set a record time of 3 minutes and 1 second during the district qualifiers and secured the first position during the semi-final, came in fourth. He clocked in at 12 minutes and 46 seconds. He won 200,000 ngultrum. Meanwhile, Karma Yoser from Punakha, who came in second during the semi-final, was the last one to complete the finale, taking home 100,000 ngultrum. Karma Samten Wangda for BBS News. That is all we have for you this week. Join us again next time for yet another edition of Bhutan This Week. This is Deki Lhazom signing off. Goodbye. Bhutan Broadcasting Service would like to invite quotations, request for proposal for supplying, installation, testing and commissioning of the BBS online platform. Tender documents must be submitted within 17th of January 2025 before 10:30 a.m. A complete set of bidding documents can be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02-322-600 during office hours. The Bhutan Broadcasting Service is pleased to announce an open auction of bike and scooter through an open auction on 26th of December 2024 from 10:30 a.m. onwards. Interested bidders are requested to deposit an earnest money deposit and register within 10 a.m. on the day of auction. For inspection and further details, please call 17882700 or 02-322-600. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02-322-600 during office hours or visit our website at www.bbs.bt. The Bhutan Telecom Limited invites bids from eligible firms for the supply of cartridges and toners, printing and stationery, and uniform. Tender documents must be submitted within 14th of January 2025 before 11 a.m. and it will be open on the same day at 2 p.m. For more details, please log on to www.tender.bt or email to procurement@bt.bt or call 17113756 during office hours. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02-322-600 during office hours. The Bhutan Telecom Limited invites bids from eligible firms for the supply of rectifiers, AC/DC ventilation controller, AC and ventilation and inverter. Tender documents must be submitted within 20th of January 2025 before 5 p.m. and it will be open on 21st of January 2025 at 2 p.m. For more details, please log on to www.tender.bt or email to procurement@bt.bt, jigdrel.wangchuk@bt.bt or call 17112449 during office hours. Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 30th of December 2024 from 10:30 a.m. onwards. Interested bidders are requested to register and deposit the earnest money deposit before 10 a.m. on the day of the auction. For inspection and further details, please call 17882700 or 02-322-600. Kuzuzangpo la, here are the highlights for December. The Global Bird Migration documentary by Unearthed Team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6th December at 7 p.m. Dive into the cosmos with the Sounds of Space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzu Kids. Learn about the significance of this special day with our young host on 16th December at 7 p.m. And join Dr. Tshering Cigay Dorji as he speaks with the best-selling author Saul Singer for the Riks Dialogue on the topic, How Can Bhutan Become an Innovation Leader? On air on 27 December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women. Kuzuzangpo, you're watching the English news of the BBS with me, Pupkem. In the headlines, Bhutanese in Australia explore ways to invest in Gelephu Mindfulness City. Bhutanese abroad remit 210 million US dollars in 15 months. And feral dogs threaten sheep rearing practice in Sakteng. As the vision for the Gelephu Mindfulness City begins to take shape, Bhutanese living abroad, particularly in Australia, are showing interest in contributing to its development. Inspired by His Majesty's visit to three Australian cities in October, many are exploring ways to invest and play a role in this visionary project. While some have no clear idea of how they are going to invest, they are still looking forward to investing and contributing in their various capacities. Leki Tsering, the owner of automobile workshop in Perth, is one such inspiring investor. The 40-year-old moved to Australia in 2013 and earned a diploma in automotive technology in 2020. After working for 7 years, he started his own automobile workshop around 4 months ago, specializing in servicing cars. Speaking about his aspirations, Leki said he was inspired by His Majesty's address during the royal visit to Australia. After listening to His Majesty's address on Gelephu Mindfulness City to the Bhutanese residing here during Majesty's visit, I am determined to seize any opportunity that comes my way. I don't know how far I can serve, but I have been thinking about taking the opportunity. Tenzin Rabgye, the owner of the first fully Bhutanese-owned training college in Australia, also expressed similar interest. He envisions establishing a sister college in GMC that offers international standard courses similar to those provided in Australia. If given the opportunity, ABS College is very excited to have a sister college in the GMC. So ABS College in the GMC will have the same courses as us, international standard courses, and we hope that we will be able to bring in higher education as well, apart from vocational training. This is going to be good because we are going to be bringing international standard courses to the Bhutanese people who would like to study in the GMC. He further elaborated on his plans to introduce diverse courses, including health sciences, hospitality, and cybersecurity in GMC. One of our main goals is to become a higher education providing college and institution. And apart from the vocational training that we're going to do, we're going to be bringing in other health-related, hospitality-related, cybersecurity-related courses that we want to deliver at the GMC. Similarly, other Bhutanese working with consultancy firms and other companies in Australia expressed their desire to leverage their expertise in GMC. I see many opportunities in GMC, but to my experience, I'm expert in student counseling and consultancy and bringing students from overseas. So similarly, we are expecting GMC will have many international university. So I think Triple Gem will be playing a very big role in that area. So we will be having our one of the branch office in GMC, where we will be bringing international student in GMC. As an individual, I see a little bit of potential because there is a product already been floated around, fixed term deposit. I have created a bank account with Oro Bank, and then I have already transferred the money. From the business perspective, I think it will be difficult for individual, not individual, businesses, small business owners, Bhutanese who are residing here in Perth to compete. As GMC's plans continue to unfold, the Bhutanese diaspora in Australia, each successful in their respective fields, share a common hope to support this transformative project. Whether through education, business, or community initiatives, they aim to bring international expertise and resources to Bhutan, fostering growth and opportunities for the nation. Devika Pradhan for BBS News. Bhutanese living abroad collectively remitted more than 210 million US dollars between August last year and October this year. This is according to the central bank's monthly statistical bulletin. December last year saw the highest monthly remittance, nearly 29 million US dollars. Australia emerged as the top source of remittances, with contributions rising from 1.87 million US dollars in August 2023 to a peak of 19.77 million US dollars in December of the same year. Although remittances from Australia slightly declined after December, the country maintained its dominance. Overall, Bhutanese in Australia remitted over 132 million US dollars during the 15-month period. Meanwhile, the United States and Kuwait were consistently among the top three contributors. Bhutanese in the US sent over 25 million US dollars, with remittances peaking at 3.16 million US dollars in December 2023. Kuwait contributed almost 19 million US dollars during the same period, maintaining steady monthly remittances of over 1 million US dollars. Other significant contributors included Canada, the United Kingdom, Qatar, the United Arab Emirates, Singapore, Italy, and Bahrain. Samten Dolkar, BBS News. A decade ago, the people of Khangma Chiwog in Pema Gatsel's Yurung Gewog began growing cardamom to boost their income and improve their livelihood. While the crop helped them make money, it did not meet their expectations. However, cardamom prices have doubled this year, bringing farmers significant financial relief. The residents of Khangma Chiwog began cultivating cardamom about 10 years ago after their orange trees were destroyed by citrus greening disease. In the previous years, the price of cardamom never exceeded 700 ngultrum per kilogram. However, this year, farmers have received between 1,400 and 1,500 ngultrum per kilogram. This year, we feel financially comfortable. We hope the price won't drop anytime soon. If the prices remain the same in the future, no one will abandon cardamom cultivation. We are very happy this year. We are motivated to work harder because we can earn more. When we receive a huge amount like this year, we can do more for our family. If we have debts to pay, we can clear them now. We are really glad this year. All of us earned good prices, so we are financially stable for now. Our children are also happy, and they are starting to believe that if we continue to work hard, we can earn a good income even in the village. Each household earned between 50,000 and 700,000 ngultrum this year. Farmers said that the high cardamom price this year has motivated them to work harder and cultivate more. I have a deep interest in this work. There are only two of us here. Our children live elsewhere. We plan to continue cultivating. We have already cultivated on more than an acre and we are still expanding. If we had more water, the plants would be even healthier. I have one plot below a water source and it yields very well. The plants last longer. Even though it's been over a decade, they still remain healthy. If we get more water, we plan to double our cultivation in the future. In the past, we used to weed the plants once every 6 months. Now, since we are earning from it, we weed them every month and take much better care of them. This year, Yurung Gewog sold over 6 metric tons of cardamom, earning more than 9 million ngultrum. Among Chiwogs, Khangma produced the highest and sold over 4 metric tons, earning more than 6 million ngultrum. More than 50 households in the Chiwog depend on cardamom cultivation for their income. For Thinley Dorji in Pemagatshel, Sonam Pem for BBS News. And in Samdrup Jongkhar, residents of Lanchiphu Gewog are turning moringa leaves into a source of income. Farmers in the Gewog sell the leaves to a youth-led enterprise that processes them into moringa tea. Moringa tree, which is also called the miracle tree or the tree of life, is considered one of the most nutrient-dense plants. The tree, known to be rich in antioxidant and anti-inflammatory properties, is being used as food and for medicinal purposes. However, it is also known to have side effects, especially for pregnant women. For years, villagers of Langchephu Gewog harvested the seed pods for consumption as vegetable, leaving the nutritious leaves unused. Now, thanks to the youth-led cooperative, the demand for the leaves has surged, giving farmers a new source of income. The cooperative in Langchephu Gewog produces the tea. The group collects moringa leaves from the farmers, paying up to 10,000 ngultrum, depending on the number of trees each farmers own. Once harvested, the leaves are thoroughly washed, fried, dried and crushed into powder before being packaged into tea bags. Before, we didn't sell moringa leaves, but now there is a market for them. Leaves are used to make moringa tea. If it goes well, we will plant more trees as it will benefit us. सबैलाई, गोर्मेन्टलाई पनि राम्रो हुन्छ, सब बस्तीलाई राम्रो हुन्छ। हामीले यो We only sold the fruits of the moringa tree, but now we can sell the leaves too. This will benefit us, and we are planning to plant more moringa trees to increase our income. राम्रो भयो भने त नि आफूलाई पनि राम्रो हुने रहेछ, इन्कम राम्रो हुने रहेछ। Once packaged, the tea is sent to sales outlets in Samdrup Jolink Dungkhag and Samdrup Jongkhar town. This initiative has not only helped the villagers but has also created employment opportunities for rural youth. We opened the outlet in Samdrup Jolink Dungkhag on 11th November and in Samdrup Jongkhar town on 17th December. It's been successful so far, and we are seeing good responses from the community. Samjong brand is expanding. Similar outlets will soon open in Jomotsangkha Dungkhag and Thimphu, which means better opportunities for the locals to earn more cash from moringa leaves. Since its operation in November, the rural-led cooperative has produced over 400 boxes of moringa tea. For Kinley Wangchuk in Samdrup Jongkhar, Devika Pradhan for BBS News. Sheep rearing, once a key livelihood for the people of Sakteng Gewog in Trashigang, is gradually declining. Today, only 40 households rear sheep for wool to weave their traditional dress. And to make matters worse, feral dogs are posing a significant threat. The dogs kill 30 to 40 sheep each year, further discouraging the rearing practice. These feral dogs hide in bushes and along the riverside, often behind large stones. When sheep come close, the dogs attack and kill them. To protect their sheep, people keep them near the village and some in fenced areas. Despite these efforts, the dogs continue to kill. Besides limited pasture land, the threat from feral dogs is one major reason why sheep rearing is declining in Sakteng. Before, I had around 30 sheep, but number keeps decreasing because feral dogs kill the lambs. Even with guarding, the dogs continue to attack and kill them. I received sheep from the gewog and they gave birth twice a year, once in winter and again in spring. Unfortunately, the dogs killed them all. Now I only have two young sheep left. The dogs don't just attack the sheep, they also chase us when we are alone. People said that the decline in sheep population has reduced wool production, making it harder to preserve traditional clothing and mattress weaving. རོ་ཁྱི་གིས་མ་ཕམ་འབད་ནི་འདི་ངོ་མ་འདི་ལུ་ད་ཐབས་ལམ་འདི་ང་བཅས་ཀྱིས་ད་ཨ་ནི། The government sterilized the dogs a few years ago, and I hope this will reduce their numbers in the future. We also plan to discuss with owners of dog care centers about relocating the dogs if they agree. ཁོང་གིས་ཐབས་ལམ་འབད་ཚུགས་ག་ཏེ་ད་ཐབས་ལམ་ཅིག་གནང་པ་ཅིན་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་འདྲི་ནི་གི་འཆར་གཞི་ཅིག་ཡོད་ལགས། Last financial year, the gewog spent 150,000 ngultrum to buy 150 sheep from Bumthang and Phobjikha to revive sheep rearing. Currently, around 40 households have nearly 200 sheep in the gewog. For Sonam Dargay in Trashigang, Sonam Pem for BBS News. In sports, in the International Youth Friendly at Dasarath Stadium in Nepal, Bhutan's under-19 women's football team played to a 1-1 draw against Nepal today. The first half ended goalless, but Nepal took the lead early in the second half, scoring in the 47th minute. Bhutan secured an equalizer in the 79th minute. On Friday, Bhutan's under-16 girls team won 5-1 against host Nepal in the Women's Youth International Friendly. Both Dragon Girls teams traveled to Nepal earlier this week for the international friendlies. A reminder of the headlines. Bhutanese in Australia explore ways to invest in Gelephu Mindfulness City. Bhutanese abroad remit 210 million US dollars in 15 months. And feral dogs threaten sheep rearing practice in Sakteng. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country during the next 3 days, with gusty wind likely over northern regions and some places in the west. That brings us to the end of tonight's news bulletin. See you next time with more news and updates. The Bhutan Broadcasting Service would like to invite quotations, request for proposal for supplying, installation, testing and commissioning of the BBS online platform. Tender documents must be submitted within 17th of January 2025 before 10:30 a.m. A complete set of bidding documents can be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02 322 600 during office hours. The Bhutan Broadcasting Service is pleased to announce an open auction of bike and scooter through an open auction on 26th of December 2024 from 10:30 a.m. onwards. Interested bidders are requested to deposit an earnest money deposit and register within 10 a.m. on the day of auction. For inspection and further details, please call 1788 2700 or 02 322 600. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02322600 during office hours or visit our website at www.bbs.bt. The Bhutan Telecom Limited invites bids from eligible firms for the supply of cartridges and toners, printing and stationery, and uniform. Tender documents must be submitted within 14th of January 2025 before 11 a.m. and it will be open on the same day at 2 p.m. For more details, please log on to www.tender.bt or email to procurement@bt.bt or call 17113756 during office hours. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02322600 during office hours. The Bhutan Telecom Limited invites bids from eligible firms for the supply of rectifiers, AC/DC ventilation controller, AC and ventilation and inverter. Tender documents must be submitted within 20th of January 2025 before 5 p.m. and it will be open on 21st of January 2025 at 2 p.m. For more details, please log on to www.tender.bt or email to procurement@bt.bt, jigdrel.wangchuk@bt.bt or call 17112449 during office hours. Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 30th of December 2024 from 10:30 a.m. onwards. Interested bidders are requested to register and deposit the earnest money deposit before 10 a.m. on the day of the auction. For inspection and further details, please call 17882700 or 02322600. Kuzuzangpo la, here are the highlights for December. The Global Bird Migration documentary by Unearthed Team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6th December at 7 p.m. Dive into the cosmos with the Sounds of Space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzo Kids. Learn about the significance of this special day with our young host on 16th December at 7 p.m. And join Dr. Tshering Cigay Dorji as he speaks with the best-selling author Saul Singer for the RICS Dialogue on the topic, How Can Bhutan Become an Innovation Leader? On air on 27th December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. A very warm welcome to Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King celebrates 117th National Day with thousands of people at the Changlimithang. His Majesty the King granted an audience to Assam's Chief Minister. And the Punatsangchhu 2 hydroelectric project synchronized with national grid. His Majesty the King graced the 117th National Day celebrations at the Changlimithang Stadium. His Majesty the Fourth Druk Gyalpo and other members of the royal family were also in attendance. More than 20,000 people, including 200 international guests, were also present. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyal and Gyalsey Ugyen Wangchuck were received in a traditional Chhepdrel ceremony. Other members of the royal family were also in attendance. A historic moment was added this year with the first batch of Gyaltsubs marching alongside the armed forces. Various cultural programs added color to the festivities. It's a very great privilege for me to attend this 170 National Day. Yeah, I think it brings all of us together to celebrate the independence of our country, sovereignty of our country, and to express our gratefulness to the Wangchuck dynasty. ནད་ཡམས་ཀོ་བིཌ་19་གིས་སྦེ། Due to pandemic, we could not attend for a while. I seized the opportunity this year, and though I had to spend the whole night here, I have no regrets. The event was worth it. It is my first time attending the National Day celebration at the Changlimithang Stadium. I'm very happy that I got opportunity to witness the event and listen to His Majesty's speech. I came from Paro yesterday to attend this event. I am overjoyed to have had the opportunity to attend and hear His Majesty's speech. It was really a great experience for me today, especially going through this harsh weather and coming here and staying overnight. And it was also inspiring listening to our king, and it is also exciting for me because I want to come for the evening program. The Tashi Lebe marked the end of the day. The celebrations brought unity and pride, leaving people already excited to return next year to celebrate together once again. Namgay Dem, BBS News. His Majesty the King announced that the country will adopt what His Majesty describes as the Diamond Strategy to restructure the country from the One Nation, Two Systems to a single entity in the future. The Diamond Strategy outlines a phased approach where the Gelephu Mindfulness City will initially function independently under its unique governance framework. His Majesty said the country will work on strengthening democracy, reforming civil service, improving the legal system, and empowering people to achieve the strategy. ང་ཞི་གཡོགཔ་ལུ་ངལ་རངས་ཡོད། ཞི་གཡོགཔ་གྱངས་ཁ་མ་ཆོདཔ་རང་རང་གི་ལཱ་འགན་ཚུ་འབག་ཐམ་ཐད་ཁ་ལས་ཕར་ཉིན་དུ་མེད་པར་རྩ་འགེངས་ཏེ་སྦེ་ཕྱག་ཞུ་དོ། དེ་ལུ་དགའ་ཚོར་དང་རྒྱབ་སྐྱོར་སྦོམ་སྦེ་ར་ཡོད། ཨིན་རུང་ཞི་གཡོགཔ་ཚུ་ལུ་འགན་ཁུར་དང་བསྟུན་བསྟུན་མི་གི་ལཱ་འདི་བཀལ་ར་བཀལ་དགོ་པས་ལགས། ཏེ་ང་ར་multinational companies, tech companies ཨ་ནི་ཚུ་ལུ་བལྟ་སྟེ་སྦེ་ང་གནམ་མེད་ས་མེད་སེམས་ཤོརཝ་མས་ལགས། ཨ་ནི་ཀམ་པ་ནི་ཚུ་ག་དེ་ཅིག་མཁས་དྲགས་འདུག། ཐབས་ཤེས་གནས་སྐབས་ག་དེ་སྦེ་སྟོནམ་སྨོ་གོ། ལཱ་ག་དེ་སྦེ་འབདཝ་སྨོ་གོ། ག་ཅི་ར་འབད་རུང་མཁས་ཏོག་ཏོ་སྦེ་འབད་ཤེས་པས། མགྱོགས་སུ་ཅིག་སྦེ་འབད་ཤེས་པས། གྲུབ་འབྲས་འདི་བསམ་གྱིས་མ་ཁྱབ་པའི་སྦོམ་སྦེ་སྟོནམ་མས། ཨའོ་གཞན་ང་བཅས་འབྲུག་རྒྱལ་ཁབ་འདི་ཨ་ནི་ཀམ་པ་ནི་སྦོམ་ཅིག་ཏེ་ཅིག་ལྟ་བཏུབ་སྦེ་འདུག། ཨ་ནི་བཟུམ་གྱི་ལམ་ལུགས་ཅིག་ང་བཅས་ནང་བཙུགས་དགོ་པས་ས། Imagine what we can accomplish, how much stronger we will become ཟེར། ཏེ་ང་ར་གིས་འདི་ཞི་གཡོགཔ་ཚུ་ལུ་ཅོག་ར་འཐདཔ་སྦེ་ར་སླབ་དོ་ལགས། དོ་རུང་ར་ཇི་ཨེམ་སི་ཨིན་ལགས། ཇི་ཨེམ་སི་ཤུལ་མ་ནང་གི་མི་དང་ཕྱི་གི་མི་ག་ར་གིས་ཝའི་ཇི་ཨེམ་སི་འདི་ཧ་ལས་སི་སི་འདུག་སྨ་རེ། ག་ར་ཁ་ལྟེམ་སྟེ་ཛ་ཡི་རོ་མ་ལྟ་ཤིག་ལགས། འདྲོག་སི་སི་སྦེ་འབད་དེས་ཟེར། འབད་འབད་ཤེས་པས་ཟེར། ད་ཨེམ་ཅིག་སླབ་པའི་ཞོར་ཁ་ལུ་ཨའེ་ང་བཅས་བློ་འཁྱུ་མི་འཁྱུ་ཕངས་མི་ཕངས་ད་གཞན་ཚུ་ག་ཅི་འབད་འབདཝ་ཨིན་ན་སྨོ་ཟེར་ཚ་གྱང་ལང་ནི་འགོ་བཙུགས་པ་ཅིན་དེ་ལས་ཏེ་རྒྱལཔོ་ང་མཐུ་སྦོམ་སྦེ་ར་ཤོར་སོང་བའི་གི་རྟགས་ཨིན་ལགས། ད་རིས་ཀྱི་ཇི་ཨེམ་སི་གི་དམིགས་ཡུལ་འདི་ར་ཞི་གཡོགཔ་དང་ཇི་ཨེམ་སི་འདྲན་འདྲ་སྦེ་ཕོག་བཞག་དགོ་ལགས། གཅིག་གདོང་ཁར་ཐོན་གཅིག་རྒྱབ་ཁར་ལུས་སོང་པ་ཅིན་འདི་གཞུང་མེད་ལགས། ད་ང་ར་ཁ་ཐུག་ལས་འདི་ཞི་གཡོགཔ་ལས་སླབ་ནི་ཟེར་རུང་ད་ཧེ་མ་བཟུམ་མས། འདྲེ་གིས་བདའ་དོ་བཟུམ་ཚབ་ཚ་རི་རི་སྦེ་འབད་དགོཔ་ཅིག་མ་མཐོང་། ད་ལེགས་ཤོམ་སྦེ་མནོ་བསམ་བཏང་སྟེ་སྦེ་ད་ང་ལོ་10བྱིན་གེ་ལགས། 10 years། འགོ་ལས་མཇུག་ཚུན་ཚོད་ལེགས་བཅོས་འབད། གསོ་དགོཔ་ག་ར་གསོ། བཅོ་ཁ་རྐྱབ། ལོ་10གྱི་རིང་ལུ་དེ་ཁར་ལུ་དམིགས་པ་བསྐྱེད་ལྷོད་ཆི་ཆི་སྦེ་སྲིད་བྱུས་ཚུ་བརྩམས་ཏེ་སྦེ་ཀམ་པ་ནི་དྲག་ཤོས་ཚུ་བ་ལྷགཔ་སྦེ་བཟོ་ནི་འདི་གལ་ཆེ་ལགས། His Majesty the King also said the Gelephu International Airport's construction will begin next year and will be completed by 2029. His Majesty said the airport is Bhutan's lifeline and represents the country's future. His Majesty said Bhutanese abroad have pledged to contribute over a $100 million so far for the development of the airport. རྒྱལ་ཁབ་ཆུང་ཀུ་ལཱ་ཁག་ནང་ལུ་ཨ་ནི་གནམ་གྲུ་ཐང་འདི་གནམ་མེད་ས་མེད་གཙོ་ཅན་ཅིག་ཨིན་ལགས། ད་ཨ་ནི་ཐད་ཁར་ཡོདཔ་ད་དུས་ཚོད་ཁམས་ཅིག་ཁར་ལུ་ཨོསི་ཊེ་ལི་ཡ་སྡོད་མི་མི་སེར་ཡུ་ཨེསི་དང་ཀེ་ན་ཌ་ག་ར་གིས་རྒྱབ་སྐྱོར་ཕུལ་དགོ་པས་ཕུལ་དགོ་པས་ཟེར། ཏེ་ང་ལུ་གནས་ཚུལ་ལེགས་ཤོམ་ཅིག་ཕབ་དེས་ལགས། ད་ལྟོ་ལས་ར་130 million, 40 million dollars ལྷགཔ་ཅིག་ཁོང་གིས་ཁས་བླངས་ཕུལ་ཏེ་སྦེ་འདུག་ལགས། ཇ་པཱན་དང་མིཌལ་ཨིསཊ་ཨ་ནི་ཚུ་ནང་ད་ལྟོ་ལཱ་ར་འགོ་མ་བཙུགས་ལགས། དུས་ཅི་ར་100million ལྷགཔ་སྦེ་ཕུལཝ་མས་ལགས། སང་ཕོད་ལས་ཕུལ་ནི་གི་རེ་བ་རེ་ཆེ་ཨིན་པས་ལགས། གཞེས་ཕོད་ལས་ཕུལ་འོང་ཟེར་མས་ལགས། ང་བཅས་ཀྱིས་འདི་འབྲུག་པའི་མི་སེར་ཕར་ཕྱི་རྒྱལ་ཁབ་ལཱ་འབད་སྡོད་མི་གིས་ར་རྒྱབ་སྐྱོར་ཕུལ་ཏེ་སྦེ་hundreds of millions སྦེ་ཐོབ་ནི་མས་ལགས། དེ་ང་བཅས་ར་ནང་འབྲུག་རྒྱལ་ཁབ་ནང་དུ་ཡང་ག་ར་གིས་འགན་འབག་དགོ། དེ་གིས་འདི་ང་དོགས་པ་མེད་ལགས། རྒྱལ་སྲུངཔ་བདེ་སྲུངཔ་བཅུ་ཕྲག་བཅུ་ཕྲག་སྦེ་tens and thousands གིས་མར་ལུ་འགན་འབག་སྟེ་སྦེ་ཕྱག་ཞུ་འོང་། ང་ར་མར་འགྱོ་འོང་། ངེའི་ཨ་ལུ་བུ་ཚུ་ཆུང་ཀུ་ལཱ་ཁག་ཚུ་འཇིགས་མེད་རྣམ་རྒྱལ་ཨོ་རྒྱན་དབང་ཕྱུག་བསོད་ནམས་དབྱངས་སྒྲོན་ཁོང་ཡང་མར་ལཱ་འབད་བཅུག། བསོད་ནམས་དབྱངས་སྒྲོན་འདི་ཆུང་ར་ཆུང་འདི་གིས་རྡོ་ཕུད་རྡོག་གཅིག་ར་བཀལ་ཚུགས་རུང་ལེགས་ཤོམ་མས་ལགས། འཇིགས་མེད་རྣམ་རྒྱལ་དང་ཁོང་ཚུ་འདི་ང་ཁོང་མར་ལཱ་འབད་བཅུག་ཟེར་མི་འདི་ཁོང་ཧ་གོ་དགོ་ལགས། རྒྱལ་ཁབ་ལུ་ཕྱག་ག་དེ་སྦེ་ཞུ་ཡི་ན་ཁོང་ཧ་གོ་དགོ། ཨ་ནི་བཟུམ་གྱི་གཞི་རྟེན་མཁོ་ཆས་འདི་རྒྱལ་ཁབ་ལུ་མ་འོངས་པ་ཁོང་ར་གི་དོན་དག་ལས་ཁེ་ཕན་ག་དེམ་ཅིག་ཡོད་ག་ཁོང་ཤེས་ར་ཤེས་དགོ་ལགས། I will make them serve. ཁོང་ཏི་རུ་ཕུལ་གེ་ཟེར་ན་ཏི་རུ་ག་ཅི་ཡོད་པ་ལགས། ད་ལྟོ་ཨ་ལུ་མེད་གེ་མས། ཨིན་རུང་ཁོང་མར་ལཱ་འབད་མི་ཚུ་ལུ་རྒྱབ་སྐྱོར་བྱིན་ཏེ་སྦེ་ཁོང་ར་བཅའ་མར་གཏོགས་ར་གཏོགས་བཅུག་དགོ་ལགས། His Majesty the King conferred red scarf or buramap and patta to three individuals during the National Day celebrations in the capital. His Majesty also conferred kapne and patta to two individuals in recognition of their service to the nation. Arun Kapoor, director of the Druk Gyalpos Institute at Pangbisa in Paro and a recipient of the Order of Druk Thuksey, is one of the recipients of red scarf from His Majesty the King. He is a distinguished educator with over four decades of experience in both public and private education sectors globally and has made remarkable contributions in the field of education. He is also the board director of the Gelephu Mindfulness City. Arun Kapoor said he is overwhelmed and blessed to be bestowed this incredible honor by His Majesty the King. His Majesty the King also conferred red scarf to Zangla Namgyal, Secretary of Dratshang Lhentshog, for his dedicated service to the Dratshang Lhentshog and His Majesty the King. He served as Changab to His Majesty the King before being appointed as the secretary. He has been in service for 52 years and served His Majesty the King for the last 20 years. Gyalpoi Zimpen Ugyen K Namgyal is also conferred red scarf for his exceptional service to His Majesty the King. Former National Assembly Speaker Wangchu Namgyal, who is currently working at Jigme Singye Wangchuck School of Law, received Kapne and Patta from His Majesty the King. རང་གིས་ཏེ་གནམ་མེད་ས་མེད་ཀྱི་ཕྱག་ཕྱི་ཞུ་མ་ཚུགས་རུང་ར་ཏེ་ད་མི་དབང་མངའ་བདག Though I feel I have not served the nation as well as I could, being conferred the Tar by His Majesty the King has brought me immense joy. At the same time, I feel a deep sense of responsibility. Until now, I have served the nation with whatever little I knew, and from this moment forward, I will continue to serve with the same loyalty and unwavering commitment. ཧིང་གིས་ར་ཏེ་ད་ཕྱག་ཞུ་ནི་གི་རེ་བ་རེ་ཅིག་ཨ་ནེ་སྦེ་ཡོད་ཟེར་ཞུ་ནི་སྦེ་ཨིན། Similarly, Tshewang Tandin, President of Royal Thimphu College, also received Kapne and Patta from His Majesty the King. ཏེ་ང་ར་འབད་བ་ཅིན་ཕྱག་ཞུ་ནི་གི་ས་གོ་ཐོབ་མི་འདི་ཚུ་ I feel deeply fortunate to have had the opportunity to serve the nation. Being recognized by His Majesty is not just an honor, but also a profound responsibility. It inspires me to serve with even greater dedication and to educate young people to embrace their role in serving the nation to the best of their abilities. ཞུ་དགོ་ཟེར་དེ་སྦེ་སླབ་ནི་གི་ཏེ་རེ་བ་ཡོད་ཟེར་ཞུ་ནི། The conferral of Kapne and Patta reflects the recipient's responsibility, loyalty, and service to the nation. With additional information from Dikil Hazom, this is Sonam Yuden for BBS News. His Majesty the King also conferred Druk Thukse to an individual and the tourism industry. His Majesty the King also awarded the National Order of Merit Gold and National Order of Merit Silver to 21 individuals in recognition of their services to the country. Former Tsugla Lopen Samten Dorji is one of the recipients of the Druk Thukse Medal. He was recognized for his exceptional services to the country through his contribution in religious activities. ཏེ་མ་པ་ད་རིས་ཉིནམ་འདི་ལུ་ཏེ་ང་ར་གིས་མ་པ་ཏེ་ I never thought I would receive this award from His Majesty. I'm lost for words. Firstly, it's a great blessing to me and I'm happy. Secondly, it feels like a huge responsibility has fallen upon me. སྦོམ་སྦེ་ར་ཕོག་མི་བཟུམ་ཅིག་སྦེ་ཚོར་མས་ཟེར་ཞུ་ནི་ལགས། Similarly, the tourism industry was also awarded the Druk Thukse for promoting and enhancing tourism in the country. It feels very, very rewarding. I'm very, very happy for the industry, and I dedicate this to all our hardworking people in the tourism industry, not just people in the tourism industry, but tourists and every Bhutanese, because tourism industry belongs to every Bhutanese. So I feel very, very happy that this industry has been recognized, Druk Thukse, and we must all celebrate. His Majesty the King also awarded the National Order of Merit Gold to 13 individuals. Late Lekey Wangchuk was awarded for his contribution to the country's cultural heritage and architectural preservation. Lieutenant Jigme Pelden Dorji was awarded in recognition of his extraordinary achievement as the first Bhutanese to summit Mount Everest. Dr. Mahesh Gurung, a cardiologist at the National Referral Hospital, was awarded for his contributions to Bhutan's healthcare system, and Colonel Sisir Chetri for his service in law enforcement, disaster management, and international peacekeeping. Tashi Penjor from the Infrastructure and Transport Ministry was also awarded for his contribution to urban planning and infrastructure development in Bhutan. Lam Kezang Chophel, the CEO of Holy Gold Script, was awarded for his contribution to the Royal Khangsar project. Atul Bagai was awarded for his role in Bhutan's environmental governance, and Henry Ho, former Honorary Consul General of Bhutan to Thailand, for his contribution to Bhutanese interests through his expertise and influence in Thailand. Similarly, Honorary Consul General of Bhutan to Japan, Sri Lanka, South Korea, the Netherlands, and Spain were also awarded the National Order of Merit Gold for promoting Bhutan's interests and fostering goodwill abroad. Additionally, eight individuals were awarded the National Order of Merit Silver by His Majesty the King. Dr. Dechen Wangmo, a gynecologist at the National Referral Hospital, was awarded for her academic achievements, and Karma Jigme, the president of Paro FC, for being a promoter of Bhutanese football. Namgay Wangchuk from NRDCL was awarded for his commitment to waste management and environmental awareness, and Choying Jatsho, the owner of M Studio, for his impact on Bhutanese music and culture. Ugyen Deepak, a hairdresser, was awarded for empowering aspiring stylists through Desuung Skilling Program. Tashi Lhendup from the Home Affairs Ministry was awarded for his work in mural conservation and restoration of Bhutan's sacred heritage sites. Charmi Cheda was also awarded for her impact on Bhutan's performing arts as a creative director and playwright. And Orawi Tatien, a Thai dance instructor and choreographer, was awarded for supporting youth through dance workshops. This is Deki Lhazom for BBS News. His Majesty the King granted an audience to Assam's Chief Minister Himanta Biswa Sarma and his delegation at the Tashichho Dzong. He was ushered into the throne room with a grand Chhibre ceremony. He was on a four-day official visit to Bhutan at the invitation of the government. Assam's Chief Minister Himanta Biswa Sarma is in the country as a guest for the 117th National Day celebrations. The Chief Minister launched the Advantage Assam 2.0 road show series in Thimphu yesterday. The initiative is described as a significant milestone in deepening the friendship between Bhutan and Assam. At the launch, he highlighted the immense opportunities that Advantage Assam 2.0 presents for Assam, Bhutan, and the region. The visit is expected to further enhance and strengthen the relationship between Bhutan and Assam, paving the way for closer cooperation and mutual understanding. For Devika Pradhan, Sonam Pem for BBS News. The Punatsangchhu 2 hydroelectric project has synchronized two units and integrated it with the national grid now. This means the two units have now transitioned from the construction phase to the power generation phase. The opening ceremony was held coinciding with the 117th National Day. Energy and Natural Resources Minister Gem Tshering graced the opening event today inside the PHPA 2 powerhouse. Government officials, along with project employees, were also present at the event. Although the two units began to generate electricity and are connected to the national grid, another four units are still under construction. The testing and commissioning of the turbines of the two units began in August this year, but had to be suspended due to water seepage in the powerhouse. However, the rectification works have been completed and the units have begun to generate electricity. Each unit will generate 170 megawatt of electricity. Today we are saying that of the six units we are going to commission, so we have commissioned, okay, synchronized two units. Now, when we are importing 1,100 megawatt, if we are now from tomorrow itself, 340 megawatt, 340 we can subtract from 1,100. So that's why even the import concern, we can subtract and it will help a lot. According to the minister, the remaining units are expected to commission by next year. Once the entire project is fully commissioned, the surplus electricity will be sold to India. Negotiations on the tariff are still under discussion. ཁོང་བཞིཔོ་གིས་འདི་བཞི་ཟེར་སླབ་སྟེ་འབད་རུང་ཡུ་ནིཊ་གཅིག་འདི་ད་ནངས་པ་གནངས་ཚེ་དབྱིན་ཟླ་གཉིས་པའི་ཆ་ལུ་རྫོགས་ལགས། ཏེ་ང་བཅས་ར་གི་ From the four units, one unit will be completed sometime in February next year. We are planning to commission all four units by June next year, and if possible, by March. རབ་བྱུང་པ་ཅིན་དབྱིན་ཟླ་ཏེ་གསུམ་པའི་ནང་ང་བཅས་ཀྱིས་གྲུབ་པས། ད་ཡུ་ནིཊ་བཞི་པ་ག་ར་གྲུབ་དགོ་ལགས། So far, almost 97% of the overall works of the project is completed. The governments of Bhutan and India had begun the project in 2010 with an initial estimated cost of more than 37 billion ngultrum. The project was initially planned to be completed by 2017. However, due to landslide inside the powerhouse in 2016 and due to the pandemic, the completion deadline got delayed several times. Officials said the project is now estimated to cost more than 94 billion ngultrum. For Changa Dorji and Wangdi Bhuta, this is Kinzang Lhaden, BBS News. Tshering Phuntsho from Sarbang is the champion of the Nyage Dendur. He took 5 minutes and 5 seconds to beat the other contenders. Held as part of the National Day celebrations, the event brought together five formidable finalists, all vying for the coveted title. Despite not securing wins either in the quarterfinal or semi-final, he stunned the audience by outpacing their favored competitors. In a twist, Tshering Phuntsho seized the opportunity and turned it into a moment of triumph. He took home 700,000 ngultrum. མང་པོའི་སྦུག་ལས་ཉུང་པོའི་སྦུག་ལས་ཐུ་འབད་འོང་མི་ཙང་ཙ་ར་ཨིན་ཞུ་དོ་ལགས། All five of us have been selected from the best of the best. ཏེ་ད་རིས་ཉིནམ་གཅིག་གི་དབང་རྟ་ལུ་ད་འདི། All of us are equally capable. I was just lucky today. དང་པ་འདི་ང་གིས་ཐོབ་ཅི་ཞུ་དོ་ལགས། The battle for the podium was fierce. Pasang Dorji from Bumthang, a strong contender throughout the competition, clinched second place, finishing the competition in 6 minutes and 24 seconds. He received 600,000 ngultrum. ད་ད་རིས་ནཱ་ལས་དང་པ་ཅིག་རྒྱལ་རྟགས་ཅིག་ང་གིས་འབག་འོང་མནོ་སྟེ། Everybody has been supportive in this journey. I tried and gave it my best. However, luck was not on my side, so I apologize if I have let anybody down. ཏེ་ནཱ་བུ་ཐུགས་ཁར་མནོ་མ་ཆེ་ཟེར་ཞུ་ནི་ལགས། Securing just the fifth position during the semi-final, Dagana's Gem Tshering delivered another surprise. He secured third place, finishing in 11 minutes and 12 seconds, winning 300,000 ngultrum. ཨང་གསུམ་པ་ཐོབ་པས། ཏེ་ང་རའི་སེམས་དགའ་ཡི། ཏེ་དེ་ང་། I'm happy that I got third. It is not just my hard work, but the support and the prayers of everybody. ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་སྦེ་དེ་སྦེ་ཐོབ་ཅི་ཟེར་ཞུ་ནི་ལགས། Jimba Tshewang from Trongsa, who set a record time of 3 minutes and 1 second during the district qualifiers and secured the first position during the semi-final, came in fourth. He clocked in at 12 minutes and 46 seconds. He won 200,000 ngultrum. Meanwhile, Karma Yoser from Punakha, who came in second during the semi-final, was the last one to complete the finale, taking home 100,000 ngultrum. Karma Samten Wangda for BBS News. That is all we have for you this week. Join us again next time for yet another edition of Bhutan This Week. This is Deki Lhazom signing off. Goodbye. The Bhutan Broadcasting Service would like to invite quotations, request for proposal for supplying, installation, testing and commissioning of the BBS online platform. Tender documents must be submitted within 17th of January 2025 before 10:30 a.m. A complete set of bidding documents can be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02-322-600 during office hours. The Bhutan Broadcasting Service is pleased to announce an open auction of bike and scooter through an open auction on 26th of December 2024 from 10:30 a.m. onwards. Interested bidders are requested to deposit an earnest money deposit and register within 10 a.m. on the day of auction. For inspection and further details, please call 17882700 or 02-322-600. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02 322 600 during office hours or visit our website at www.bbs.bt. The Bhutan Telecom Limited invites bids from eligible firms for the supply of cartridges and toners, printing and stationery, and uniform. Tender documents must be submitted within 14th of January 2025 before 11 a.m. and it will be open on the same day at 2 p.m. For more details, please log on to www.tender.bt or email to procurement@bt.bt or call 17113756 during office hours. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02 322 600 during office hours. The Bhutan Telecom Limited invites bids from eligible firms for the supply of rectifiers, AC/DC ventilation controller, AC and ventilation and inverter. Tender documents must be submitted within 20th of January 2025 before 5 p.m. and it will be open on 21st of January 2025 at 2 p.m. For more details, please log on to www.tender.bt or email to procurement@bt.bt, jigdrel.wangchuk@bt.bt or call 17112449 during office hours. Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 30th of December 2024 from 10:30 a.m. onwards. Interested bidders are requested to register and deposit the earnest money deposit before 10 a.m. on the day of the auction. For inspection and further details, please call 17882700 or 02 322 600. སྐུ་གཟུགས་བཟང་པོ་ལགས། Here are the highlights for December. The Global Bird Migration documentary by Unearthed Team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6th December at 7 p.m. Dive into the cosmos with the Sounds of Space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzoo Kids. Learn about the significance of this special day with our young host on 16th December at 7 p.m. And join Dr. Tshering Singay Dorji as he speaks with the best-selling author Saul Singer for the RICS Dialogue on the topic, How Can Bhutan Become an Innovation Leader? On air on 27th December at 7 p.m. Lastly, we are happy to air our documentary on the recent seventh Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women. ཏེ་སླབ་ནི་ར་མངམ་ཏེ་སྨོ་ཤིག། མར་ལྷོ་ཕྱོགས་རྒྱ་མཚོའི་འགྲམ་ལུ་བདུད་བཙན་བྱ་ངང་པ་ཁྱོད་ཀྱིས་ཕ་པདྨའི་སྐྱེད་ཚལ་ནང་ལས་རོ་མངར་བའི་སྦྲང་རྩི་ལེན་ཏེ་བྱ་ཀ་ལ་པིང་ཀ་ང་ལུ་སེམས་ལྷག་ཆད་མེད་པར་བྱིན་ཚུན་ང་ཁུ་བྱུག་རྒྱབ་ལས་མི་འཚོལ། ཡར་གངས་དཀར་རི་བོའི་རྩེ་ལུ་བདུད་བཙན་བྱ་སེང་ཕྲུག་ཁྱོད་ཀྱིས་མ་ལོན་པའི་ཕུ་དང་མདའ་ལས་ཕོ་འགྲངས་པའི་ཟས་ཅིག་ལེན་ཏེ་འབྲུག་རི་དྭགས་རྒྱལ་མོ་ང་ལུ་སེམས་ལྷག་ཆད་མེད་པར་བྱིན་ཚུན་ང་སྟག་ཕྲུག་རྒྱབ་ལས་འཚོལ་དགོཔ་ཡོད་ར་མིན་འདུག་མེན་ན་ཁོ་རེ། ད་དོགས་པ་འདི་སེལ་ཚུགས་ཚུགསཔ་འོང་ལགས། ད་ལྟོ་འདི་ག་ཡང་མེད་ཟེར་མས། ཏེ་གཙོ་བོ་ར་ད་ཁྱོད་དེ་སྦེ་འཁོར་ཏེ་གི་སྦེ་འོངམ་ད་ལུ་དཔེ་མ་ཤེས་པ་ཅིན་ལགས་སེང་ཕྲུག་འདི་དང་ཏེ་ད་ལན་བྱ་ངང་པ་འདི་གིས་